འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ག་ར་ལུ་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ། གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། དང་པ་ར་གནས་ཚུལ་འདི་རྒྱང་བསྒྲགས་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། པདྨ་དགའ་ཚལ་ལུ་བྱ་ཤ་གི་དོན་ལས་བྱ་གསོ་སྐྱོང་ཁང་གཅིག་ལས་བརྒལ་མེད་མི་འདི་གིས་ད་རེས་ཚོང་ལཱ་ཚུ་གུ་འབག་སྟེ་འབད་དགོཔ་ཐོན་ཏེ་ཡོདཔ་ཨིན་མས། ཏེ་ངག་དབང་ཚེ་རིང་གིས་རྒྱལ་ཁབ་ནང་ལུ་བྱ་ཤ་ནང་འདྲེན་འབད་ནི་འདི་མར་ཕབ་འབད་ནི་གི་དོན་ལུ་གསོ་སྐྱོང་ཁང་འདི་དུས་ཅི་སྤྱི་ཟླ་8པའི་ནང་འགོ་བཙུགས་ནུག། ཨིན་རུང་ད་རེས་ཁོ་ལུ་ཏེ་བྱ་ཤ་ཚུ་ཚོང་འབྲེལ་འཐབ་ནི་ནང་ལཱ་ཁག་བཏང་སྟེ་སྦེ་འདུག། ནོར་བུ་སྒང་རྒེད་འོག་འབོ་རང་མོ་གཡུས་ཚན་ནང་ལས་ངག་དབང་ཚེ་རིང་གིས་བྱི་ཅུང་5200དེ་ཅིག་གསོ་སྐྱོང་འབད་ནུག། ཏེ་ཨ་རྟག་འབད་བ་ཅིན་བྱི་ཅུང་ཚུ་ཉིནམ་45ནང་སྦོམ་ཐལ་ཏེ་ཚོང་འབྲེལ་འཐབ་ཨིན་རུང་ངག་དབང་གིས་བྱ་ཚུ་ཚོང་འབྲེལ་འཐབ་མ་ཚུགས་མི་ལུ་བརྟེན་ཉིནམ་45ལས་བརྒལ་ཏེ་ཡང་བཞག་དགོཔ་ཐོན་ཏེ་འདུག། འབོ་རང་མོ་གཡུས་ཚན་ནང་ལུ་བྱ་ཤ་གི་དོན་ལུ་བྱམོ་གསོ་སྐྱོང་འབད་མི་འགོ་དང་པ་གསོ་སྐྱོང་ཁང་འདི་ཏེ་ད་རེས་ཤོ་ཐེངས་དང་པ་གི་ནང་ལུ་ལྗོངས་ཀྱི་གི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ཨིན་མས་ཟེར་ཞུ་ནི་ལགས། ཤ་ཁང་བ་གུ་མ་ཡི་དེ་གི་ཨ་ཧ་རང་ཏེ་ལ་ཤ་ ང་ལུ་ཤ་ཁང་ཡང་མེདཔ་ལས་ཐོན་སྐྱེད་ཚུ་དུས་ཚོད་ཁར་བཙོང་མ་ཚུགས། ཉིནམ་45གི་རྒྱབ་ལས་ཐོན་སྐྱེད་ཚུ་སྟབས་གཅིག་ཁར་བཙོང་ཚུགས་པ་ཅིན་གྱི་མི་ཕོག་ནི་མས། ཉིནམ་45གི་རྒྱབ་ལས་ཡང་གཟེམ་ཚུ་བྱིན་དགོ་པས། ཏེ་གཟེམ་གྱི་གོང་ཚད་འདི་མཐོ་སུ་ཅིག་སྦེ་ཡོདཔ་ལས་ང་ལུ་གྱི་ཕོགཔ་མས། ཏོ་ག་ར་སུ་མང་པོ་རང་དེ་བ་གི་ལོ། ད་རེས་ངག་དབང་གི་གསོ་སྐྱོང་ཁང་ནང་བྱ་100ལྷགཔ་ཅིག་ཡོདཔ་ཨིན་རུང་གཞན་མི་ཚུ་མོང་སྒར་དང་ངང་ལམ་ལས་ཕར་ཀེ་ཇི་རེ་ལུ་དངུལ་ཀྲམ་250དེ་རེ་སྦེ་བཙོང་ནུག། ཁོ་གིས་སླབ་མིའི་ནང་ངང་ལམ་ལུ་ཡོད་པའི་ཤ་ཁང་མང་ཤོས་ཅིག་གིས་ར་ཁོ་གི་ཐོན་སྐྱེད་ཚུ་ཉོ་མི་བཏུབ་པས་ཟེར་ཨིནམ་ད་དེ་ཡང་ནང་འདྲེན་འབད་མི་ཐོན་སྐྱེད་ཚུ་ཁེ་ཏོག་ཏོ་སྦེ་ཐོབ་ནི་དེ་གིས་ཨིན་མས་ཟེར་བཤད་ཅི། དེ་འབདཝ་ལས་ད་ལས་ཕར་ཁོ་གིས་བྱ་ཚུ་ཉུང་སུ་ཅིག་སྦེ་གསོ་སྐྱོང་འབད་ནི་གི་འཆར་གཞི་འདུག། ཨོམ་ཤོ་500རེ་500རེ་ཨ་ནི། བྱི་ཅུང་500དེ་ཅིག་ཉོ་བ་ཅིན་ལེགས་ཤོམ་འོང་ནི་མས། ཧེ་མ་ང་ལུ་ཉམས་མྱོང་དང་གོ་བ་ཚུ་མེད་ནི་དེ་གིས་བྱི་ཅུང་2500ཉོ་ཡི། 500རེ་500རེ་ཨ་ནི་ཕན་ཕི་ལེ་ཁེ་ལེ་གི་ཡོད་ལ་ལ་འོ་ནི་ཡ་དེ་གི། ད་རུང་ཁོ་གིས་བཤད་མི་ནང་ངང་ལམ་ལུ་ཁོ་རའི་ཤ་ཁང་ཅིག་སྒོ་ཕྱེ་ནི་གི་ལཱ་འགོ་ཡོད་ཟེར་ཨིན་མས། ཏེ་ངག་དབང་གིས་སླབ་མི་ནང་ད་རེས་ཀྱི་གནས་སྟངས་ལུ་བལྟ་སྟེ་ཁོ་ར་སེམས་དང་མ་ལྡན་པར་ཡོད་རུང་ཚོང་ལཱ་འདི་བཀོ་མ་བཞག་པར་ཐབས་ལམ་གསརཔ་ཚུ་བཏོན་ཏེ་འབད་དེ་ར་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་རྩེད་རིགས་ལས་བརྟེན་ཏེ་འཚོ་བ་སྐྱོང་མི་འདི་ཆེམ་ཅིག་མེདཔ་ཨིན་མས། ཏེ་ཧེ་མ་འབད་བ་ཅིན་རྩེདམོ་རྩེད་དེ་ལྟོ་མི་ཐོབ་ཟེར་སླབ་ནི་ཡོདཔ་ཨིན་རུང་ད་རེས་ནངས་པ་རྒྱལ་ཁབ་ནང་ལུ་ལུས་རྩལཔ་མང་ཤོས་ཅིག་གི་འཚོ་བ་འདི་རྩེད་རིགས་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། འདི་ཚུ་གི་གྲས་ལས་གཅིག་ལོ་26ལང་མི་བསོད་ནམས་རྡོ་རྗེ་ཨིནམ་ད་ཁོ་ར་རྐང་རྩེདཔ་ཅིག་འབདཝ་ལས་ཁ་ཙ་ཁ་ཉིནམ་ཁྲི་མངའ་གསོལ་གྱི་རྐང་རྩེད་འགྲན་བསྡུར་འགོ་འདྲེན་འཐབ་མི་ནང་ལས་རྩེད་འགྲན་པ་དྲག་ཤོས་སྦེ་གདམ་ཁ་གྲུབ་ཡོདཔ་ལས་དུས་ཅི་ཀ་ཊར་ལུ་འགོ་འདྲེན་འཐབ་མི་འཛམ་གླིང་རྒྱལ་རྟགས་ཀྱི་རྐང་རྩེད་འགྲན་བསྡུར་ལྟ་བར་འགྱོ་ནི་གི་གོ་སྐབས་ཐོབ་ནུག། བསོད་ནམས་རྡོ་རྗེ་འདི་འབྲུག་ཡུལ་ཨེཕ་སི་གི་རྐང་རྩེདཔ་ཅིག་སྦེ་རྩེད་དོ་ཡོདཔ་ད་ཁོ་གིས་དེ་སྦེ་ཁྱད་རིག་ཅན་གྱི་རྐང་རྩེདཔ་སྦེ་རྩེད་ནི་འདི་སྤྱི་ལོ་2017ལུ་ཁོ་ར་སྐྱེས་ལོ་17སྦེ་འབྲུག་རྐང་རྩེད་ཚོགས་པའི་གི་འོག་ལུ་སྦྱོང་བརྡར་འབད་བའི་གི་སྒང་ལས་འགོ་བཙུགས་ནུག། ཁོ་གིས་སླབ་མི་ནང་དེ་སྒང་ད་རིམ་བཞིན་དུ་འཐུས་དངུལ་ཀྲམ་སྟོང་ཕྲག་གཉིས་ལས་བརྒལ་མི་ཐོབ་ཟེར་བཤད་ཅི། བསོད་ནམས་ཀྱིས་སླབ་མི་ནང་ཁོ་ར་ལུ་ཏི་རུ་གི་དཀའ་ངལ་དང་གཞན་མི་སྟབས་མ་བདེཝ་ཚུ་ཐོན་ཏེ་ར་འབད་རུང་རྩེདམོ་འདི་ལུ་དགའ་ཚོར་དང་དག་སྣང་ཡོད་ནི་འདི་གིས་ད་རེས་ཨ་ནེམ་ཅིག་གུ་ལྷོད་ཅི་ཟེར་ཨིན་མས། ད་རེས་ནངས་པ་ང་བཅས་བ་དྲགཔ་ལགས། ཊེ་ལེནཊ་ཡོད་མི་ལེ་ཤ་འདུག་ཞུ་ནི་ལགས། རང་རང་སོ་གི་དོན་ལུ་ལགས། ཏེ་རང་རང་སོ་གི་སི་པོརཊ་ནང་རང་རང་སོ་གི་ཊེ་ལེནཊ་སོ་སོ་འདུག་པ་ལགས། སོ་ང་བཅས་འབད་བ་ཅིན་ཕུཊ་བོལ་ལ་ལུ་འབད་བ་ཅིན་འདི་སིང་གིང་ཌེན་སིང་དེ་ལས་རང་རང་སོ་གི་འདུག་པ་ལགས། སོ་ཨ་ནི་འདི་བཀོ་མ་བཞག་པར་ལགས། རང་གི་རང་ལུ་ག་ཅི་ཨ་ནི་འདི་ར་ཝརཀ་ཨའུཊ་ཨ་ནི་འདི་ར་འབད་བ་ཅིན་འདི་ལགས། རང་གིས་མནོ་མི་འདི་འགྲུབ་ཚུགས་ཟེར་ཞུ་ནི་ལགས། བསོད་ནམས་ཀྱིས་སླབ་མི་ནང་ཁོ་ལུ་རྐང་རྩེད་རྩེད་ནི་ནང་ལུ་སི་པེན་གྱི་རྐང་རྩེདཔ་ཕར་ནན་ཌོ་ཊོ་རེསི་ལས་སེམས་ཤུགས་ཐོབ་ཅི་ཟེར་ཨིནམ་ད་ད་རེས་ཁོ་ར་རྐང་རྩེད་སྡེ་ཚན་དང་རྒྱལ་ཡོངས་ཀྱི་སྡེ་ཚན་ནང་རྐང་རྩེདཔ་ཡོད་དོན་དེ་ཅིག་ཨིན་མས། ཨིན་རུང་ཁོ་གིས་སླབ་མི་ནང་ལུ་ན་གཞོན་ཚུ་ལུ་རྩེད་རིགས་དང་འབྲེལ་བའི་གི་གཡོག་གི་གོ་སྐབས་ཚུ་ལུ་དགའ་ཚོར་བསྐྱེད་བཅུག་ནི་ནང་ལུ་སེམས་ཤུགས་བྱིན་ནི་ལུ་རྒྱབ་སྐྱོར་མང་སུ་སྦེ་འབད་དགོཔ་འདུག་ཟེར་ཨིན་མས། ཡུཐ་ཚུ་ལུ་སཔོརཊ་འབད་མི་ལེ་ཤ་ཡོད་ལགས། ད་རུང་ཨ་ནི་བ་ལྷགཔ་སྦེ་ཨོར་ག་ནའི་ཛེ་ཤཱན་མངམ་ཚུ་གིས་ཡུཐ་འདི་ཚུ་ལུ་སཔོརཊ་འབད་བ་ཅིན་ལགས། ཁོང་ཡུཐ་ད་རུང་ང་བཅས་བཟུམ་སྦེ་རྩེད་དགོ་མནོ་མི་པེ་རེནཊསི་ལས་སཔོརཊ་མེད་མི་ཚུ་གི་དོན་ལུ་ཨ་ནི་འདི་ནི་རོགས་པི་ལར་བཟུམ་ཅིག་སྦེ་ལགས། ད་ཁོང་ག་དེ་སྦེ་དཔེ་ཆ་ལས་བརྟེན་ཏེ་འབད་མ་ཚུགསཔ་འདི་འབད་རུང་ཁོང་གི་སི་པོརཊ་ཨིན་མས་ཟེར་ཁོང་གི་ཀ་རི་ཡར་ཨིན་མས་ཟེར་ཁོང་ར་གིས་ཨ་ནི་ཀ་རི་ཡར་ལུ་ར་ཕོ་ཀཱསི་འབད་དེ་ལགས། ཨ་དར་དེན་སི་པོརཊསི་ཁོང་སོ་སོ་ནང་ཨིན་བོལབ་མི་འགྱོ་ནི་འབདཝ་ལགས། ད་རེས་བསོད་ནམས་ལུ་འབྲུག་རྐང་རྩེད་ཚོགས་པ་ལས་ད་རིམ་གྱི་འཐུས་དངུལ་ཀྲམ་སྟོང་ཕྲག་30དང་ཁོ་རའི་རྐང་རྩེད་སྡེ་ཚན་ལས་ད་རིམ་གྱི་དངུལ་ཕོགས་ཚུ་ཐོབ་དོ་ཡོདཔ་ལས་ཟད་འགྲོ་ཚུ་དག་ཟིན་པས་ཟེར་ཨིན་མས། ཁོ་གིས་སླབ་མི་ནང་ད་རེས་མིའི་སྦུག་ལུ་དེ་སྦེ་སྡོད་ཚུགས་མི་འདི་གཙོ་བོ་ར་ཁོ་ར་གི་ཁ་ཐུག་ལས་བརྩོན་ཤུགས་བསྐྱེད་མི་དང་ཕམ་སྤུན་ཆ་ཚུ་ལས་རྒྱབ་སྐྱོར་ཡོད་ནི་འདི་གིས་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་ཚེ་དབང་གིས་སྦེ་བསྡུ་སྒྲིག་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ཤར་དང་ཤར་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་མང་ཤོས་ཅིག་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཚར་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བརྒྱད་པའི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་ཚེས་1གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། གནངས་ཚེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་enquiry@drukair.com.bt དང་སྤྱི་འཐུས་དགོངས་ཡངས་ཨང་130000གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་24ལས་སྣུམ་འཁོར་གྱི་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་ཐོནམ་འདི་ལམ་ཁར་ཐོ་ལུས་མི་ཚུ་གི་དོན་ལུ་འབྲུག་ཚོང་འབྲེལ་ལས་འཛིན་གྱི་འགྲུལ་སྐྱེལ་ཞབས་ཏོག་ལྟེ་བ་གིས་སྦེ་སྣུམ་འཁོར་ཝེན་དང་འཕྲུལ་རིག་ཚུ་བཏང་ནི་གི་ཞབས་ཏོག་ཅིག་འགོ་བཙུགས་ནི་ཟེར་ཨིན་མས། ཨིན་རུང་ཞབས་ཏོག་འདི་སྐབས་ཅིག་གི་དོན་ལུ་འབྲུག་ཚོང་འབྲེལ་ལས་འཛིན་ལས་མཁོ་སྒྲུབ་འབད་ཡོད་པའི་སྣུམ་འཁོར་ཊོ་ཡོ་ཊ་དང་ཊ་ཊ་ཨའི་ཀར་དང་SMLI ཚུ་ལུ་རྐྱངམ་ཅིག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17922137དང་77922137ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་maintenance free batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་ཐོག་འབྲུག་དབང་རྒྱལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་11པའི་སྤྱི་ཚེས་7ལས་ལྕང་གླིང་མི་ཐང་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་10པའི་སྤྱི་ཚེས་21ལས་སྤྱི་ཟླ་11པའི་སྤྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་འཛུལ་འཐུས་དངུལ་ཀྲམ་10000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་འབད་བའི་ཉིནམ་མཇུག་གི་ཚེ་གླང་ཇོ་ཕར་ཁ་མདའ་རྩེད་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་ཉིནམ་ཆུ་ཚོད་3དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་1735543་1768242དང་7765551 17935425གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277དང་326000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914དང་17716503གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་དེ་སྤྲོ་བ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་དེ་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་སེ་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། གསོན་འདྲེ་འདི་ཡུལ་ག་ཏེ་ཡང་དགའ་ཏོག་ཏོ་ཅིག་སྦེ་སྡོད་མ་ཚུགས་པས་པ། ཨ་ནི་ཤ་ཟ་གསོན་འདྲེ་འདི་དམ་ལུ་མ་བཏགས་འདྲཝ་ཅིག་འབད་བ་ཅིན་ང་བཅས་ར་ཀུན་དགའ་གླིང་གི་ཡུལ་འདི་དགའཝ་སྐྱིདཔ་ཟེར་མི་འདི་དུས་ནམ་ཡང་མི་འབྱུང་ནི་མས། ཤ་ཟ་གསོན་འདྲེ་ཁྱོད་ཤ་ཟ་སྟེ་ངོ་མ་ཚུགས་ཚུགས་མ་ཚུགས་པ་ཅིན་ངེའི་ལུས་ཀྱི་ཤ་ཁྲག་ཕུང་པོ་འདི་ཁྱོད་ཀྱི་རོ་ཟེར་སྦེ་བཏུལ་ད་ང་ཟ་བར་ཤོག་ཟེར། ཁྱོད་ཀྱི་གཟུགས་འདི་ཁམ་ཏོ་རེ་ཁམ་ཏོ་རེ་ཟ་ཡི་ཟ་ཡི་སྦེ་མཇུག་བསྡུ་སྟེ་སྦེ་ར་ཁྱོད་ར་མི་རབས་བཏང་ནི་སྨ་རེ། ངེའི་ཕ་རྒྱུད་བུ་རྒྱུད་ལས་བརྒྱུད་དེ་འོང་མི་གི་གྲིབ་རྒྱ་འདི་ལཱ་བཀོལ་ནི་གི་བཀོད་ཁྱབ་འདི་ད་རིས་ཕྱི་རུ་འོང་བ་ར་འདྲ་ཡི་ཟེར་ཞུ་ནི་ལགས། ཁྱོད་ལུ་མིང་ཅི་འདི་འོང་ས། མན་ཌ་ལི་ཀ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་ཐིམ་ཁྲོམ་གྱི་ལོ་ལྟར་མི་རྩིས་འདི་སྤྱི་ཟླ་11པའི་སྤྱི་ཚེས་3ལས་སྤྱི་ཟླ་12པའི་སྤྱི་ཚེས་23ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ལུ་ཨ་ལུ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལུའི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་སྦྲགས་འདྲ་བཤུས་ཕམ་གཉིས་ཀྱི་གཉེན་ཐམ་འདྲ་དང་གསར་སྐྱེས་འབྲི་ཤོག་བཀང་དགོཔ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོཔ། ཚེ་འདས་སོང་མི་ཚུ་ཤི་རྩིས་ཀྱི་འབྲི་ཤོག་བཀང་སྟེ་གསོ་བའི་ཤི་རྩིས་ལག་ཁྱེར་གསོ་བའི་མཐུན་རྐྱེན་མེད་སར་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། མི་རྩིས་ནང་བཟའ་ཚང་ཚང་སྒྲིག་ཡོད་མེད་བལྟ་ནི། མི་རྩིས་ནང་མིང་གཉིས་བརྩེགས་ཚུད་ཡོད་མི་ཚུ་དབྱེ་ཞིབ་འབད་ནི། མི་རྩིས་ཡོད་རུང་མི་ངོ་འགག་སོང་མེད་པའི་དབྱེ་ཞིབ་འབད་ནི། མི་རྩིས་ནང་རང་སོའི་གནས་དུས་ཚུལ་མཐུན་ཡོད་མེད་བལྟ་ནི། མི་རྩིས་ནང་ཕམ་གྱི་གནས་དུས་ཚུད་མ་ཚུད་བལྟ་ནི། སྐྱེ་ཤི་དང་མི་རྩིས་གནས་སོགས་དུས་མཐུན་ཡོད་མེད་བལྟ་ནི། དེ་ལས་ཁྱིམ་གུང་པ་གཅིག་ནང་གི་བཟའ་ཚང་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་བདག་སྤྱོད་འབད་ནི་ཟེར་ཨིན་མས། དེ་འབདཝ་ལས་རང་སོའི་ཁྱིམ་གུང་པ་རེ་ལས་བཟའ་ཚང་གཙོ་ཅན་གཅིག་དང་ཡང་གོ་ཤེས་ཉན་ཤེས་གཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་རྩིས་སྡེ་ཚན་གྱི་ཡིག་ཚང་ནང་ངེས་པར་དུ་མི་རྩིས་རྐྱབ་པར་ཆད་ལུས་མེད་པར་འོང་དགོ་ཟེར་ཨིན་མས། གལ་སྲིད་མི་རྩིས་རྐྱབ་པར་མ་འོང་པར་ཤུལ་ལས་གོང་ལུ་བཀོད་དོ་བཟུམ་སྦེ་སྐྱེ་ཤིའི་ཐོ་དུས་མཐུན་མེདཔ་དང་ཨ་ལུ་མི་རྩིས་ནང་འཛག་ལུས་ཤོར་བ་ལ་སོགས་པའི་གནད་དོན་རེ་ཐོན་པ་ཅིན་ཐིམ་ཁྲོམ་མི་རྩིས་སྡེ་ཚན་གྱི་ཉེན་ཁ་མེད་པ་ཟེར་ཨིན་མས། ཨ་ནི་ག་རི་རྐྱབ་སྟེ་ཀ་ཤི་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། ཨེ་ནི་ཤུ་ཚད་ལས་བརྒལ་བཏང་ད་མེན་ན། ང་ཤུ་ཚད་ལས་བརྒལ་བཏང་ར་མ་བཏངམ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་ཕུལ་ཤིག། པ་སློབ་དཔོན། ནཱ་གིས་ཆབ་ཆང་བཞེས་ད་ནུག་མེན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས། ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཀལ་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཅིག་ཅིག་འབད་བལྟ་གེ་ལགས། མོ་ཊར་ལའི་ཀལ་ཨང་། 11240047། པ་སློབ་དཔོན། ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལུ་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོག་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱི་སོ་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་སློབ་དཔོན་མགོན་པོ་གི་ཁ་ཐུག་ལས་སྦེ་ཏེ་ཁོ་ར་འབྲུག་ལྟ་བཤལ་ནང་ལུ་ཏེ་ལམ་སྟོན་པ་སྦེ་ཏེ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་རིས་ཁོ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་རྫོང་ཁག་20ནང་ལུ་འགྱོ་སྟེ་གི་སྦེ་ཆང་ནད་འཛིན་སྐྱོང་དང་འབྲེལ་བའི་གི་ཆང་ནད་འདི་ཚུ་འཐུ། དེ་ལས་དེ་ནང་དོ་ནི་ལས་ཡང་ང་བཅས་ར་ཏེ་རྫོང་ཁག་ནང་ལས་ཕར་ལྷོད་མི་མི་སེར་ཆ་ཁྱབ་ཅིག་ཁར་ལུ་ཏེ་ཕྱད་དེ་གི་སྦེ་དེ་ལས་ཆང་ནད་དང་འབྲེལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཁོ་གི་ཁ་ཐུག་ལས་འདི་ཚུ་ག་དེ་སྦེ་མནོ་བསམ་ཅིག་བཏང་སྟེ་གི་སྦེ་ཏེ་དེ་སྦེ་ཆང་ནད་དང་འབྲེལ་བའི་གི་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་དང་པ་ར་ནཱ་ལུ་ཏེ་དྲི་བ་ཟེར་ཨ་ནི་ཞུ་དགོ་པས། ནཱ་གི་ཁ་ཐུག་ལས་ད་ད་རིས་རྫོང་ཁག་20ནང་ལུ་ཏེ་འགྱོ་སྟེ་གི་སྦེ་དེ་ནང་ལུ་ཆང་ནད་འདི་ཚུ་ཏེ་འཐུ་སྟེ་གི་སྦེ་དེ་ལས་དེ་གིས་ཡང་མ་དོ་བར་ཏེ་ང་བཅས་ར་མི་སེར་ཆ་ཁྱབ་ལུ་གོ་བ་བརྡ་སྤྲོད་འདི་ཚུ་སྤྲོད་དེ་གི་སྦེ་འབདཝ་ད་ལུ་དང་པ་དང་པ་ར་དེ་བཟུམ་མའི་གི་ལས་འགུལ་ཅིག་དེ་བཟུམ་མའི་གི་ཏེ་ལཱ་ཅིག་འགོ་བཙུགས་དགོ་པས་ཟེར་ཏེ་དེ་སྦེ་མནོ་བསམ་ག་དེ་སྦེ་བཏང་སྟེ་གི་སྦེ་འགོ་བཙུགས་ཡི་ག་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། བཀའ་དྲིན་ཆེ་ལགས། དང་པ་ར་ཅུ་བི་བི་ཨེསི་ལུ་ལོག་ལོག་ཅིག་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ད་རིས་ཉིནམ་འདི་མི་དབང་མངའ་བདག་རིན་པོ་ཆེ་རྒྱལ་མཚན་བཞེས་པའི་ཉིནམ་མས་ལགས། ཨ་ནི་འབད་ནི་འདི་གིས་ཉིནམ་ཨང་11པ་འདི་མས་ལགས། ཨ་ནི་ལས་གནམ་མེད་ས་མེད་མི་དབང་མངའ་བདག་རིན་པོ་ཆེ་ལུ་ཏེ་སྐུ་ཚེ་རིང་བར་ཤོག་ཟེར་ཞུ་ནི་ལགས། ཏེ་ཨ་ནི་ཏེ་ག་དེ་སྦེ་མནོ་ཨ་ནི་འབད་ཡི་ཟེར་བ་ཅིན་ང་ར་ལྟ་བཤལ་ལས་ཁུངས་ཀྱི་ལྟ་བཤལ་ལམ་སྟོན་པ་འབད་དོ་ལགས། ཨ་ནི་འབད་ནི་འདི་གིས་ཕྱི་གླིངཔ་འདི་གཅིག་ཁར་འགྱོ་སྦེ་མགྱོནམ་འདི་གཅིག་ཁར་འགྱོ་འབད་དོ། ཁོང་གིས་ཁོ་ལས་ཁོང་གིས་གཅིག་ཁར་ཁ་གོ་ཡོད་པ་ལགས། ད་ག་དེ་སྦེ་ཧིང་སངས་ས་ག་དེ་སྦེ་ཨིན་ན་མེན་ན་ལགས། ཁོང་གིས་ག་དེ་འགོ་དང་པ་ར་ནཱ་ལྷོདཔ་ཅིག་ཟ་ཡི་ཟེར། ཁྱེད་རྒྱལ་ཁབ་ཧིང་སངས་ས་འདུག་ཟེར། ཨ་ནི་གསུངམ་མས་པ་ལགས། དེ་སྒང་ང་ཁོང་གཅིག་ཁར་འགྱོ་ཡི་འགྱོ་ཡི་ཆང་ནི་མངམ་མངམ་མཐོངམ་ད་ལུ་ད་ཅི་རང་ཡང་ཡང་ཟེར་ངོ་ཡང་ཚ་ཡི་ལགས། ཨ་ནི་འབད་ནི་འདི་གིས་ཏེ་ཁོང་རྒྱབ་ཏེ་ཨིབ་ཨིབ་ཅིག་ར་ཆང་ནི་འཐུ་ཡི་ར་འགྱོ་ལ་ནི་བཙུགས་ཡི་ར་འཐུ་བཀོ་ཡི་ལགས་ང་གིས། དེ་གི་བསྟུད་མ་ཉིནམ་གཅིག་འབདཝ་ང་ཕར་སྤ་རོ་ལུ་ལགས། ཟ་ཁང་ཅིག་ནང་འགྱོ་འབདཝ་ད་ལུ་ཡ་རྒྱང་མཐོང་ཊི་བི་ནང་ནི་མི་དབང་ཨ་ཞེ་རིན་པོ་ཆེ་དང་རྡོ་རྗེ་སློབ་དཔོན་བཟུམ་ཅིག་འདུག། ང་གནམ་མེད་ས་མེད་ཅིག་ར་མིན་ནུག་ལགས། ཨ་ནི་ཏེ་ཆང་ནི་འཐུ་བའི་ཨ་ནི་ཅིག་སྟོན་ད་ལགས། ཏེ་དེ་ལས་མནོ་ཡི་ལགས། ཧེ་མ་ནཱ་ངོ་ཚ་དེ་སྦེ་ལགས། ཡ་ད་ཏེ་གནམ་མེད་རང་ས་མེད་ད་རང་གིས་ངོ་ཚ་དེ་མེན་པས་ཟེར་རུང་ཨ་ཞེ་རིན་པོ་ཆེ་གིས་ཨ་ཞེ་དང་ཏེ་བླམ་རིན་པོ་ཆེ་གིས་འབདཝ་ད་ལུ་ཏེ་ངོ་ཚ་ནི་མེན་པས་ལགས། ཨ་ནཱ་ལས་ང་མནོ་བསམ་བཏང་སྦེ་ད་ཨ་ནཱ་ལས་ཡར་ད་ང་གིས་གཟའ་ཉིམ་འདི་མ་ཆད་པར་ལགས། ཉིནམ་གཅིག་མ་ཆད་པར་འབད་ནི་སླབ་སྦེ་ཨ་ནཱ་ལས་གཟའ་ཉིམ་མ་ཆད་པར་གནམ་ལོ་2019ལས་སི་ཊཱཊ་འབད་ལགས་ང་གིས། ཨ་ནཱ་ལས་སི་ཊཱཊ་འགོ་བཙུགས་ཞིནམ་ལས་ད་ཚུན་ཚོད་ཅིག་ཡང་མ་ཆད་ཟེར་ཞུ་ནི་ལགས། ཏེ་ད་ལྟོ་ཕར་དེ་ལས་ད་ལྟོ་ཕར་རྫོང་ཁག་20ནང་འགྱོ་ནི་ད་མནོ་ཡི་ལགས། ད་ད་རེས་ནངས་པ་ལཱ་ཅིག་མེད་ཏེ་དགོ་མི་མིན་ནུག་ལགས། ད་རེས་ནངས་པ་ང་བཅས་ནང་བཞིན་ང་འགོ་བཙུགསཔ་ད་ཨ་ནི་མེད་ཤིག་མེདཔ་ལས་བརྟེན་ཏེ་ཏེ་མནོ་ཡི། ད་ཊུར་ཨ་ནི་ཊུར་ཡང་མེད་མནོ་བསམ་བཏང་སྦེ་ཨ་ནི་ཊའིམ་ད་ཕྱི་གླིངཔ་མ་འོངམ་སྦེ་ཧེ་མ་ལས་ཚར་ཅིག་ཕར་ཧིང་ག་དེ་སྦེ་ཡོདཔ་ཨིན་ན་ཧིང་སངས་ས་བཟོ་ཚུགས་པ་ཅིན་གོ་བ་བརྡ་སྤྲོད་འབད་ཚུགས་པ་ཅིན་དཔེ་མི་སྲིད་དགའ་མནོ་སྟེ་ད་ཨ་ནི་ཤར་ཅིག་བསམ་ཤེས་ལགས། ལགས་ལགས། ལགས་སོ། ད་མ་པ་ད་ལྟོ་ནཱ་གི་ཁ་ཐུག་ལས་སྦེ་ཏེ་ད་རིས་ང་བཅས་ར་ཆང་ནི་འཐུ་ནི་འདི་ཚུ་ཏེ་ག་དེ་སྦེ་འགོ་བཙུགས་ཡི་ག་འདི་ཚུ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ར་ཏེ་ནཱ་གི་ཁ་ཐུག་ལས་ད་རིས་འགོ་བཙུགསཔ་ད་ལུ་ག་དེ་ལས་འགོ་བཙུགས་ཡི་ག་རྫོང་ཁག་འབད་བ་ཅིན་ག་དེ་ལས་འགོ་བཙུགས་ཡི་ག་ཉིན་གྲངས་ག་དེམ་ཅིག་གི་ནང་འཁོད་ནང་ལུ་ཏེ་འདི་ཚུ་རྫོང་ཁག་20ནང་ལུ་ཏེ་དེ་སྦེ་བཀོ་ཚར་ཡི་ག་འདི་ཚུ་ཅིག་ལགས། ལགས་ལགས། ཏེ་ཅིག་ཨ་ནི་ཞུ་དགོ་ལགས། ཅིག་ཨ་ནི་འགོ་བཙུགས་མི་འདི་རྫོང་ཁག་20ནང་འགྱོ་དགོ་མི་འདི་ཅིག་ཨ་ནི་སྦེ་ལགས། ཅིག་ག་ཅི་སྨོ་ཟེར་བ་ཅིན་ང་བཅས་ལྟ་བཤལ་ལས་ཁུངས་ནང་ལུ་གནམ་མེད་ས་མེད་ཨ་ནི་ཀོ་བིཌ་འདི་གནམ་མེད་ས་མེད་ནད་གཞི་འདི་གིས་ཐོ་ཕོག་ཅི་ལགས། ལགས། ཏེ་མི་དབང་མངའ་བདག་རིན་པོ་ཆེ་ཨ་ཞེ་རིན་པོ་ཆེ་མེད་པ་ཅིན་ང་བཅས་ལྟ་བཤལ་ལས་ཁུངས་ཀྱི་མི་ཚུ་སྐྱེ་སར་སྐྱེ་ཡི་ལགས། ལགས། ཏེ་རོགས་སྐྱིད་སྡུག་ཅིག་གནང་སྐྱིད་སྡུག་ཟེར་ཞིནམ་ལས་བརྟེན་ཏེ་དེ་ལས་ང་བཅས་མནོ་ཡི་ལགས། ད་ང་བཅས་ཀྱིས་ཕར་ཨ་ཞེ་རིན་པོ་ཆེ་དང་མི་དབང་མངའ་བདག་རིན་པོ་ཆེ་ལུ་ག་ཅི་འབད་མི་ཚུགས་པས་ལགས། ཕུལ་མི་ཚུགས་པས་ལགས། ད་ཨ་ནི་ཅིག་གིས་ཆང་ནི་འཐུ་ཡར་མར་སྦེ་རྒྱབ་སྐྱོར་ཆུང་ཀུ་ཅིག་འབད་མི་ཚུགས་ག་མནོ་སྟེ་ང་གིས་ཕར་ཆ་རོགས་ཚུ་ལུ་སླབ། ཁོང་གིས་ང་ར་ཊུ་རི་ཛམ་གྱི་མི་ཚུ་གིས་ཨ་ཙི་རྒྱབ་སྐྱོར་འབད་ལགས་ཁོང་འོངམ་ད་ལུ། ད་ཨ་ནི་ཅིག་འབད་མི་ཚུགས་ག་མནོ་སྟེ་ཅིག་འགོ་བཙུགས་མི་འདི་ཨིན་ལགས། ལགས། ཏེ་ག་ཅི་འབད་མི་ཚུགས། མི་དབང་མངའ་བདག་རིན་པོ་ཆེ་ཨ་ཞེ་རིན་པོ་ཆེ་ཁོང་ར་ཏེ་ཅིག་འབདན་རང་གི་ཕམ་སྤུན་ཆ་འབད་དོ་རུང་ལཱ་ཁག་འདུག་ལགས། ལགས། ཏེ་མེ་རང་ནང་མེད་ཞིནམ་ལས་ཏེ་ཉིནམ་གཅིག་ད་ཉིནམ་གཉིས་ད་ནི་ལགས། ད་མི་དབང་མངའ་བདག་རིན་པོ་ཆེ་ཨ་ཞེ་རིན་པོ་ཆེ་གིས་ལོག་ལོག་བསྐྱལ་ཏེ་གནམ་མེད་ས་མེད་རྒྱབ་སྐྱོར་མཛད་ཡི་ཟེར་ཞུ་ནི་ལགས། ལགས་ལགས། ཏེ་དེ་ལས་ནཱ་གིས་ག་དེ་སྦེ་འགོ་བཙུགས་ཡི་ག་ཅིག་ལགས། ཏེ་དང་པ་འགོ་དང་པ་ལགས། རྫོང་ཁག་ག་དེ་ལས་འགོ་བཙུགས་ཏེ་གི་སྦེ་ཏེ་ཉིན་གྲངས་ག་དེམ་ཅིག་གི་ནང་འཁོད་ནང་ལུ་ཏེ་ཆང་ནི་འདི་ཚུ་ག་དེ་ག་དེ་སྦེ་ར་འཐུ་ཡི་ག་ཨ་ནི་ཚུ་གི་སྐོར་ལས་ཅིག། དེ་ལས་ཏེ་འགོ་བཙུགས་མི་འདི་ཡང་ཅིག་འདི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་ནང་འགོ་བཙུགས་ནི་འདི་ལགས་ང་ནི་ལགས། ཏེ་འདི་ནང་ལས་ཏེ་ནད་གཞི་འདི་གིས་འབད་མ་ཚུགས། འདི་སྒང་ང་ཆུང་ཀུ་ཅིག་ཕར་ལས་རྟེན་འབྲེལ་ཆུང་ཀུ་ཅིག་ང་ར་སེམས་ཁར་བསིལ་བཞག་སྦེ་ཕར་འབྲུག་རྒྱལ་ཕར་འབྲུག་རྒྱལ་རྫོང་ནང་ལས་འབད་ནཱ་ཐིམ་ཕུག་ང་བཅས་ཟེར་རོགས་ཚུན་ཚོད་བསྐྱལ་ཏེ་ལགས། འདི་སྒང་ཏེ་ཉིནམ་ཨང་གཉིས་པམ་ནང་ལུ་ད་རུང་ལོག་ཌའུན་ཐལ་སྦེ་དེ་ལས་ཏེ་འབད་མ་ཚུགས་ལགས། ལགས། ཏེ་ག་ར་ཕྱི་ཞིནམ་ལས་ད་རུང་ག་ར་མཇུག་བསྡུ་སྦེ་ཏེ་ཨ་ཞེ་གི་འཁྲུངས་སྐར་ནང་འབདན་ད་ ཏེ་དཔལ་སྒྲོན་ནི་མོ་ར་མས་སྨོ་ལགས། ཨ་ནི་འབད་ནི་དེ་གིས་ཏེ་མོ་ར་གི་འཁྲུངས་སྐར་ནང་ལུ་འགོ་བཙུགས་ནི་སྦེ་ཕར་ཏེ་དུང་དཀར་ལས་འགོ་བཙུགས་ཡི་ལགས། དུང་དཀར་མི་དབང་མངའ་བདག་རིན་པོ་ཆེ་གིས་ཨ་ནི་འབད་ནི་དེ་གིས་ཏེ་ས་གོ་ལེགས་ཤོམ་ཅིག་ད་ཏེ་ཉིནམ་ལེགས་ཤོམ་ཅིག་ད་འབད་དགོ་འདུག། ཏེ་ཨ་ནི་ཕོ་སྦེ་དེ་ལས་ཕར་ལས་ཕར་བཀུར་ཏེ་དུང་དཀར་ལུ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཉིན་གྲངས་ག་དེམ་ཅིག་འགོར་ཡི་ག། དེ་ལས་ཕྱགས་སྙིགས་འདི་ཚུ་ག་དེ་སྦེ་ག་དེ་སྦེ་རྫོང་ཁག་ནང་ལས་ཕར་གནས་སྟངས་ག་དེ་སྦེ་ར་འདུག་ག། ཨ་ནི་ཚུ་གི་སྐོར་ལས་ཅིག་ལགས། ད་ཉིན་གྲངས་འདི་མ་པ་ང་གིས་ང་ར་སྔོན་མ་འདི་མནོ་ཡི་པ་ལགས། ཟླཝ་བཞི་དང་ལྔ་དེ་ཅིག་མི་འགོར་ག་མནོ་ཡི་ཏེ་ལགས། ལགས། ཏེ་འདི་ག་ཉིནམ་99ཅིག་འགོར་ཡི་ལགས། ལགས། ཏེ་འདི་ཨ་མ་འབདཝ་ད་ལུ་སྐབས་སུ་ང་གིས་མནོ་ཡི་སྔོན་མ་འདི་སྔོན་མ་རང་ཨ་མ་གནམ་མེད་ས་མེད་མི་ཤེས་པས་ལགས། ག་དེ་སྦེ་དགོཔ་ཨིན་ན། ང་མནོ་ཡི་པ་ད་ཉིནམ་གཅིག་རྫོང་ང་བཅས་རྫོང་གཅིག་གི་རྫོང་ནང་འབད་ནི་སྦེ། ལགས། ཉིནམ་གཅིག་ཊའུན་ནང་ལུ་བ་ཛར་དེ་ལས་ཁྲོམ་ཁ་ལུ་ལགས། ཏེ་ཉིནམ་གཅིག་དུར་ཁྲོད་ནང་འབད་ནི་སྦེ། དེ་ལས་ལམ་འགྱོ་སྦེ་ག་རི་ལམ་བདའ་སྟེ་འབད་ནི་མནོ་བསམ་བཏང་། ཏེ་ཉིནམ་རེ་རེ་མནོ་བསམ་བཏང་ཡི་པ་ལགས། འབད་དེ་གི་དུས་མ་ཕར་ལྷོདཔ་ད་ལུ་འགོ་བཙུགསཔ་ད་ལུ་རྫོང་དང་དུར་ཁྲོད་ཨ་ནི་ཁྲོམ་འདི་ཉིནམ་གཅིག་ནང་འབད་ཚུགས་པས་ལགས། ཨ་ནི་འབད་ནི་དེ་གིས་ཉིནམ་99ཅིག་ནང་འབད་ཚུགས་ཟེར་ཞུ་ནི་ལགས། ཏེ་རྫོང་ཁག་ནང་ལས་འབད་རུང་ཏེ་རྫོང་ཁག་རེ་རེ་ནང་ལུ་རྫོང་ཁག་གི་མི་ཚུ་གནམ་མེད་ས་མེད་རྒྱབ་སྐྱོར་འབད་ཟེར་ཞུ་ནི་ལགས། ལགས་ལགས། སྐབས་སུ་ཅིག་རུང་རྫོང་ཁག་གི་མི་ཚུ་ཏེ་རྫོང་ཁག་གི་དྲག་ཤོས་རྫོང་རབ་ཅིག་འབདན་འབད་རུང་བཀུར་སྟི་གི་ལགས། ལགས། ལྷུན་རྩེ་གི་དྲག་ཤོས་རྫོང་རབ་རུང་ཁོ་ར་གིས་ཁོ་ར་བྱོན་ཏེ་རུང་ཁོ་ར་ང་གཅིག་ཁར་ང་བཅས་གཅིག་ཁར་ཆང་ཅིག་འཐུང་གཅིག་ཁར་རུང་སྐབས་ནི་སྐབས་དེ་ར་རྫོང་ནང་ཟེར་ཏེ་གཅིག་ཁར་དེ་སྦེ་འབད་ཞིནམ་ལས་ཏེ་ག་རི་ཡང་གནང་ཡི་ལགས། རྫོང་ཁག་མང་ཤོས་ཅིག་ར་ཨ་ནི་སྦེ་གནང་། ཏེ་ཅིག་མ་རྒྱལ་ཕུག་མས་ལགས། རྒྱལ་ཕུག་རུང་རྒྱལ་ཕུག་གི་དྲག་ཤོས་ཁྲོམ་དཔོན་གནམ་མེད་ས་མེད་ཁོ་ར་གནམ་མེད་ས་མེད་སྤྲོ་བོ་འདུག་ལགས། ལགས། ཁྲོམ་དཔོན་འབད་ནི་མི་ར་ཨིན་པས་ལགས། སྐབས་སུ་ཅིག་མ་ཁམས་ལུ་སུ་སུ་ང་བཅས་ཏེ་གཅིག་ཁར་འཛུལ་ཆགསཔ་ནང་ལགས། ཏེ་བ་ཛར་ག་ར་འབད་འབད་རུང་ཨ་ནི་བཟུམ་ཅིག་འབད་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས་ན་ཏེ་ད་རེས་ཕྱགས་སྙིགས་འཐུ་བའི་གི་ནམ་དུས་ལུ་ད་རྫོང་ཁག་ཁལ་གཅིག་ག་ར་བསྐོར་སྦེ་འབདཝ་ད་ལུ་ད་འདི་ནང་ལུ་ད་འགྱོ་བའི་གི་ནམ་དུས་ལུ་ད་ག་རི་ནང་ར་གཟིགས་ཏེ་གི་སྦེ་ཏེ་ས་གོ་ནང་ལྷོདཔ་ད་རྐྱངམ་ཅིག་ཕྱགས་སྙིགས་འཐུ་འཐུཝ་ཨིན་ན། ཡང་ཅིན་རྐང་སྟོང་སྦེ་ར་རྫོང་ཁག་ནང་ལྷོད་ཞིནམ་ལས་དེ་ལས་རྐང་སྟོང་སྦེ་ར་ཏེ་རྐངམ་གིས་བསྐོར་ཏེ་གི་སྦེ་ར་ཏེ་ད་རེས་ནཱ་རྫོང་ནང་ལས་ཕར་བྱོན། དེ་ལས་དུར་ཁྲོད་ནང་ལས་ཕར་ཁྲོམ་ཁ་ལས་ཕར་ལམ་ཁ་ལས་ཕར་དེ་སྦེ་ཏེ་ཕྱགས་སྙིགས་འདི་ཚུ་འཐུ་བའི་གི་ལོ་རྒྱུས་ཅིག་མས། ག་དེ་སྦེ་མཛད་ཡི་ལགས། འདི་ཨ་ནི་སྦེ་ལགས། ཏེ་མ་པ་དྲོ་པ་བ་ཛར་བརྒྱད་དང་དགུ་གི་སྦུག་ནང་ལུ་འགོ་བཙུགས་ཡི་ལགས། ལགས། དྲོ་པ་འགོ་བཙུགས་ཞིནམ་ལས་ལམ་འགྱོ་སྟེ་ལགས། ག་རི་ལམ་བདའ་སྟེ་ལམ་འགྱོ། དེ་ལས་ཕྱི་རུ་བ་ཛར་ལྔ་ལུ་ལྷོདཔ་ད་ལུ་ཏེ་སི་ཊོབ་སྦེ་བཞག་ཞིནམ་ལས་ཏེ་ལོག་ག་རི་སོ་སོ་གི་རུང་ག་རི་སོ་སོ་ནང་འཛུལ་སྦེ་མར་ང་ར་ག་རི་འབད་ས་འགྱོ། ལགས། ཨ་ནཱ་ལས་ག་རི་བདའ་སྟེ་ཟ་ཁང་ནང་འགྱོ་སྡོད་ཡི་ལགས། ཨ་ནི་སྦེ་འགོ་བཙུགས་ལགས། དེ་སྒང་རྫོང་ཁག་རེ་རེ་ནང་ཧབ་ཏ་རེ་རེ་མནོ་བསམ་བཏང་ཡི་ག་ཨ་ནི་མ་ལགས། ལགས། ཏེ་ཧབ་ཏ་རེ་རེ་མ་འགོར་ལགས། ཏེ་ཅིག་འདི་རྫོང་ཁག་ནང་ལྷོདཔ་ད་ལུ་ཡར་རྫོང་ནང་འགྱོ་སྦེ་རྫོང་ནང་ཡར་རྫོང་གསར་པ་རྐྱབ་ཅི་ལགས། རྫོང་ནང་འགྱོ། དེ་ལས་རྫོང་སྦེ་དེ་གི་ནངས་པ་ཏེ་ཨ་ནི་ཐེངས་ཐེངས་ནངས་པ་ཐེངས་རུང་ཉིནམ་གཅིག་ནང་འབད་ཚུགས་ཅི་ཐེངས་ཐེངས་སྐབས་ལགས། མར་དུར་ཁྲོད་ནང་འགྱོ། དུར་ཁྲོད་ནང་རུང་རེཌ་ཀོརོསི་གི་རྫོང་ཁག་ཁལ་གཅིག་གི་ཨ་ལུ་ཚུ་གནམ་མེད་ས་མེད་རྒྱབ་སྐྱོར་མཛད་ཡི་ལགས། ལགས། ཨ་ནི་འབད་ནི་རུང་ཁོང་དང་གཅིག་ཁར་འབད་དེ་ལས་མར་བ་ཛར་འབད་དེ་ལས་རྐྱངམ་ཅིག་ལམ་འགྱོ་སྟེ་འབད་ཡི་ལགས། ལགས། ཏེ་དེ་ཡང་ང་གིས་ཨ་ནི་བལྟཝ་ད་ལུ་དུར་ཁྲོད་འདི་སྔོན་མ་དང་ཕུ་འབད་སྔོན་མ་འབད་ནི་ལགས། ལགས། ལོ་10་15་གི་སྦུག་ནང་མས་ལགས། ག་ཏེ་འགྱོ་དོ་རུང་ཁམས་ལོག་ཤུལ་དང་འདྲོག་སི་སི་ར་དུར་ཁྲོད་ཅིག་སྨོ་ལགས། ལགས། ཨིན་ཨིན་ག་གིས་མཐོང་ས་ཨིན་ལགས། ད་དོ་རུང་མི་དབང་ཨ་ཞེ་རིན་པོ་ཆེ་གུ་རེཌ་ཀོརོསི་གི་མོ་ར་གིས་ཨ་ནི་འབད་ཞིནམ་ལས་རུང་ད་རུང་དུར་ཁྲོད་ཁོང་ར་རྩིས་ལེན་ནུག་ལགས། དུར་ཁྲོད་རྩིས་ལེན་བཞིན་དུ་དུས་ཅི་ང་ཕར་འགྱོ་བའི་སྒང་དུར་ཁྲོད་ཨ་ནི་རྐྱབ་པར་འགྱོ་བའི་སྒང་ཏེ་དོ་རུང་གནམ་ཧིང་སངས་སུ་སྡོད་ཡི་ཟེར་ཞུ་ནི་ལགས། ལགས། ད་ང་ལྷོད་པའི་ཊའིམ་ལྷོད་པའི་ཉིནམ་དེ་ནང་ལུ་རུང་དུས་ཚོད་དེ་ཨ་ནི་ས་བཀོད་ནུག་པ་ལགས། ལགས་ལགས། ཨ་ནི་ག་ར་ཏོ་དེ་ལས་ཨ་ཙི་ཅིག་ཕྱགས་སྙིགས་ཨ་ཙི་རེ་ཡོད་མི་ཚུ་ག་ར་འཐུ་ལེགས་ཤོམ་སྦེ་ཡར་སོང་ཟེར་ཞུ་ནི་ལགས། ལགས། ད་ཅི་འདི་ཨ་ནི་མས་ལགས། ཏེ་ད་རིས་ནཱ་ཏེ་བྱོན་པའི་གི་ནམ་དུས་ལུ་ད་འདི་ནང་ལུ་མི་སེར་འདི་ཚུ་གཅིག་ཁར་ལུ་ཡང་ཕྱད། ཏེ་རྫོང་ཁག་ནང་ལས་འགྱོ་བའི་སྒང་ལས་རྫོང་ཁག་གི་མི་སེར་འདི་ཚུ་ཡང་ཕྱད་སྦེ་འབདཝ་ད་ལུ་གོ་བ་བརྡ་སྤྲོད་ཅིག་ནཱ་གི་ཁ་ཐུག་ལས་ཕྱགས་སྙིགས་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཅིག་ག་དེ་སྦེ་སྤྲོད་ཡི་ག་མི་སེར་ཆ་ཁྱབ་ལུ་ལགས། ཏེ་འདི་ལེགས་ཤོམ་སྦེ་ར་ཞུ་ཡི་ལགས། མ་པ་ཅིག་འབད་ན་འདི་རྫོང་ནང་མས་ལགས། ལགས། དོ་རུང་གྲྭ་ས་ནང་འགྱོ་སྟེ་ཁོང་ལུ་ཏེ་ཕྱགས་སྙིགས་སྐོར་ལས་ཆུང་ཀུ་ཅིག་ཞུ་སྦེ་ལགས། ཏེ་ང་བཅས་ཀྱིས་ཚར་གཅིག་ཅིག་སླབ་འོང་སྟེ་ནཱ་སངས་རྒྱས་ཀྱི་ན་བཟའ་བཞེས་མི་མས། ཁྱེད་ཀྱིས་ཚར་གཅིག་སླབ་དྲག་པས། ང་བཅས་འོང་སྟེ་ཁྱོད་དྲག་པས། ཁྱེད་ཀྱིས་གསུང་གནང་ད་ཟེར། རུང་ཁོང་གིས་རྒྱབ་སྐྱོར་མཛད་ད་ལགས། རྒྱབ་སྐྱོར་མཛད་པའི་ཅིག་ཕར་ཨའུ་ཚུ་ཕར་རྣམ་གྲོལ་གླིང་འགྱོ་བའི་སྒང་རུང་མཁན་པོ་བསྟན་འཛིན་འདུག་ཁོ་ར་རུང་ཁོ་ར་བྱོན་ཏེ་གནམ་མེད་ས་མེད་རུང་ཁོ་ར་གིས་ཕར་སློབ་གྲྭ་གི་རུང་དགེ་སློང་གཅིག་བརྒྱ་50་དེ་ཅིག་འདུག་ལགས། དེ་ནང་རུང་ཁོ་ར་བྱོན་ཏེ་རུང་ཁོ་ར་གིས་ཕར་གསུང་བཤད་གནང་སྟེ་ཏེ་གནམ་མེད་ས་མེད་རྒྱབ་སྐྱོར་ཨ་ནི་འབད་ཡི་ཟེར་ཞུ་ནི་ལགས། ཏེ་ཕྱགས་སྙིགས་སྐོར་ལས་ཨིནམ་དང་མེནམ་ཆོས་ཀྱི་སྐོར་ལས་ག་ར་ཆོས་དང་ནང་པ་དང་ཕྱི་པའི་སྐོར་ལས་ག་ར་གསུངས་པས། ཏེ་ཨ་ནཱ་ལས་ང་གིས་ཨ་ཙི་རྒྱབ་སྐྱོར་ཨ་ནི་བཟུམ་སྦེ་ར་ཕྱི་ཁ་ལུ་ཨ་ནི་འབད་ཡི་པ་ལགས། འབད་འབདཝ་ད་ལུ་ཏེ་ག་རི་ལམ་བདའ་སྟེ་འགྱོཝ་ད་ལགས་ཅིག་ང་བཅས་རླུང་འཁོར་བཱསི་འདུག་པ་ལགས། ད་ང་བཅས་མི་ཨ་ནཱ་འགྱོ་ཞིནམ་ལས་ལམ་ལྟག་ལུ་འོག་ལས་མར་ག་ར་ཕྱགས་སྙིགས་གུ་ཅིག་བདའ་ནི་པ་ལགས། ཅིག་བདའ་ནི་ག་རི་ལམ་བདའ་སྟེ་ལམ་འགྱོ་མི་བདའ་ནི་ལགས། ཁོང་གིས་ང་མཐོངམ་ད་ལུ་ག་རི་བཏང་མི་ཚུ་གིས་ང་གིས་ཕྱགས་སྙིགས་འཐུ་ཨ་ནི་འཐུཝ་ད་ལུ་ཁོང་གིས་ང་མཐོང་སྦེ་མེ་བཀོ་ནི་འོང་ཟེར་མནོ་དེ་ལགས། ལགས་ལགས། ལ་ལུ་གིས་མི་ཤེས་པས་ལགས། ད་འབདན་འདི་གིས་ཏེ་ག་རི་བཀག་ཞིནམ་ལས་གུ་རམ་ཉོ་སྟེ་གུ་རམ་ར་བྱིན་ལགས། ལགས། གུ་རམ་བྱིནམ་ད་ལུ་ཏེ་མི་ཡང་བཟུམ་ཅིག་གིས་ ག་ཅི་མེད་མི་མི་ཅིག་གིས་ཨ་ནི་བཟུམ་གྱི་ཕྱག་གཉིས་ཐོབ་མི་མི་ཅིག་གིས་གུ་རམ་བྱིན་མས་ཟེར་ཁོང་ཁྲེ་ཁྲེ་དེ་གུ་རམ་ཨ་ཙི་ལེན་པར་ལྷག་འདུག་ལགས། ལགས། ཏེ་ཕྲང་ཞུ་གེ་ལགས། མི་དབང་ཨ་ཞེ་རིན་པོ་ཆེ་གི་མིང་གསུང་དགོཔ་ཐོན་ལགས་དེ་ནང་། ལགས། ག་ཅི་ཟེར་བ་ཅིན་ད་ཨ་ཞེ་གིས་བཏང་བཏུབ་པའི་གུ་རམ་ཟེར། ལགས། ཨ་ནི་ག་འབདན་ཏེ་སླབ་ཐུབ་འོང་མས་ལགས། ལགས། ཏེ་གུ་རམ་བྱིན་ཞིནམ་ལས་དེ་ལས་ཏེ་ཞུ་ཡི། ད་ཕར་ལས་ཏེ་ཕྱག་གཉིས་མ་དགོ་ཟེར་ཨིན་མས་ཟེར། ང་བཅས་ཀྱིས་རྒྱབ་སྐྱོར་མཛད་དགོ་ཟེར། ང་བཅས་ག་ར་གིས་གཅིག་གིས་གཅིག་ཏེ་ད་རུང་མི་དབང་ཨ་ཞེ་རིན་པོ་ཆེ་གིས་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ཀྱིས་ག་ར་གིས་ཏེ་རྒྱབ་སྐྱོར་མཛད་འབད་དགོ་ཟེར་མནོ་སྟེ་ད་ཨ་ནི་སྦེ་འབདཝ་ཨིན་ལགས། ལགས་ལགས། ཏེ་ངོས་ལེན་ཅིག་ག་དེ་སྦེ་མཛད་དེ་མི་འདི་ཚུ་གི་ཁ་ཐུག་ལས་ནཱ་བུ་མ་པ་མ་ཤེསཔ་འདི་ག་ཡང་མེད་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ད་མི་སེར་ཆ་ཁྱབ་ཀྱི་སྐོར་ལས་ཏེ་མི་སེར་ཆ་ཁྱབ་འདི་ཚུ་གི་ཁ་ཐུག་ལས་འབད་རུང་ཏེ་ང་བཅས་ར་ཕྱག་གཉིས་དང་འབྲེལ་བའི་གི་ཏེ་འདི་ཚུ་ལྷན་ཁག་གི་ཁ་ཐུག་ལས་འབད་རུང་ཏེ་སྤྱིར་བཏང་ཏེ་ང་བཅས་ར་མི་སྡེ་གི་ཁ་ཐུག་ལས་འབད་རུང་འདི་ཚུ་ཏེ་བསླབ་སྟོན་དང་ཏེ་བསླབ་བྱ་འདི་ཚུ་བྱིན་བྱིན་ས་ར་འདུག། ཨིན་རུང་ད་རིས་ནཱ་བྱོན་མི་སེར་འདི་ཚུ་ཁ་ལུ་ཕྱད་སྦེ་འབདཝ་ད་ལུ་ཁོང་གི་ཁ་ཐུག་ལས་མནོ་བསམ་བཏང་ཐངས་ཅིག་ཏེ་འགྱུར་བཅོས་རེ་དེ་ལས་ནཱ་འདི་ག་དེ་སྦེ་ག་དེ་སྦེ་འདུག་ལགས། ཨ་ནི་དེ་བལྟཝ་ད་ལུ་འགྱུར་བཅོས་འདི་འོང་མས་ཟེར་མནོ་ཡི་ལགས། ལགས། སྐབས་སུ་ཅིག་ང་ཨ་ནི་སྦེ་འགྱོཝ་ད་ལུ་ཁོང་འོང་མས་པ་ལགས། འོང་སྦེ། ལགས། ལ་ལུ་གིས་ཝའེ་འོང་མི་འོང་མ་ཤེས་ཟེར། ཏེ་ང་བཅས་འོང་ནི་ཟེར། ཏེ་ང་བཅས་ནངས་པ་ལས་མེད་པས་ཟེར། ཉིནམ་གཅིག་ལུ་ག་དེ་སྦེ་ར་མི་10་ལས་མི་15་དེ་ཅིག་སླབ་འོང་མས་ལགས། ཝའེ་ཁྱོད་ལཱ་ནུབ་ཚུ་ལེགས་ཤོམ་འབད་འོང་མས་ཟེར། རྒེད་འོག་གི་ལཱ་མས་ཟེར། ལགས། ཏེ་ཁོང་གིས་རྒེད་འོག་གི་ལཱ་མས་ཟེར་ང་གིས་ཞུ་ཡི་ལགས། རྒེད་འོག་རྐྱངམ་ཅིག་མེན་ཟེར། རང་གི་ལུས་ལུ་ན་ཚ་ཡང་མི་འོང་ཟེར། ཡར་མར་ཨ་ནི་སྐོར་ལས་སླབ་བྱིན་མས་ལགས། སླབ་བྱིན་འབདཝ་ད་ལུ་ཅིག་ཏེ་ཨ་ནི་འདུག་ལགས། ང་བཅས་རྫོང་ཁག་ནང་ལས་ཕར་ག་ཅི་འབད་དོ་ཚར་གཅིག་འགོ་བཙུགས་ཞིནམ་ལས་ཏེ་མི་ནུས་པས་ལགས། ལགས། ཚར་གཅིག་འགོ་བཙུགསཔ་རྐྱངམ་ཅིག་མས། དེ་གི་དུས་མ་ཏེ་ཏེ་ལོག་སྟེ་འཇིག་འགྱོཝ་མས་ལགས། འཕྲོ་མཐུད་དེ་ར་འབད་ནི། འཕྲོ་མཐུད་དེ་འབད་ནི་མིན་ནུག་ཟེར་མནོ་ཡི། ཨ་ནི་འབད་ནི་དེ་གིས་ཅིག་ཨ་ནི་སྦེ་འགྱོཝ་མས། ཏེ་ང་བཅས་ཀྱིས་ཅིག་ཏེ་ང་བཅས་འབྲུག་པའི་མི་གིས་མ་འབདཝ་མེན་མས་ལགས། འབད་ནི་མས། དེ་སྒང་ཅིག་མི་ངལ་དུབ་དང་ལྷོང་དགོ་པས་ལགས། ལགས། ཨ་ནི་བཟུམ་ཅིག་ཚོརཝ་མས་ལགས་ང་གིས་འབད། ཨ་ནི་འབདཝ་ད་ལུ་ཁྲེ་ཁྲེ་ར་ང་བཅས་ཏེ་ཕར་མི་ལུ་སླབ་པ་ཅིན་ད་ཅིག་འབད་ནི་མས་ཟེར་མནོཝ་མས་ལགས། ད་ཨ་ནི་བཟུམ་ཅོག་འཐདཔ་སྦེ་ར་ནཱ་ལུ་ཞུ་དགོ་པས། ཏེ་ནཱ་གི་ཁ་ཐུག་ལས་འབད་རུང་ད་ད་ལྟོ་གསུང་དོ་བཟུམ་སྦེ་མི་འདི་ཚུ་གིས་ད་ང་བཅས་ར་གི་ཁྲེ་ཁྲེ་སྐབས་ཏེ་དྲན་པ་མེདཔ་འགྱོཝ་མས་པ་ལགས། ད་ལཱ་འབད་དེ་སྦེ་གི་ནམ་དུས་ལུ་ཏེ་ཚར་གཅིག་འབད་དེ་ལས་ལོག་སྟེ་ང་བཅས་ར་གིས་ཏེ་མནོ་བསམ་ར་མ་བཏང་པར་ལུས་མི་འདི་དེ་སྦེ་འདུག། ཨ་ནི་འབདཝ་ད་ལུ་ད་རིས་ནཱ་གི་ཁ་ཐུག་ལས་འབད་རུང་ད་རིས་རྫོང་ཁག་21གིས་བསྐོར་ཏེ་གིས་སྦེ་དེ་ལས་ང་བཅས་ར་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ད་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འབད་ཁྱོད་ར་ཕྱགས་སྙིགས་འདི་ཚུ་འཐུ་སྦེ་ཕྱག་ལཱ་མ་བཏུབ་བཏུབ་སྦེ་མཛད་ནུག་ལགས། ད་ནཱ་ལས་ཕར་འབད་དེ་འབད་ཟེར་རུང་འཕྲོ་མཐུད་དེ་ར་ད་ཡུན་བརྟན་གྱི་ཐོག་ལས་སྦེ་མཛད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ལགས། ད་འཆར་གཞི་འདི་ཡོད་ལགས། དེ་འབད་ནི་ད་ད་མནོ་ཡི། ད་ག་དེ་སྦེ་གོ་མནོ་ཅིག་ཨ་ནི་འདུག་པ་ལགས། ད་རྫོང་ཁག་ནང་ལུ་ཕར་འགྱོ་འབདཝ་ད་ལུ་ད་ང་བཅས་རྫོང་ཁག་ནང་ལུ་སྦེ་ཚེས་བཅུ་འདུག་པ་ལགས། ལགས། ཅིག་ད་ཨ་ནི་བཟུམ་ནང་མས་ལགས། ཚེས་བཅུ་དང་མི་འཛོམས་ས་ལུ་ཨ་ནི་བཟུམ་ནང་ལུ་ད་ང་ནཱ་ལས་ཆ་རོགས་དག་པ་ཅིག་འཁྱིད་སྦེ་ད་ཨ་ནི་བཟུམ་ནང་ད་འགྱོ་སྦེ་ད་གོ་བ་བརྡ་སྤྲོད་བྱིན་དགོ་མནོ་བསམ་བཏང་སྟེ་ཡོད་ལགས། ད་ནཱ་ལས་ཡར་ད་ལགས། ལགས་ལགས། ཏེ་ཅིག་ཨ་ནི་ཞུ་དགོ་པས། ད་རིས་ནཱ་ཏེ་རྫོང་ཁག་21འདི་ནང་ལུ་ཏེ་ཕྱགས་སྙིགས་འཐུ་བར་འགྱོ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཉིན་གྲངས་འབད་བ་ཅིན་ཉིན་གྲངས་ཧ་ལམ་ཅིག་93་དེ་ཅིག་འགོར་བའི་གི་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་དཀའ་ངལ་རེ་བྱུང་བྱུངམ་འོང་ལགས། ད་ང་བཅས་ར་གིས་ཏེ་ལས་ཁྲེ་ཁྲེ་སྐབས་ཆརཔ་རེ་རྐྱབ། ཁྲེ་ཁྲེ་སྐབས་ཉིམ་གནམ་མེད་ས་མེད་ཤུགས་སྦེ་ར་ཏེ་ཤར་སྦེ་འབདཝ་ད་ལུ་ཏེ་དེ་ཚུ་ཏེ་འཇམ་ཏོང་ཏོ་ཏེ་རྩ་ལས་ར་མེདཔ་འོང་ལགས། ལམ་ཁ་ལས་ཕར་ཡང་དཀའ་ངལ་བྱུང་བྱུངམ་འོང་། དེ་ཚུ་ག་དེ་སྦེ་ར་ཏེ་གདོང་ལེན་དེ་ཚུ་ག་ཅི་ར་བྱུང་ཡི་ག་གི་སྐོར་ལས་ཅིག་ལགས། མ་པ་དེ་ཚུ་ཏེ་ལེ་ཤ་བྱུང་ཡི་ལགས། བྱུང་སྟེ་དེ་སྒང་ད་རུང་མི་དབང་ཨ་ཞེ་རིན་པོ་ཆེ་མོ་ར་གི་ཏེ་འཁྲུངས་སྐར་ནང་འགོ་བཙུགས་བཙུགསཔ་འབད་ནི་དེ་གིས་ལགས། ཨ་ནི་ནཝ་ཚཝ་དེ་ག་ཅི་ཡང་མ་བྱུང་ལགས། ལགས། ལགས་སོ་ཅིན་ག་ར་ད་བ་ཅིག་འབད་མ་མེ་ལོང་འབར་མས་ལགས། ཆརཔ་རྐྱབ་ཡར་ལས་མར་རྡོ་འབོ་འབོ་དོ་རུང་ང་ཏེ་ཕྱི་རུ་བ་ཟིང་ག་ད་མར་ལྷོད་སྦེ་མར་ལས་ག་ར་བདའ་འགྱོ། ག་ར་མར་ལས་བདའ་འགྱོ་ཡར་ལུ་ག་ར་གུ་དོ་ཡར་རེ་ལགས། ལགས། དོ་རེ་སྦེ་ཏེ་ག་ར་ཤུགས་བཏང་ཅི་ཕར་ལྷོད་པའི་སྒང་ཏེ་དོ་ཧ་ལམ་ཅིག་རེ་ནུག་ལགས། ག་ར་གུ་རེ་སྦེ་ཏེ་ནཱ་ལས་ཏེ་ཤེས་གུ་རེ་བ་ཅིན་ང་སྐད་སྐད་ནི་མས་ལགས། ལགས་ལགས། ཏེ་ག་ཅི་ཡང་མ་འབད་ད་ནི་མནོ་ཡི་ལགས་ཟེར་ཧ་ད། མི་དབང་ཨ་ཞེ་རིན་པོ་ཆེ་གིས་མོ་ར་གི་འཁྲུངས་སྐར་ནང་འགོ་བཙུགས་བཙུགསཔ་འབད་ནི་དེ་གིས་མེན་མནོ་བསམ་བཏང་སྟེ་ཅིག་དེ་སྦེ་དུང་དཀར་ལུ་འགོ་བཙུགསཔ་འབད་ནི་དེ་གིས་མ་འབད་ནུག། དེ་ལས་ཆརཔ་ནང་ཏེ་ཆརཔ་ནང་ཨིན་ལགས། ད་ར་ཆརཔ་ཕེབས་ཀྱི་ག་ཏེ་ཕེབས་མས་ལགས། ཕེབས་ཀྱི་ཧ་ལམ་ཟ་ས་ཡི། དེ་ནང་ལས་ཕར་ཁ་གླིང་ལུ་ལགས་ཕར་ལྷོདཔ་ད་ལམ་ཆེ་ཨ་ནི་ཟམ་པ་ཆེ་སུ་ལགས། ཆེ་སྦེ་དེ་ནང་ལས་ང་ཕར་ག་རི་ཕར་བཞག་སྦེ་ད་ནང་ལས་གཞན་ཡར་རི་གུ་ལྷོད་སྦེ་མར་ཨོམ་རང་ལོག་སྦེ་ཡར་རི་གུ་ལྷོད་སྦེ་ཡར་ལྷོད་ཅི་པ་ལགས་ཆུ། ཏེ་ཡར་ལས་ཕར་ག་རི་བཏང་སྦེ་མར་ཁ་གླིང་མར་ཟ་ཁང་ནང་མར་ངེ་འོང་པས་ལགས། ད་མར་ལྷོདཔ་ད་འདི་མར་ལམ་མིན་ནུག། ཏེ་ག་རི་ཕར་བཞག་ལམ་འགྱོ་ཀི་ལོ་མི་ཊར་5་དེ་ཅིག་འོང་སྦེ་ཕར་ད་ཟ་ཁང་ནང་ཟ་ཁང་ག་ར་ལྟེམ་ལྟེམ་མས། ཏེ་ཆ་རོགས་ཅིག་ཆེ་དེ་ལགས་ཐིམ་ཕུག་གི། ཁོ་སླབ་དེ་རུང་དྲུང་སྨན་ཁང་ནང་ལཱ་འབད་མི་ལགས་ཁོ། ཁོང་གིས་ད་མར་སྨན་ཁང་ནང་འགྱོ་གེ་ལོ། ང་མནོ་ཡི་ལགས། ད་མར་ད་རུང་ཆ་རོགས་ཅིག་འདུག། ད་མར་མེན་པས་ལགས། མར་ལྷོད་པའི་སྒང་ད་རུང་ཏེ་སྨན་ཁང་གི་ཝཱཌ་ནང་ལུ་ཏེ་ས་ཁ་སུ་མི་སུ་མར་ཉལ་སྦེ་མིན་འདུག་ལགས། བེཌ་བཞི་ཙམ་ཅིག་འདུག། ད་ང་བཅས་གསུམ་འདི་ནང་བཞག་ཅི་ངེ་ལགས། ཨ་ནི་བཟུམ་འདི་ངེ་ནི་ད་ཨ་ནི་ཚུ་གནམ་མེད་ས་མེད་དཀའ་ངལ་བྱུང་ཡི་ལགས། ད་ཆརཔ་ནང་སྦེ་དེ་ལས་གོ་ལ་ག་ར་ཨ་ནི་ག་རི་ནང་བཞག་འབད་ནི་འདི་ག་ར་ཨ་ནི་ཧམ་ཏ་ཨ་ནི་སྦེ་འབད་བ་ལགས། དེ་གིས་ད་ལུ་མ་པ་བྱོན་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་མ་པ་ང་བཅས་ར་ཏེ་ད་རིས་ ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཕྱི་གླིང་པའི་གི་ལྟ་བཤལཔ་འདི་ཚུ་མེད་པའི་སྒང་ལས་ནཱ་བུ་ཏེ་དེ་བཟུམ་སྦེ་མནོ་བསམ་ཅིག་བཏང་སྟེ་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་ད་ལྟོ་ཏེ་ཕྱགས་སྙིགས་འདི་ཚུ་འཐུ་སྦེ་ཞུ་ཏེ་དེ་སྦེ་མཛད་ནུག་ལགས། ད་ང་བཅས་ར་ཏེ་ལྟ་བཤལ་པ་འདི་ཚུ་ལོག་སྟེ་ཨ་ཙི་རེ་ཏེ་འོང་ནི་འགོ་བཙུགས་ཡི་ལགས་རྒྱལ་ཁབ་ནང་ལུ། ཏེ་འོང་འགོ་བཙུགས་པའི་སྒང་ལས་ད་ད་རིས་ནཱ་ལམ་སྟོན་པ་ཅིག་འབད་བའི་སྒང་ལས་འཕྲོ་མཐུད་དེ་ར་ད་ལམ་སྟོན་པ་འབད་དེ་གིས་སྦེ་ར་ཞུ་ནི་ཨིན་ན། ཡང་ཅིན་ད་འཕྲོ་མཐུད་དེ་ར་ནཱ་ཏེ་ང་བཅས་ར་ཕྱགས་སྙིགས་དང་འབྲེལ་བའི་གི་ཕྱག་ལཱ་འདི་ཚུ་མཛད་དེ་གིས་སྦེ་ཏེ་ཞུ་ནི་ཨིན་ན། འདི་ཚུ་མནོ་བསམ་ཅིག་ག་དེ་སྦེ་བཏང་སྟེ་ཡོད་ག་ཅིག་ལགས། ད་ཕྲང་ཞུ་དགོ་ལགས། ད་ཨ་ནི་ལམ་སྟོན་པ་འབད་དེ་ལོ་ཁལ་གཅིག་བཞི་དེ་ཅིག་ཡར་སོང་ལགས། ལགས་ལགས། དེ་ལས་བརྟེན་ཏེ་ད་ལྟོ་ཨ་ནི་ཕྱགས་སྙིགས་ནང་ད་ལྟོ་ཨ་ནཱ་ལྷོད་མི་འདི་རུང་ཏེ་ཕྱགས་སྙིགས་ལས་བརྟེན་ཏེ་ཏེ་ཨ་ནི་སྦེ་འབད་ནི་དེ་གིས་ལགས། ཨ་ནི་ལྷོདཔ་མས། ཨ་ནི་འབད་ནི་དེ་གིས་ད་མནོ་ཡི་ལགས། ད་ལམ་སྟོན་པ་སྦེ་བཞག་ནི་ལགས། ད་ལཱ་སོ་སོ་འབད་དགོ་ནི་ཡོད་ལགས། ལགས། སྐབས་སུ་ཅིག་རང་ད་ངེ་གི་འདི་ཏེ་ཨ་ནི་རི་ལི་ཇན་ར་འཛོམས་ཕྱགས་སྙིགས་གུ་ཡར་སོང་ལགས་ད། ལགས་ལགས། སྐབས་སུ་ཅིག་ཨ་ཕར་ཕྱགས་སྙིགས་མཐོངམ་ཅིག་ཏེ་སེམས་མིག་ཏོ་ཁ་ནི་ཐལཝ་བཟུམ་བཟུམ་སྦེ་ལགས། ལགས། པ་པ་ལས་འཐུ་དགོ། ཏེ་ད་ཧ་ལམ་ཅིག་ཏེ་མིག་ཏོ་མ་མཐོང་ཟེར་བཏབ་སྡོད་སྡོདཔ་སྦེ་ར་འབད་ར་མི་སྲིད་པས་ལགས། ཨ་ནི་འབད་ནི་དེ་གིས་ད་ཕྱགས་སྙིགས་དང་འབྲེལ་བའི་གི་ད་ཚོང་ཁང་ཆུང་ཀུ་ཅིག་ཚུ་ཨ་ནི་བཟུམ་ཅིག་འབད་དགོ་མནོ་དོ་ཡོད་ལགས། ལགས། ཏེ་རྫོང་ཁག་ནང་ལས་ཕར་འགྱོ་སྦེ་བལྟཝ་ད་ལུ་ག་དེ་སྦེ་འདུག་ལགས། ཕྱགས་སྙིགས་དང་འབྲེལ་བའི་གི་མི་འདི་ཚུ་གིས་གོ་ཧ་རེ་ལེགས་ཤོམ་སྦེ་ར་གོ་སྟེ་འདུག་ག་ལགས། དེ་ལས་ཕྱགས་སྙིགས་འདི་ཚུ་ག་དེ་སྦེ་འདུག། ད་སྔ་མ་དང་ཕྱད་པ་ཅིན་ད་རིས་ཨ་ཙི་རེ་ཧིང་སངས་ས་འདུག་ག། མི་འདི་ཚུ་གིས་ལ་ལུ་ནཱ་བཟུམ་སྦེ་ར་ལགས་ཏེ་ཕྱགས་སྙིགས་མཐོངམ་ཅིག་ར་འཐུ་མི་རེ་འདུག་ག། ཡང་ཅིན་ག་དེ་སྦེ་འདི་ཚུ་གནས་སྟངས་ཅིག་གསུང་གནང་ལགས། ཨ་ཙི་ཅིག་མི་མ་འདྲཝ་འདུག་ལགས་ནཱ་ལུ། ལགས། ད་ལ་ལུ་གིས་ལ་ལུ་འཐུ་མི་མས། ད་འཐུ་མི་ཉུང་ཉུང་དྲགས་འདུག་ལགས། ལགས། ད་མངམ་ར་བཀོ་མི་ར་མས་ལགས། ད་ལ་ལུ་ད་ཁྲེ་ཁྲེ་ད་ང་གིས་ཨ་ནི་འགྱོཝ་ད་ལུ་བ་ཟར་སྦུག་ནང་ལུ་འགྱོཝ་ད་ལུ་བཀོ་མི་མཐོངམ་མས་ལགས། བཀོཝ་ཅིག་ཁོ་གི་གདོང་ཁར་འཐུ་བཏངམ་ཏེ་ཁོ་ཅིག་སྟོནམ་མས་ལགས། ལགས། ད་ཞུ་ནཱ་ཅིག་སྟོནམ་མས། ཁོ་ད་ནཱ་བ་ལས་ཏེ་གཟིགས་མ་ད་ཟེར་སླབ་པས་ལགས། ལགས། ཨ་ནི་སྦེ་འབདཝ་ད་ལ་ལུ་གིས་ཁ་ལས་ཐོན་སླབ་མས་ལགས། ཝའི་ཁྱོད་ཚུ་འདྲ་མེན་ན་ཟེར། ལགས། ཁ་ལས་ཐོན་སླབ་མས་ལགས། ཏེ་འདྲ་འདྲ་འབདཝ་ད་ཁུངས་ག་ཅི་མིན་འདུག་སྨོ་ལགས། ཏེ་རང་ཏེ་ལཱ་ལེགས་ཤོམ་ཨ་ནི་བཟུམ་ཅིག་འབད་ནི་འབད་ནི་ཏེ་དུ་རུང་ཐབས་དེ་ཁུངས་ག་ཅི་མིན་འདུག། ཏེ་ལེགས་ཤོམ་འབད་མནོ་ས་ད་ཁོང་ལེགས་ཤོམ་སླབ་པས་ལགས། ཨ་ནི་མེན་ཨ་ནི་སྦེ་སླབ་པས། ཏེ་དེ་ལས་ལ་ལུ་གིས་སླབ་མས་ལགས། ད་ཝའི་ཁྱོད་ག་ཅི་འཐུཝ་སྨོ་ཟེར། ཁྱོད་འཐུ་མི་ཡོདཔ་ད་མི་གིས་བཀོཝ་མས་ཟེར། ལགས། མི་ཨ་ནི་བཟུམ་ཅིག་འདུག་ལགས། ཏེ་ལ་ལུ་སླབ་མས་ད་ཟེར། ཏེ་ག་ཅི་ར་འཐུ་ནི་སྨོ་ལགས། ཨ་ནི་སྦེ་ལ་ལུ་གིས་སླབ་མས་ཟེར། ག་དེ་འབདཝ་དྲག་ག་ཟེར། ལགས། ཨ་ནི་བཟུམ་ཅིག་སླབ་མི་འདུག་ལགས། ཏེ་རུང་ག་དེ་འབདཝ་དྲག་ག་ཟེར་སླབ་མི་འདུག་རུང་ཕྱི་རུ་ང་སྦེ་སོང་སྦེ་ཏེ་རུང་བསྟུན་གྲོས་རེ་རྐྱབ། ཨ་ནི་འབདཝ་མི་དྲག་ག་ཨ་ནི་འབདཝ་མི་དྲག་ག་ཟེར་སླབ་མི་འདུག་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་མ་དངུལ་གྱི་རྒྱབ་སྐྱོར་ཅིག་ཐོབ་ཅི་ག་ལགས། ད་ཡང་ཅིན་ད་རྫོང་ཁག་20་སྐོར་ཨིན་ག་ལས་ད་དུས་ཡུན་ད་ཧ་ལམ་ཅིག་ཏེ་ཉིན་གྲངས་འབད་བ་ཅིན་ཉིན་གྲངས་ང་བཅས་ར་93་དེ་ཅིག་ནང་ཏེ་རྫོང་ཁག་ནང་ལས་ཕར་སྐོར་ར་རྐྱབ་པའི་སྒང་ལས་མ་དངུལ་ཡང་འབོར་ཆེ་ཏོག་ཏོ་སྦེ་ར་དགོཔ་འོང་ལགས། དེ་ཚུ་ཏེ་ལཱ་འབད་བའི་གི་ནམ་དུས་ལུ་ད་ང་བཅས་ར་མ་དངུལ་ཅིག་མེད་པ་ཅིན་དེ་ཚུ་ཡང་གནམ་མེད་ས་མེད་ལཱ་ཁག་བཏང་མི་མས་ལགས། ད་ཨ་ནི་འབདཝ་ད་ལུ་རྒྱབ་སྐྱོར་རེ་ག་དེ་སྦེ་ཐོབ་ཅི་ག། ཡང་ཆ་རོགས་དེ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དེ་སྦེ་མཛད་ག། ག་དེ་སྦེ་ཅིག་འབད་ཡི་ལགས། དེ་ཡང་ཕྲང་ཞུ་དགོ་ལགས། དེ་གནམ་མེད་ས་མེད་ཕར་འགོ་བཙུགསཔ་ད་ཏེ་རྒྱབ་སྐྱོར་འབད་མི་གནམ་མེད་ས་མེད་མེད་ལགས། ང་ར་ཏེ་ཧེ་མ་སློབ་གྲྭ་གཅིག་ཁར་བལྟ་མི་ང་བཅས་ཆ་རོགས་ཚུ་ཡོད་པས་ལགས། གུ་རུབ་ཅིག། ད་ཨ་ནི་ཁོང་གིས་ཟེར་ཡི། དེ་ལས་ཅིག་ཆ་རོགས་ཨ་ནི་དེ་ལུ་རུང་ལ་ལུ་ལ་ལུ་གིས་ཟེར་ཡི་ལགས། གཞུང་གི་དེ་ལས་འདི་གང་འདི་ནང་ལཱ་ཁག་རྐྱབ་ཅི། སྐབས་སུ་བ་ཅིན་ཏེ་སྡོད་ནི་ཟ་ཁང་ནང་ལེགས་ཤོམ་ཅིག་ར་སྡོད་ཡི་ལགས། སྐབས་སུ་བ་ཅིན་ཕྱགས་སྙིགས་འཐུ་ཞིནམ་ལས་མི་གིས་མནོཝ་མས་པ་ལགས། ལགས། ཕྱགས་སྙིགས་འཐུ་མི་མི་དེ་པ་ཟ་ཁང་ཁམས་ལོག་སུ་ནང་སྡོད་འོང་ཟེར་མནོ་སྟེ། ལགས། ཨ་ཙི་ཁམས་ལོག་སུ་དེ་ར་ཨ་ཙི་ནང་ལགས། ཟ་ཁང་ལེགས་ཤོམ་ནང་ར་སྡོད་ཡི། སྐབས་སུ་ཟ་ཁང་ལེགས་ཤོམ་ནང་སྡོད། ཕྱགས་སྙིགས་འཐུ་མི་གིས་མནོཝ་མས་ཝའི་ཟེར་བའི་སྒང་མི་གིས་ཨ་ཙི་མནོ་བསམ་བཏང་ཐངས་ར་མི་འདྲཝ་ལགས། ལགས། ཏེ་འགོ་ལས་སྒོ་གྱོན་ཏེ་ར་ལགས། ལགས། དྲོ་པ་འགོ་བཙུགསཔ་ཅིག་ཕྱི་རུ་བ་ཟུང་ལ་སོན་སོ་སྒོ་གྱོན་ལཱ་གི་ཧིང་སངས་ས་གི་ཏེ་ལྷམ་གནགཔོ་འབདན་སུ་མ་སུ་སྐབས་སུ་བ་ཅིན་ཏེ་ལཱ་ཁག་འདུག་ལགས། ཏེ་ལམ་འགྱོ་འབད་བའི་སྒང་ཏེ་ལྷམ་འདི་མ་སི་ནི་ཀར་ཚུ་ཨོམ་སོ་ཕུལ་ར་གྱོན། ལགས། ད་ཨ་ནི་སྦེ་འགོ་བཙུགས་ལགས། ད་ཨ་ནི་འབདན་ཏེ་ནཱ་ལྷོད་ཞིནམ་ལས་རུང་ག་ར་མཇུག་བསྡུ་ཞིནམ་ལས་འདི་མ་པ་ཨ་ཙི་རུང་རྒྱབ་སྐྱོར་རུང་ང་བཅས་བརྟག་ཞིབ་ལས་ཁུངས་ཀྱིས་རུང་གནང་ཡི། དེ་ལས་རུང་ཐེམ་ཐེ་ཀ་ལས་ཨ་ཙི་རེ་ཨ་ཙི་རེ་གནང་ཡི་ལགས། ཨ་ནི་འབད་ནི་དེ་གིས་ཧེ་མ་ཕར་ཡོད་མི་གི་ཏི་རུ་ཕར་མཇུག་བསྡུ་མི་ཚུ་ཨ་ཙི་རེ་རི་ཀ་བར་འབད་ཚུགསཔ་ཅིག་མནོ་ཡི་ལགས། ལགས་ལགས། ཏེ་མ་པ་མནོ་ཡི་ལགས། ད་རང་གི་ལ་ལུ་ཁ་ལས་ཐོན་སླབ་མས་ལགས། ད་སྤུན་སྤུན་ཆ་ག་བཟུམ་ཡང་སླབ་འོང་མས་ལགས་མ་པ། ལགས། ག་ཅི་སེམས་འབདཝ་འོང་ཟེར་ཅི། ལགས། ཕམ་གྱིས་སླབ་དོ་ལགས། ཆུང་ཀུ་སྒང་སོ་བཞག་ཡི་ཟེར། ལེགས་ཤོམ་སྦེ་ཅིག་ཅིག་ཕངས་པ་སྦེ་སོ་ཡར་མ་ད་ལཱ་ཨ་ནི་ཁམས་ལོག་སུ་ལཱ་འབད་འོང་མས་ཟེར། ལགས། ཏེ་དེ་མ་ཉན་པར་སྡོད་ཡི་ལགས། སྐབས་སུ་བ་ཅིན་ཏེ་སླབ་མི་འདི་མངམ་པས་ལགས། ཏེ་ཨ་ནི་འབད་ནི་དེ་གིས་ཏེ་མནོ་བསམ་བཏང་སྦེ་ཏེ་རང་མནོ་མི་འདི་འབད་ར་འབད་དེ་ལགས། སྐབས་སུ་སླབ་ཡི་ལགས་ཁོང་ལུ་ཏེ་ཁྱོད་མཐོང་མི་འདི་ང་གིས་མི་མཐོང་ཟེར། ང་གིས་མཐོང་མི་འདི་ཁྱོད་ཀྱིས་མི་མཐོང་ཟེར། མནོ་བསམ་བཏང་ཐངས་ར་མི་འདྲ་ཟེར་སླབ་སྦེ་ད་ང་ཤ་ར་ར་འབད་ར་སྡོད་ཡི་ལགས། ད་མཇུག་ཅིག་ལགས་གོ་སྐབས་ཅིག་ཕུལ་གེ། ནཱ་ལུ་དྲི་བ་ཟེར་མི་ད་རིས་ཏེ་ནཱ་གི་ཁ་ཐུག་ལས་ཏེ་ཕྱགས་སྙིགས་འཐུ་མི་དང་དེ་ལས་ང་བཅས་ར་ཏེ་མི་སེར་འདི་ཚུ་ལུ་གོ་བ་བརྡ་སྤྲོད་སྦེ་ཏེ་རྫོང་ཁག་20་ནང་ལུ་བཀོད་དེ་གིས་སྦེ་ཏེ་ལོག་ལྷོད་སྦེ་འབདཝ་ད་ལུ་ཏེ་ནཱ་གིས་ཏེ་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད་རུང་། ལགས་སོ་ལགས། ད་འབྲུག་མི་ཡོངས་ལུ་དོ་རུང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཚར་གཅིག། ད་ང་གིས་ངེའི་ཁ་ཐུག་ལས་ཞུ་ནི་ཟེར་གནམ་མེད་ས་མེད་མེད་ལགས། སྐབས་སུ་བ་ཅིན་ཏེ་ག་ར་གིས་ཤེས། ཏེ་ག་ར་གི་མིག་གི་གདོང་ཁར་མས་ལགས། ད་ཕྱགས་སྙིགས་ཟེར་མི་ཚུ་ལགས། ཏེ་ཅིག་འབདན་ལགས། དྲོ་པ་ང་བཅས་ཁྱིམ་ནང་ལས་ལོང་སྦེ་དྲོ་པ་མ་ཆང་ཅིག་འཐུངམ་ད་ལུ་སེམས་མི་དགའ་བས་ལགས། ལགས། ད་ཕྱི་གླིངཔ་ནང་སླབ་ད་མུཌ་ཨོཕ་བཟུམ་མས་ལགས། ཨ་ནི་འབད་བ་ཅིན་ཉིནམ་གཅིག་ལགས་ལེགས་ཤོམ་འགྱོ་མི་བཏུབ། དེ་གི་ལྟག་ལུ་ཆང་ཉུང་རུང་སོ་སོ་ང་བཅས་ཀྱིས་ཆང་ཉུང་བཀོ་ས་འཐུངམ་ད་ལུ་བཀོ་སྦེ་ང་བཅས་ཀྱིས་རོགས་ཀྱིས་ད་མི་མཐོང་མས་ལགས། ང་བཅས་ཀྱིས་བཀོ་སྦེ་ག་ཡང་མེད་ཟེར་ཡར་མར་བཀོཝ་ད་ལུ་ཏེ་མི་གིས་མཐོང་ཝའེ་ཨ་ནི་བཟུམ་བཀོ་ནུག་ཟེར་བ་མི་མི་དགའ་བས་ལགས། མ་དགའཝ་ད་ལུ་ཨ་ནི་མ་དགའ་མི་ཁ་རམ་ནི་ང་བཅས་མི་ལུ་ཕོགཔ་མས་ལགས། ཨ་ནི་བཟུམ་ཅིག་གཟིགས་མ་ད་ཟེར་ག་དེ་དྲག་རང་གིས་འཐུང་མ་ཚུགསཔ་དེ་འབད་རུང་ཏེ་རོགས་ཀྱིས་ཆང་འཐུང་མ་ཚུགས་རང་གིས་མར་བཀོ་མ་ད་ཟེར་ཞུ་ནི་ལགས། ཨ་ནེམ་ཅིག་ཨིན་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་ར་ཏེ་ད་རིས་ནཱ་ཏེ་སློབ་དཔོན་མགོན་པོ་ཏེ་ཁོ་ར་འབྲུག་ལྟ་བཤལ་པ་གི་ནང་ལུ་ཏེ་ལམ་སྟོན་པ་སྦེ་ཕྱག་ཞུ་སྟེ་ཨིན་མས། ཏེ་ཁོ་གི་ཁ་ཐུག་ལས་སྦེ་ད་རིས་རྫོང་ཁག་21་བཀོད་དེ་གིས་སྦེ་ཏེ་ནཱ་ལུ་ཆང་ནི་འཛིན་སྐྱོང་དང་འབྲེལ་བའི་གི་ཏེ་ཆང་ནི་འདི་ཚུ་འཐུ་དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་སྤྲོད་དེ་གིས་སྦེ་ཏེ་དེ་ལས་ད་རིས་ཉིན་གྲངས་23་ཏེ་ང་བཅས་ར་རྫོང་ཁག་21་བཀོད་དེ་གིས་སྦེ་ད་རིས་ལོག་ནཱ་ཐིམ་ཕུག་ལྷོད་དེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ཁོ་གི་ཁ་ཐུག་ལས་འདི་ཚུ་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ཏེ་འདི་ང་བཅས་ར་ཆང་ནི་དང་འབྲེལ་བའི་གི་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ནཱ་ལས་མར་ཏེ་བརྗེ་ལེན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། གཙོ་བོ་ར་ད་རིས་ཏེ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ཨ་འདི་ནང་ལུ་ཧ་གོ་དགོཔ་འདི་ཏེ་རང་གིས་བཟོ་བཟོ་བའི་གི་ཆང་ནི་འདི་རང་གི་འགན་ཁུར་ཨིན་ཟེར་མནོ་སྟེ་གིས་སྦེ་ཏེ་ཆང་ནི་འདི་ཏེ་ཤོག་གུ་ང་བཅས་ར་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཕྱི་ཁར་བཀོ་མ་ད་པར་འབད་ཞིནམ་ལས་རང་གིས་འཛིན་སྐྱོང་ལེགས་ཤོམ་འབད་དེ་གིས་སྦེ་རང་གིས་བདག་འཛིན་ལེགས་ཤོམ་འབད་དེ་གིས་སྦེ་འདི་ཚུ་མཛད་གནང་པ་ཅིན་ཏེ་འདི་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་གི་ཏེ་ངོ་རྟགས་ངོ་མ་ཅིག་ར་ཨིན་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། བརྩོན་འགྲུས་འདི་མི་ག་ཏེ་ཡང་དགའ་ཏོག་ཏོ་ཅིག་སྦེ་སྡོད་མ་ཚུགས་པས་པ། ཨ་ནི་ཤ་ཟ་བརྩོན་འགྲུས་འདི་དམ་ལུ་མ་བཏགས་འདྲཝ་ཅིག་འབད་བ་ཅིན་ང་བཅས་ར་ཀུན་དགའ་གླིང་གི་གཡུས་འདི་དགའཝ་སྐྱིདཔ་ཟེར་མི་འདི་དུས་ནམ་ཡང་མི་འབྱུང་ནི་མས། ཤ་ཟ་ཡི་བརྩོན་འགྲུས་ཁྱོད་ཤ་ཟ་སྟེ་ངོ་མ་ཚུགས་ཚུགས་མ་ཚུགས་པ་ཅིན་ངེའི་ལུས་ཀྱི་ཤ་ཁྲག་ཕུང་པོ་འདི་ཁྱོད་ཀྱི་རོ་ཟ་སྦེ་བཏེག་ད་ང་ཟ་བར་ཤོག་ཟེར། ཁྱོད་ཀྱི་གཟུགས་འདི་ཁམ་ཏོ་རེ་ཁམ་ཏོ་རེ་ཟ་ཡི་ཟ་ཡི་སྦེ་འགྱུར་ཏོག་ཏོ་སྦེ་ར་ཁྱོད་ར་མི་སླབ་ད་ནི་སྨ་རེ། ངེའི་ཕ་རྒྱུད་བུ་རྒྱུད་ལས་བརྒྱུད་དེ་འོང་མི་གི་གྲིབ་རྒྱ་འདི་ལཱ་བཀོལ་ནི་གི་བཀོད་ཁྱབ་འདི་ད་རིས་ཕྱི་རུ་འོང་བ་ར་འདྲ་ཡི་ཟེར་ཞུ་ནི་ལགས། ཁྱོད་ལུ་མིང་ཅིག་འདི་འོང་ས། མན་ཌ་ལི་ཀ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་ཐིམ་ཁྲོམ་གྱི་ལོ་ལྟར་མི་རྩིས་འདི་སྤྱི་ཟླ་11པའི་སྤྱི་ཚེས་3ལས་སྤྱི་ཟླ་12པའི་སྤྱི་ཚེས་23ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ལུ་ཨ་ལུ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལུའི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་འདྲ་འདྲ་བཤུས་ཕམ་གཉིས་ཀྱི་གཉེན་ཐམ་འདྲ་དང་གསར་སྐྱེས་འབྲི་ཤོག་བཀང་དགོ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོ། ཚེ་འདས་སོང་མི་ཚུ་ཤི་རྩིས་ཀྱི་འབྲི་ཤོག་བཀང་སྟེ་གསོ་བའི་ཤི་རྩིས་ལག་ཁྱེར་གསོ་བའི་མཐུན་རྐྱེན་མེད་སར་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། མི་རྩིས་ནང་བཟའ་ཚང་ཚང་སྒྲིག་ཡོད་མེད་བལྟ་ནི། མི་རྩིས་ནང་མིང་གཉིས་བརྩེགས་ཚུད་ཡོད་མི་ཚུ་དབྱེ་ཞིབ་འབད་ནི། མི་རྩིས་ཡོད་རུང་མི་ངོ་འགག་སོང་མེད་པའི་དབྱེ་ཞིབ་འབད་ནི། མི་རྩིས་ནང་རང་སོའི་གནས་སྡུད་ཚུལ་མཐུན་ཡོད་མེད་བལྟ་ནི། མི་རྩིས་ནང་ཕམ་གྱི་གནས་སྡུད་ཚུད་མ་ཚུད་བལྟ་ནི། སྐྱེ་ཤི་དང་མི་རྩིས་གནས་སོགས་དུས་མཐུན་ཡོད་མེད་བལྟ་ནི། དེ་ལས་ཁྱིམ་གུང་པ་གཅིག་ནང་གི་བཟའ་ཚང་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་བདག་སྤྱོད་འབད་ནི་ཟེར་ཨིན་མས། དེ་འབདཝ་ལས་རང་སོའི་ཁྱིམ་གུང་པ་རེ་ལས་བཟའ་ཚན་གཙོ་ཅན་ཅིག་དང་ཡང་ན་གོ་ཤེས་ཉན་ཤེས་ཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་རྩིས་སྡེ་ཚན་གྱི་ཡིག་ཚང་ནང་ངེས་པར་དུ་མི་རྩིས་རྐྱབ་པར་ཆད་ལུས་མེད་པར་འོང་དགོ་ཟེར་ཨིན་མས། གལ་སྲིད་མི་རྩིས་རྐྱབ་པར་མ་འོང་པར་ཤུལ་ལས་གོང་ལུ་བཀོད་དོ་བཟུམ་སྦེ་སྐྱེ་ཤིའི་ཐོ་དུས་མཐུན་མེདཔ་དང་ཨ་ལུ་མི་རྩིས་ནང་འཛག་ལུས་ཤོར་བ་ལ་སོགས་པའི་གནད་དོན་རེ་ཐོན་པ་ཅིན་ཐིམ་ཁྲོམ་མི་རྩིས་སྡེ་ཚན་གྱིས་ཉེན་ཁ་མེད་པ་ཟེར་ཨིན་མས། ཨ་ནི་ག་རི་དཀརཔོ་འདི་བཀག་ཤིག། ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། ལོ་པའི་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་འབོ་ཤིག། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་གནང་མ་ཚུགས་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཀར་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའི་ཀར་ཨང་། 11240047། ཨ་ལེ་སྦེ་ནཱ་ལུ་རླུང་འཁོར་བཏང་ཤེས་པ་ཆོག་ཐམ་ར་མིན་འདུག་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླུང་འཁོར་ར་ཤུགས་ཚད་ལས་བརྒལ་བཏང་འོང་དེ་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླུང་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུང་ཡི། དེ་འབདཝ་ལས་རླུང་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། རླུང་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་inquiry@drukair.com.bt དང་སྤྱོད་འཕྲུལ་དགོངས་ཡངས་ཨང་130000ཀྱི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་24ལས་སྣུམ་འཁོར་གྱི་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་ཐོན་ཏེ་ལམ་ཁར་ཐོ་ལུས་མི་ཚུ་གི་དོན་ལུ་འབྲུག་ཚོང་འབྲེལ་ལས་འཛིན་གྱི་འགྲུལ་སྐྱེལ་ཞབས་ཏོག་ལྟེ་བ་གིས་སྦེ་སྣུམ་འཁོར་ཝེན་དང་འཕྲུལ་རིག་ཚུ་བཏང་ནི་གི་ཞབས་ཏོག་ཅིག་འགོ་བཙུགས་ནི་ཟེར་ཨིན་མས། ཨིན་རུང་ཞབས་ཏོག་འདི་སྐབས་གཅིག་གི་དོན་ལུ་འབྲུག་ཚོང་འབྲེལ་ལས་འཛིན་ལས་མཁོ་སྒྲུབ་འབད་ཡོད་པའི་སྣུམ་འཁོར་ཊོ་ཡོ་ཊ་དང་ཊ་ཊ་ཨའི་ཀར་དང་SMLI ཚུ་ལུ་རྐྱངམ་ཅིག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17922137དང་77922137ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་Maintenance Free Batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་ཐོག་འབྲུག་དབང་རྒྱལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་11པའི་སྤྱི་ཚེས་7ལས་ལྕང་གླིང་མི་ཐང་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་10པའི་སྤྱི་ཚེས་21ལས་སྤྱི་ཟླ་11པའི་སྤྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་འཛུལ་འཐུས་དངུལ་ཀྲམ་10000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་འབད་བའི་ཉིནམ་མཇུག་གི་ཚེ་གླང་ཇོ་ཕ་ཁ་མདའ་རྩེད་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་ཉིནམ་ཆུ་ཚོད་3དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་1735543དང་1768242དང་7765551 7935425གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277་དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914་དང་17716503གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་དེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་སྟེ་ཡོདཔ་ད་འགྱོ་དོ་ཡོད་པའི་གི་རྫོང་ཁག་ཅིག་སྦེ་བརྩི་མཐོང་བསྐྱེདཔ་ཨིན་མས། དེ་ཡང་གཙོ་བོ་ར་སྤ་རོ་རྫོང་ཁག་གི་ཆགས་ཚུལ་འདི་རྒྱལ་ས་ལྟེ་བ་ཐིམ་ཕུག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤ་རོ་ལུ་ཆགས་ཏེ་ཡོདཔ་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ར་རྫོང་ཁག་འདི་ནང་ལུ་བྱིན་རླབས་ཅན་གྱི་གནས་དང་ཁག་ཆེ་བའི་གི་གཙུག་སྡེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་རྫོང་ཁག་འདི་གི་ས་ཡི་ཆགས་ཚུལ་ལས་འབད་རུང་ག་ནི་བ་བདེ་ཆ་དང་ལྡནམ་སྦེ་ཡོད་ནི་འདི་གིས་ཡོངས་གྲགས་ཐོན་མི་འདི་གཅིག་འདི་ཨིན་ཟེར་ཞུ་ནི། ཏེ་ནད་ཡམས་ཀོ་བིཌ་19གིས་ཏེ་རྫོང་ཁག་འདི་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ད་དེ་གི་ནང་ལས་ཡང་ཏེ་ལྟ་བཤལ་དང་རྒུན་འབྲུམ་གྱི་ལས་སྡེ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཁོང་གིས་འབད་བ་ཅིན་གནས་སྟངས་འདི་འགྱུར་བཅོས་འགྱོ་སྟེ་གི་སྦེ་ཨ་རྟག་ཧ་ལུགས་སྦེ་ར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས་ཟེར་ཞུ་ནི། ཏེ་འཕྲལ་དང་གནས་ཚུལ་གྱི་དོན་ལས་སྤ་རོ་ལས་རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་གིས་སྦེ་གནས་ཚུལ་བསྡུ་སྒྲིག་འབད་དེ་ཕུལ་གཟིགས་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྲིད་རང་ལུ་ཡོད་པའི་ཕགཔ་གསོ་སྐྱོང་ཁང་ཚུ་ཁོང་རའི་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་ཐོན་ཏེ་ཡོདཔ་ཨིན་མས། ཨོསི་ཊྲེ་ལི་ཡ་ལུ་ཆུ་རུད་ཀྱིས་གནོད་སྐྱོན་རྐྱབ་སྟེ་བདུན་ཕྲག་གསུམ་ལང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྩི་རང་ལུ་ཡོད་པའི་ཕགཔ་གསོ་སྐྱོང་ཁང་ཚུ་ཁོང་རའི་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་ཐོན་ཏེ་ཧ་ལམ་ཅིག་སོང་ཡོདཔ་ཨིན་མས། ཕགཔ་ཤ་དང་འདོད་བསྐྱེད་མི་དེ་མར་ཕབ་འགྱོ་དོ་ཡོདཔ་ལས་མི་ཚུ་གིས་སླབ་མིའི་ནང་ཕགཔ་ཤ་གི་གོང་ཚད་དེ་དམའ་ཤོས་ཅིག་གུ་བབས་ཏེ་ཡོད་ཟེར་ཨིན་མས། རྫོང་ཁག་འདི་ནང་ལུ་ད་རེས་ཕགཔ་གསོ་སྐྱོང་ཁང་400ལྷགཔ་ཅིག་ཡོདཔ་ཨིན་མས། ནད་ཡམས་འདི་ཐོན་པའི་ཤུལ་ལུ་དབང་ཕྱུག་ཅུ་ཝང་གིས་སྟག་ཤལ་གྱི་ཚོང་ལཱ་གུ་འགྲན་ཕོག་ཞིནམ་ལས་ཁོ་ར་གཡུས་ཁར་ལོག་སྟེ་འོང་ནུག། དེ་ལས་ཁོ་གིས་གཡུས་ཁ་ལུ་ཕགཔ་གསོ་སྐྱོང་ཁང་སྦོམ་ཅིག་གཞི་བཙུགས་འབད་ཞིནམ་ལས་འཚོ་བ་སྐྱོང་ནི་གི་གནས་སྐབས་ཐོབ་སྟེ་ད་རེས་ཁོ་གི་གསོ་སྐྱོང་ཁང་ནང་ཕགཔ་100དེ་ཅིག་འདུག། ཏེ་ཨིན་རུང་ཕག་ཤ་བཙོང་སའི་ཚོང་འདམ་མེདཔ་ལས་ད་རེས་ཚོང་ལཱ་མེདཔ་ཨིན་མས། མར་ཀེཊ་ནང་བཙོང་མ་ཚུགས། ཨ་ནི་གིས་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཕར་བཙོང་མ་ཚུགསཔ་ད་ང་བཅས་རའི་ནཱ་མི་སེར་འདི་ཚུ་ལོན་སྤྲོད་མ་ཚུགས། ཀརྨ་ཕིཌ་ཀྱི་ཏི་རུ་སྤྲོད་མ་ཚུགས། བང་ཀི་སྤྲོད་མ་ཚུགས། ཨ་ནི་སྦེ་གནམ་མེད་ས་མེད་དཀའཝ་སྤྱད་སྦེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཕགཔ་གསོ་སྐྱོང་ཁང་བཙུགས་མི་གཞན་མི་ཚུ་གིས་ལོ་རྒྱུས་ཅོག་ར་འཐདཔ་སྦེ་བཤད་ནི་འདུག། ཏེ་ལོ་གཅིག་གི་ཧེ་མ་ཕག་ཤ་ཀེ་ཇི་གང་ལུ་དངུལ་ཀྲམ་500དང་550གི་བར་ན་ཐོབ་དོ་ཡོདཔ་ཨིན་རུང་ད་རེས་ཀེ་ཇི་གང་ལུ་དངུལ་ཀྲམ་280གུ་བབས་ཏེ་ཡོདཔ་ཨིན་མས། अनि अब यहाँ हाम्रो प्रोडक्सन छ। ང་བཅས་ལུ་ཕག་ཤ་ལེ་ཤ་ཡོད་རུང་འདི་ཚུ་བཙོང་མི་ཚུགས་པས། གཞུང་གིས་ང་བཅས་ལུ་ཚོང་ལམ་འཚོལ་ནི་ནང་ཆ་རོགས་འབད་ཚུགས་པ་ཅིན་ང་བཅས་ཀྱིས་ཕག་ཤ་ལངམ་སྦེ་བཏོན་ཏེ་ཤ་གི་ཐད་ཁར་རང་མགོ་རང་འདྲོངས་བཟོ་ཚུགས་ནི་མས། अब गभर्नमेन्टले अलिकति सपोर्ट राम्रोसँगले गरिदिएर पब्लिकहरूलाई। मार्केट पाउनलाई चाहिँ के गर्नुपर्छ गभर्नमेन्ट भन्ने, गभर्नमेन्टले राम्रोसँग। ང་གིས་འབད་བ་ཅིན་གཞུང་གིས་རྒྱལ་ཁབ་ནང་ཕགཔ་ཤའི་ཐོན་སྐྱེད་ཀྱི་སྐོར་ལས་ཞིབ་འཇུག་ཅིག་སྤུས་ཚད་སྦེ་འགོ་འདྲེན་འཐབ་དགོཔ་འདུག་ཟེར་མནོཝ་མས། ང་བཅས་རའི་རྒྱལ་ཁབ་ནང་གི་ཐོན་སྐྱེད་ལུ་བལྟ་ཞིནམ་ལས་རྒྱལ་ཁབ་ལང་མ་ཚུགས་པ་ཅིན་རྐྱངམ་ཅིག་ཕྱི་ལས་ནང་འདྲེན་འཐབ་དགོཔ་འོང་། त्यो भयो भने हामीले मार्केटलाई हामी प्रब्लम केही पनि हुँदैन। ཏེ་རྫོང་ཁག་འདི་ནང་ཕགཔ་གསོ་སྐྱོང་འཐབ་མི་ཚུ་གིས་འབད་བ་ཅིན་ད་རེས་རྒྱ་གར་ལས་ཕགཔ་ཤ་འདི་གནས་སྐབས་ཅིག་གི་དོན་ལུ་ནང་འདྲེན་བཀག་ཆ་འབད་དེ་ཡོད་རུང་ནང་འདྲེན་འཐབ་སྟེ་ཡོདཔ་བཟུམ་ཅིག་འདུག་ཟེར་བཤདཔ་ཨིན་མས། ཏེ་རྒྱ་གར་གྱི་མངའ་སྡེ་ཚུ་ནང་ཨ་ཕི་རི་ཀཱན་སུ་ཝའིན་ཕི་ཝར་ཟེར་མི་ཕག་ནད་ཐོན་པའི་ཤུལ་གཞུང་གིས་དུས་ཅི་སྤྱི་ཟླ་བདུན་པའི་ནང་ལས་ཕག་ཤ་ནང་འདྲེན་འདི་བཀག་ཆ་འབད་ཡོདཔ་ཨིན་མས། ཁོང་གིས་སླབ་མས་ཕུན་ཚོགས་གླིང་ཁོང་ཅི་ལར་ཧའུསི་ནང་150, 160 མེ་ཊིག་ཊོན་འདི་ཁོང་འབད་ས་ཨ་ནི་ཤ་སི་ཊོག་ནང་ཡོད་ཟེར་ཨ་ནི་ཁོང་སླབ་ད་ལགས། ཏེ་ང་སླབ་ཅི་ཝའི་ཁྱེད་ཁ་ཙ་ཁ་ཉིནམ་ཟླཝ་གཉིས་ཀྱི་ཧེ་མ་ཡང་150 མེ་ཊིག་ཊོན་འདུག་ལོ། ད་ལྟོ་ཡང་ག་དེ་སྨོ་སླབ་ད། འདི་འདི་ཧ་གོ་མ་ཚུགས་ཟེར་ཨ་ནི་ཞུ་ནི་ལགས། ཡང་ཅིན་ཁོང་མར་ཅི་ལར་ཧའུསི་ནང་ཤ་ཡོདཔ་ར་ཨིན་ན་ཡང་ཅིན་མར་ལས་ཁོང་ར་གིས་ཙང་ཙ་སྦེ་ཨིམ་པོརཊ་འབདཝ་ཨིན་ན་འདི་འདི་ཧ་མ་གོ་ཟེར་ཞུ་ནི་ལགས། ཏེ་ད་རེས་ཕག་ཤ་མཁོ་འདོད་བསྐྱེད་མི་ཚུ་མར་ཕབ་འགྱོ་ཡོད་མི་འདི་གིས་ཕགཔ་གསོ་སྐྱོང་ཁང་བཙུགས་མི་ཚུ་ཡང་སྐྱིན་འགྲུལ་ལོག་བཏབ་ནི་དང་ཕག་པའི་ལྟོ་གི་གོང་ཚད་ཡར་སེང་འགྱོ་མི་ལས་བརྟེན་ཧེང་སྐལ་ར་ཚ་གྱང་ལང་དོ་ཡོདཔ་ཨིན་མས། We are already dragged to the court by feed agent. ཕག་པའི་ལྟོ་བཙོང་མི་ལས་སྡེ་ཚུ་གིས་ང་བཅས་ཁྲིམས་ཁང་ནང་བསྐྱལ་ཏེ་ཡོད་པའི་གུ་སྐྱིན་འགྲུལ་ཚུ་ཡང་དུས་ཚོད་ཁར་བཏབ་དགོ་པས། མདང་ཞག་རྫོང་ཁག་ཁྲིམས་ཁང་གིས་ང་འབོ་ཞིནམ་ལས་ཕག་པའི་ལྟོའི་གོང་ཚུ་དུས་བཏབ་བཟོ་སྟེ་སྤྲོད་དགོ་པས་གསུངས་ཡི། ཏེ་ཕག་ཤ་དང་སྒོང་རྡོག་གི་ཚོང་ལམ་མེད་པའི་སྒང་ལས་ཕག་པའི་ལྟོ་བཙོང་མི་ལས་སྡེ་ཚུ་གིས་ལྟོ་ཚུ་ཏི་རུ་ཤུལ་ལས་སྤྲོད་ནི་སྦེ་ཡང་བྱིན་མི་བཏུབ་པས། So they stop them giving the credit. ཏེ་སྒོ་ནོར་འགོ་དཔོན་ཚུ་གིས་སླབ་མི་ནང་ད་རེས་ཕག་ཤའི་གོང་མར་ཕབ་འགྱོ་མི་འདི་ཡང་ནད་ཡམས་ཐོན་པའི་ཤུལ་རྒྱལ་ཁབ་ནང་འཁོད་ལས་ཕག་ཤའི་མཐུན་རྐྱེན་ཡར་སེང་འགྱོ་ནི་འདི་གིས་འོང་ཟེར་ཨིན་མས། ཏེ་ད་རུང་གནད་དོན་གཞན་མི་ཅིག་འདི་ཕགཔ་གསོ་སྐྱོང་འཐབ་མི་ཚུ་གིས་སྒོ་ནོར་ལས་ཁུངས་ཀྱིས་བཟོ་ཡོད་མི་གོང་ཚད་གུ་མ་གནསཔ་ལས་གོང་ཚད་ཀྱི་ཁྱད་པར་ཆགསཔ་མས་ཟེར་བཤད་ཅི། ཏེ་ད་རུང་འགོ་དཔོན་འདི་གིས་སླབ་མི་ནང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་སྒེར་སྲུང་ཁག་དང་གཅིག་ཁར་མཉམ་འབྲེལ་འབད་ཞིནམ་ལས་ས་མཚམས་ཁ་ལས་ཁྲིམས་འགལ་གྱི་ཐོག་ལས་ནང་འདྲེན་ཚུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིནམ་ད་ད་ལྟོ་ཚུན་ཚོད་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་མི་བོད་དུ་ཅིག་ཡང་མ་ཐོན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་བྱ་ཤ་གི་དོན་ལས་བྱ་གསོ་སྐྱོང་ཁང་གཅིག་ལས་བརྒལ་མེད་མི་འདི་གིས་ད་རེས་ཚོང་ལཱ་ཚུ་རྒྱུན་འབད་དེ་འབད་དོ་ཡོདཔ་ཨིན་མས། ཏེ་ངག་དབང་ཚེ་རིང་གིས་རྒྱལ་ཁབ་ནང་བྱ་ཤ་ནང་འདྲེན་འབད་ནི་འདི་མར་ཕབ་འབད་ནི་གི་དོན་ལུ་གསོ་སྐྱོང་ཁང་འདི་དུས་ཅི་སྤྱི་ཟླ་བརྒྱད་པའི་ནང་ལུ་འགོ་བཙུགས་ནུག། ཨིན་རུང་ད་རེས་ཁོ་ལུ་བྱ་ཤ་ཚུ་ཚོང་འབྲེལ་འཐབ་ནི་ནང་ལཱ་ཁག་བཏང་སྟེ་ཡོདཔ་ཨིན་མས། ནོར་བུ་སྒང་རྒེད་འོག་འབོ་རང་མོ་གཡུས་ཚན་ནང་ལས་ངག་དབང་ཚེ་རིང་གིས་བྱི་ཅུང་སྟོང་ཕྲག་ཕྱེད་དང་གཉིས་དེ་ཅིག་གསོ་སྐྱོང་འབད་ནུག། ཏེ་ཨ་རྟག་འབད་བ་ཅིན་བྱི་ཅུང་ཚུ་ཉིནམ་45ནང་སྦོམ་ཐལ་ཏེ་ཚོང་འབྲེལ་འཐབ་ཨིན་རུང་ངག་དབང་གིས་བྱ་ཚུ་ཚོང་འབྲེལ་འཐབ་མ་ཚུགས་མི་ལུ་བརྟེན་ཉིནམ་45ལས་བརྒལ་ཏེ་ཡང་བཞག་དགོཔ་ཐོན་ཏེ་འདུག། འབོ་རང་མོ་གཡུས་ཚན་ནང་ལུ་བྱ་ཤ་གི་དོན་ལུ་བྱམོ་གསོ་སྐྱོང་འབད་མི་འགོ་དང་པ་གསོ་སྐྱོང་ཁང་འདི་ ཏེ་ད་རིས་ཤོ་ཐེངས་དང་པ་གི་ནང་ལུ་ལྗོངས་ཀྱི་གི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ཨིན་མས་ཟེར་ཞུ་ནི་ལགས། ང་ལུ་ཤ་ཁང་ཡང་མེདཔ་ལས་ཐོན་སྐྱེད་ཚུ་དུས་ཚོད་ཁར་བཙོང་མ་ཚུགས། ཉིནམ་45གི་རྒྱབ་ལས་ཐོན་སྐྱེད་ཚུ་སྟབས་གཅིག་ཁར་བཙོང་ཚུགས་པ་ཅིན་རྒུད་མི་ཕོག་ནི་མས། ཉིནམ་45གི་རྒྱབ་ལས་ཡང་གཟེམ་ཚུ་བྱིན་དགོ་པས། ཏེ་གཟེམ་གྱི་གོང་ཚད་འདི་མཐོ་སུ་ཅིག་སྦེ་ཡོདཔ་ལས་ང་ལུ་རྒུད་ཕོགཔ་མས། ད་རེས་ངག་དབང་གི་གསོ་སྐྱོང་ཁང་ནང་བྱ་100ལྷགཔ་ཅིག་ཡོདཔ་ཨིན་རུང་གཞན་མི་ཚུ་མོང་སྒར་དང་ངང་ལམ་ལས་ཕར་ཀེ་ཇི་རེ་ལུ་དངུལ་ཀྲམ་250དེ་རེ་སྦེ་བཙོང་ནུག། ཁོ་གིས་སླབ་མིའི་ནང་ངང་ལམ་ལུ་ཡོད་པའི་ཤ་ཁང་མང་ཤོས་ཅིག་གིས་ར་ཁོ་གི་ཐོན་སྐྱེད་ཚུ་ཉོ་མི་བཏུབ་པས་ཟེར་ཨིནམ་ད་དེ་ཡང་ནང་འདྲེན་འབད་མི་ཐོན་སྐྱེད་ཚུ་ཁེ་ཏོག་ཏོ་སྦེ་ཐོབ་ནི་དེ་གིས་ཨིན་མས་ཟེར་བཤད་ཅི། དེ་འབདཝ་ལས་ད་ལས་ཕར་ཁོ་གིས་བྱ་ཚུ་ཉུང་སུ་ཅིག་སྦེ་གསོ་སྐྱོང་འབད་ནི་གི་འཆར་གཞི་འདུག། 500རེ་500རེ་ཨ་ནི། བྱི་ཅུང་500དེ་ཅིག་ཉོ་བ་ཅིན་ལེགས་ཤོམ་འོང་ནི་མས། ཧེ་མ་ང་ལུ་ཉམས་མྱོང་དང་གོ་བ་ཚུ་མེད་ནི་དེ་གིས་བྱི་ཅུང་2500ཉོ་ཡི། 500རེ་500རེ་ཨ་ནི་ཕན་ཕི་ལེ་ཁེ་ལེ་གི་ཡོད་ལ་ལ་འོང་ནི་ཨ་དེ་གི། ད་རུང་ཁོ་གིས་བཤད་མིའི་ནང་ངང་ལམ་ལུ་ཁོ་རའི་ཤ་ཁང་ཅིག་སྒོ་ཕྱེ་ནི་གི་ལས་འགུལ་ཡོད་ཟེར་ཨིན་མས། ཏེ་ངག་དབང་གིས་སླབ་མིའི་ནང་ད་རེས་ཀྱི་གནས་སྟངས་ལུ་བལྟ་སྟེ་ཁོ་ར་སེམས་དང་མ་ལྡན་པར་ཡོད་རུང་ཚོང་ལཱ་འདི་བཀོ་མ་བཞག་པར་ཐབས་ལམ་གསརཔ་ཚུ་བཏོན་ཏེ་འབད་དེ་ར་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཨོསི་ཊྲེ་ལི་ཡ་ལུ་ཆུ་རུད་ཀྱིས་ཏེ་གནོད་སྐྱོན་རྐྱབ་སྟེ་བདུན་ཕྲག་གསུམ་སྦེ་ལང་དོ་ཡོདཔ་ད་ད་རེས་ཤར་ཕྱོགས་ས་གནས་ཚུ་ནང་ལུ་ཆརཔ་ཤུགས་སྦེ་ར་རྐྱབ་དོ་ཡོདཔ་ཨིན་མས། ཁ་ཙ་དང་ཁ་ཉིནམ་ཆརཔ་ཤུགས་སྦེ་རྐྱབ་པའི་ཤུལ་ལུ་ཧེ་མ་ལས་ར་ཆུ་རུད་ཐོན་ཏེ་ཡོད་མི་ཨོསི་ཊྲེ་ལི་ཡ་གི་ཤར་ཕྱོགས་ཁྲོམ་ཚུ་ནང་ལུ་ཆུ་རུད་ཀྱི་ཉེན་ཁ་ཆེ་སུ་སྦེ་ཡོདཔ་སྦེ་ཉེན་བརྡ་འབད་ནུག། དབང་འཛིན་ཚུ་གིས་ད་རེས་ཀྱི་བདུན་ཕྲག་ནང་ཏེ་གནམ་ངན་འདི་ར་སྡོད་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་ནུག། ཨོསི་ཊྲེ་ལི་ཡ་ལུ་མི་རློབས་མཐོ་སུ་སྦེ་ཡོད་མི་ནིའུ་སའུཐ་ཝེལསི་དང་ཝིག་ཊོ་རི་ཡ་མངའ་སྡེ་ཚུ་ནང་ཁྱིམ་དང་ས་གཞི་སྟོང་ཕྲག་ལས་བཅད་དེ་ཆུ་རུད་ཀྱི་འོག་ལུ་ཚུད་ཡོདཔ་ཨིན་མས། ཏེ་ཆུ་རུད་ཐོན་ཏེ་བདུན་ཕྲག་གསུམ་ཡང་ལང་དོ་ཡོདཔ་ད་ད་ལྟོ་ཚུན་ཚོད་མི་ལྔ་ལུ་ཤི་རྐྱེན་བྱུང་ནུག། ལིས་མོར་ཟེར་མི་ཁྲོམ་སྡེ་ནང་དུས་ཅི་སྤྱི་ཟླ་3པའི་ནང་ལུ་ཡང་ཆུ་རུད་ཐོན་ཡོདཔ་ད་ཁ་ཙ་ཁ་ཉིནམ་ཆརཔ་མཐོ་ཚད་ཨིན་ཅི་གེ་དེ་ཅིག་རྐྱབ་མི་དེ་གིས་ད་རུང་ར་གནོད་སྐྱོན་བྱུང་ནུག། ཆུ་རུད་ཚུ་གིས་སོ་ནམ་གྱི་ས་གཞི་རྒྱ་ཆེ་དྲགས་སྦེ་མེདཔ་བཏང་ཡོདཔ་ཨིན་མས། ཏེ་གཟའ་མིག་དམར་གྱི་ཚེ་ཨོསི་ཊྲེ་ལི་ཡ་གཞུང་གིས་རྒུད་སྐྱོབ་ཀྱི་མ་དངུལ་ཨོསི་ཊྲེ་ལི་ཡ་གི་ཌོ་ལར་ས་ཡ་570བཞག་ནི་ཨིན་ཟེར་གསལ་བསྒྲགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཅིག་ཞུ་གེ། རྩི་རང་ལུ་ཡོད་པའི་ཕགཔ་གསོ་སྐྱོང་ཁང་ཚུ་གིས་ཁོང་རའི་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་ཐོན་ཏེ་ཡོདཔ་ཨིན་མས། ཨོསི་ཊྲེ་ལི་ཡ་ལུ་ཆུ་རུད་ཀྱིས་གནོད་སྐྱོན་རྐྱབ་སྟེ་བདུན་ཕྲག་གསུམ་སྦེ་ལང་དོ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ཤར་ལྷོ་དང་ཤར་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་ཏེ་མང་ཤོས་ཅིག་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་ཏེ་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བརྒྱད་པའི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་1གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་ inquiry@drukair.com.bt དང་སྤྱོད་འཕྲུལ་དགོངས་ཡངས་ཨང་ 130000 གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་24ལས་སྣུམ་འཁོར་གྱི་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་ཐོན་ཏེ་ལམ་ཁར་ཐོ་ལུས་མི་ཚུ་གི་དོན་ལུ་འབྲུག་ཚོང་འབྲེལ་ལས་འཛིན་གྱི་འགྲུལ་སྐྱེལ་ཞབས་ཏོག་ལྟེ་བ་གིས་སྦེ་སྣུམ་འཁོར་ཝེན་དང་འཕྲུལ་རིག་ཚུ་བཏང་ནི་གི་ཞབས་ཏོག་ཅིག་འགོ་བཙུགས་ནི་ཟེར་ཨིན་མས། ཨིན་རུང་ཞབས་ཏོག་འདི་སྐབས་ཅིག་གི་དོན་ལུ་འབྲུག་ཚོང་འབྲེལ་ལས་འཛིན་ལས་མཁོ་སྒྲུབ་འབད་ཡོད་པའི་སྣུམ་འཁོར་ཊོ་ཡོ་ཊ་དང་ཊ་ཊ་ཨའི་ཀར་དང་ཨེསི་ཨེམ་ཨེལ་ཨའི་ཚུ་ལུ་རྐྱངམ་ཅིག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17922137 དང་ 77922137 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡུ་པི་ཨེསི་སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ 02-3226000 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་ཐོག་འབྲུག་དབང་རྒྱལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་11པའི་སྤྱི་ཚེས་7ལས་ལྕང་གླིང་མི་ཐང་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་10པའི་སྤྱི་ཚེས་21ལས་སྤྱི་ཟླ་11པའི་སྤྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་འཛུལ་འཐུས་དངུལ་ཀྲམ་10000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་འབད་བའི་ཉིནམ་མཇུག་གི་ཚེ་གླང་ཇོ་ཕ་ཁ་མདའ་རྩེད་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་ཉིནམ་ཆུ་ཚོད་3དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834 དང་ 17355530 17682423 དང་ 77655511 17935425 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277 དང་ 3226000 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ 17591404 དང་ 17716503 གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། གསུམ་སྤྲོ་བ་ཐོན། ཨིན་ན། ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ། བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་སེ་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། གསོན་འདྲེ་འདི་ཡུལ་ག་ཏེ་ཡང་དགའ་ཏོག་ཏོ་ཅིག་སྦེ་སྡོད་མ་ཚུགས་པས་པ། ཨ་ནི་ཤ་ཟ་གསོན་འདྲེ་འདི་དམ་ལུ་མ་བཏགས་འདྲཝ་ཅིག་འབད་བ་ཅིན་ང་བཅས་ར་ཀུན་དགའ་གླིང་གི་གཡུས་འདི་དགའཝ་སྐྱིདཔ་ཟེར་མི་འདི་དུས་ནམ་ཡང་མི་བྱུང་ནི་མས། ཤ་ཟ་གསོན་འདྲེ་ཁྱོད་ཤ་ཟ་སྟེ་ངོ་མ་ཚུགས་ཚུགས་མ་ཚུགས་པ་ཅིན་ངེའི་ལུས་ཀྱི་ཤ་ཁྲག་ཕུང་པོ་འདི་ཁྱོད་ཀྱི་རོ་ཟ་སྦེ་བཏུལ་ད་ང་ཟ་བར་ཤོག་ཟེར། ཁྱོད་ཀྱི་གཟུགས་འདི་ཁམ་ཏོ་རེ་ཁམ་ཏོ་རེ་ཟ་ཡི་ཟ་ཡི་སྦེ་མཇུག་བསྡུ་སྟེ་སྦེ་ར་ཁྱོད་ར་མི་ལམ་བཏང་ནི་སྨ་རེ། ངེའི་ཕ་རྒྱུད་བུ་རྒྱུད་ལས་བརྒྱུད་དེ་འོང་མི་གི་གྲིབ་རྒྱ་འདི་ལཱ་བཀོལ་ནི་གི་བཀོད་ཁྱབ་ཅིག་ད་རིས་ཕྱི་རུ་འོང་བ་ར་འདྲ་ཡི་ཟེར་ཞུ་ནི་ལགས། ཁྱོད་ལུ་མིང་ཅི་འདོགས་འོང་ས། མན་ཌ་ལི་ཀ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་ཐིམ་ཁྲོམ་གྱི་ལོ་ལྟར་མི་རྩིས་འདི་སྤྱི་ཟླ་11པའི་སྤྱི་ཚེས་3ལས་སྤྱི་ཟླ་12པའི་སྤྱི་ཚེས་23ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ལུ་ཨ་ལུ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལུའི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་འདྲ་འདྲ་བཤུས་ཕམ་གཉིས་ཀྱི་གཉེན་ཐམ་འདྲ་དང་གསར་སྐྱེས་འབྲི་ཤོག་བཀང་དགོ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོ། ཚེ་འདས་སོང་མི་ཚུ་ཤི་རྩིས་ཀྱི་འབྲི་ཤོག་བཀང་སྟེ་གསོ་བའི་ཤི་རྩིས་ལག་ཁྱེར་གསོ་བའི་མཐུན་རྐྱེན་མེད་སར་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། མི་རྩིས་ནང་བཟའ་ཚང་ཚང་སྒྲིག་ཡོད་མེད་བལྟ་ནི། མི་རྩིས་ནང་མིང་གཉིས་བརྩེགས་ཚུད་ཡོད་མི་ཚུ་དབྱེ་ཞིབ་འབད་ནི། མི་རྩིས་ཡོད་རུང་མི་ངོ་འགག་སོང་མེད་པའི་དབྱེ་ཞིབ་འབད་ནི། མི་རྩིས་ནང་རང་སོའི་གནས་སྡུད་ཚུལ་མཐུན་ཡོད་མེད་བལྟ་ནི། མི་རྩིས་ནང་ཕམ་གྱི་གནས་སྡུད་ཚུད་མ་ཚུད་བལྟ་ནི། སྐྱེ་ཤི་དང་མི་རྩིས་གནས་སོགས་དུས་མཐུན་ཡོད་མེད་བལྟ་ནི། དེ་ལས་ཁྱིམ་གུང་པ་གཅིག་ནང་གི་བཟའ་ཚང་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་བདག་སྤྱོད་འབད་ནི་ཟེར་ཨིན་མས། དེ་འབདཝ་ལས་རང་སོའི་ཁྱིམ་གུང་པ་རེ་ལས་བཟའ་ཚང་གཙོ་ཅན་གཅིག་དང་ཡང་གོ་ཤེས་ཉན་ཤེས་གཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་རྩིས་སྡེ་ཚན་གྱི་ཡིག་ཚང་ནང་ངེས་པར་དུ་མི་རྩིས་རྐྱབ་པར་ཆད་ལུས་མེད་པར་འོང་དགོ་ཟེར་ཨིན་མས། གལ་སྲིད་མི་རྩིས་རྐྱབ་པར་མ་འོང་པར་ཤུལ་ལས་གོང་ལུ་བཀོད་དོ་བཟུམ་སྦེ་སྐྱེ་ཤིའི་ཐོ་དུས་མཐུན་མེདཔ་དང་ཨ་ལུ་མི་རྩིས་ནང་འཛག་ལུས་ཤོར་བ་ལ་སོགས་པའི་གནད་དོན་རེ་ཐོན་པ་ཅིན་ཐིམ་ཁྲོམ་མི་རྩིས་སྡེ་ཚན་གྱི་ཉེན་ཁ་མེད་པ་ཟེར་ཨིན་མས། ཨ་ནི་ག་རི་དཀརཔོ་འདི་བཀག་ཤིག། ཨོ་ཝར་སི་པིཌ་མེད། ཨོ་ལེ་སྦེ་ང་ག་ཅི་སྦེ་བཀག་དགོ་སྨོ། དེ་སྦེ་ཤུ་ཚད་ལས་བརྒལ་བཏང་དོ་མེན་ན། ང་ཤུ་ཚད་ལས་བརྒལ་བཏང་ར་མ་བཏངམ་ཡ། ཨ་ལས་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལས་སྦེ་ཨ་ནི་ཚར་གཅིག་འབོ་ཤིག། ཨ་ལས་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཤོ་ཐམ་ཞུ་གེ་ལགས། ང་ཤོ་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་གི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཅིག་ཅིག་འབད་བལྟ་གེ་ལགས། མོ་ཊར་ལའི་གི་ཨང་། 11240047། ཨ་ལས་སྦེ་ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་འདུག་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ཡང་ཤུགས་ཚད་ལས་བརྒལ་བཏང་འོང་དེ་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ལགས། ད་ཟས་ཟ་བ་སྐྱོན་མི་ཐོགས་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཙ་ཧིང་སངས་ཀྱི་ལས་རིམ་འདི་ཕུལཝ་ད་གཅིག་ཁར་ལས་རིམ་གཟིགས་ཞུ་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ད་དེ་དང་གཅིག་ཁར་ཏེ་ད་རིས་ང་བཅས་ཁ་ཙ་ཧིང་སངས་ཏེ་ཕྱི་ཁ་གི་གཏམ་དང་ཏེ་དེ་བཟུམ་སྦེ་ར་གྲོས་བསྡུར་ལུ་བརྟེན་ཏེ་གི་སྦེ་ཏེ་ནང་ན་གི་ཧིང་འདི་ག་ཅི་སེལ་ནི་སྨོ་ཟེར་ཞུ་དོ་ཅིག་འབད་བ་ཅིན་ཏེ་ད་རིས་ཏེ་ང་བཅས་ར་ཚོང་ལཱ་ལས་བརྟེན་ཏེ་གི་སྦེ་ཏེ་མི་ཚེ་སྐྱོང་མི་དེ་བཟུམ་སྦེ་ར་དཔལ་འབྱོར་གྱི་དོན་ལུ་ཚོང་ལཱ་ལས་བརྟེན་ཏེ་གི་སྦེ་འོང་འབབ་བཟོ་མི་ཚུ་གི་དོན་ལུ་ཏེ་ད་རིས་ཏེ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་སྐྱིན་འགྲུལ་དང་འབྲེལ་བའི་གི་གནས་སྟངས་ད་དཔེ་འབད་བ་ཅིན་སྐྱིན་འགྲུལ་ཕར་འགྱངས་ཨིན་པས། དེ་བཟུམ་སྦེ་ར་སྐྱིན་འགྲུལ་འདི་ཚུ་བཀག་དམ་ཨིན་པས། ཏེ་དེ་ཅིག་གིས་མ་དོ་བར་ཞིནམ་ལས་ཏེ་ད་ལོག་སྟེ་གི་སྦེ་བཏབ་མ་ཚུགས་མི་གི་ཏེ་སྐྱིན་འགྲུལ་NPL ཟེར་མི་གི་ཏེ་སྐྱིན་འགྲུལ་འདི་ཚུ་གི་ཐད་ཁར་ལུ་ཏེ་ ང་བཅས་ར་མི་མང་ལུ་ཏེ་དེ་བཟུམ་སྦེ་ར་དམིགས་བསལ་སྦེ་ཏེ་ང་བཅས་ར་ཚོང་འབྲེལ་པ་ཚུ་ལུ་ཏེ་ཁ་གསལ་རེ་ཕུལ་སྦེ་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་ཏེ་བྱ་སྟབས་བདེཝ་མ་བདེཝ་ཡོད་ཀྱི་ལོ་རྒྱུས་འདི་ཚུ་ཏེ་ང་བཅས་ར་ཐོན་ཏེ་ར་འདུག་ཟེར་ཞུ་ནི། ཏེ་ཁ་ཙ་ཁ་ཉིནམ་ང་བཅས་ཁ་ཐུག་ལས་ཏེ་ནཱ་ལས་དོགས་སེལ་གྱི་ལས་རིམ་ནང་ལུ་ཁག་འབགཔ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་དེ་དང་འབྲེལ་བའི་གི་དཀའ་ངལ་ག་ཅི་ཡོད་ག་དེ་ཚུ་སེལ་ཏེ་གིས་སྦེ་ཕུལ། ཏེ་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱིར་བཏང་ཚོང་འབྲེལ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་སྟབས་བདེཝ་མ་བདེཝ་གི་ཏེ་གནས་སྟངས་གུ་གཞི་བཞག་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ད་ད་རེས་ཀྱི་ལས་རིམ་ནང་ལུ་ཏེ་ཁ་གསལ་ཧིང་གསལ་འབད་བ་འདི་ཏེ་ག་བྱོན་ཏེ་གིས་སྦེ་ཡོད་གོ་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་ཏེ་རྟ་མགྲིན་དབང་ཕྱུག་ལགས། དེ་ལས་དེ་བཟུམ་སྦེ་ར་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་འོགམ་ཨོ་རྒྱན་རྡོ་རྗེ་ལགས། ཏེ་ནཱ་གཉིས་ལུ་དང་པ་ར་ཏེ་ད་རེས་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ཀྱི་ཏེ་ང་བཅས་ར་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་ཡོངས་འབྲེལ་གྱི་འཆར་སྒོ་ཚུ་ནང་ལུ་བལྟ་སྟེ་འབད་ཟེར་ཞུ་རུང་འདྲ། དེ་བཟུམ་སྦེ་ར་གནས་ཚུལ་ཚུ་ནང་བལྟ་སྟེ་འབད་ཟེར་ཞུ་རུང་འདྲ། དེ་ནང་ལུ་གནད་དོན་ཅིག་འདི་ཏེ་ང་བཅས་ར་ད་ག་ར་ཞལ་འཛོམས་རྐྱབ་སྟེ་གིས་སྦེ་ཏེ་ང་བཅས་ར་གཞུང་ལུ་སྐྱིན་འགྲུལ་དང་འབྲེལ་བའི་གི་གནས་སྟངས་ཀྱི་ཞུ་བ་ཅིག་ཕུལ་ཏེ་གིས་སྦེ་ཡོད་ཟེར། ཏེ་སྐྱིན་འགྲུལ་དང་འབྲེལ་བའི་གི་གནས་སྟངས་དེ་ད་ཞུ་དོ་བཟུམ་སྦེ་ར་སྐྱིན་འགྲུལ་ཕར་འགྱངས་སྐྱིན་འགྲུལ་བཀག་དམ་ཏེ་དེ་འབདཝ་ལས་དེ་དང་གཅིག་ཁར་ལུ་ཏེ་NPL་ལོན་འདི་གི་ཏེ་སྐྱིན་འགྲུལ་གྱི་གསུམ་ལུ་གནས་སྟངས་གུ་གཞི་བཞག་སྟེ་གིས་སྦེ་ཕུལ་ཏེ་སྦེ་འབདཝ་ད་ད་སྐྱིན་འགྲུལ་འདི་གསུམ་ལས་བརྟེན་ཏེ་གིས་སྦེ་ཚོང་རྐྱབ་མི་ཚུ་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཡོད་དོ་བཟུམ་མའི་གི་ཚོར་སྣང་ཅིག་ཤར་ཡི། དང་པ་ར་ད་རེས་སྐྱིན་འགྲུལ་ལས་བརྟེན་ཏེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་ད་རེས་གནང་མི་གི་ཏེ་ཁ་གསལ་ཏེ་འདི་ཚུ་དང་འབྲེལ་ཏེ་གིས་སྦེ་ཚོང་འབྲེལ་གྱི་ནང་ལུ་སྟབས་མ་བདེཝ་ཅིག་དེ་ཚུན་ཚོད་ར་ཏེ་ཞལ་འཛོམས་རྐྱབ་སྟེ་གིས་སྦེ་ཏེ་དེ་བཟུམ་མའི་གི་འབད་དགོ་པའི་གི་གནས་སྟངས་ཅིག་གུ་ལྷོད་དེ་ཡོདཔ་ཨིན་ན་ལགས། ལགས། ད་ཡང་བསྐྱར་དུ་ནཱ་བུ་གིས་གོ་སྐབས་གནང་སྦེ་སྦེ་ཏེ་ད་མ་པ་ཁ་ཙ་ཁ་ཉིནམ་ཏེ་ད་མདོར་བསྡུས་སུ་ཅིག་སྦེ་གནས་ཚུལ་ནང་ཞུ་ཡི་ལགས། ཏེ་ད་ད་རེས་འབད་བ་ཅིན་ཏེ་ད་ནཱ་གིས་དུས་ཚོད་གནང་སྟེ་ཏེ་ང་ར་གི་ཚོང་པ་ཡོངས་ཀྱི་སྟབས་བདེཝ་མ་བདེཝ་འདི་ད་རིས་ང་ཧིང་སངས་ས་སྦེ་སེལ་ཞུ་ནི་ཟེར་ལགས། ད་དེ་ཚེ་ང་ར་གི་ལོག་ལྟར་གྱི་ཞལ་འཛོམས་ནང་ལུ་ཡང་སྟབས་མ་བདེཝ་ཐོན་ཡི་ཟེར་མི་དེ་ཚེ་ཞུ་ཡི་ལགས། ཨིན་ལགས། ད་ད་རིས་སྟབས་མ་བདེ་མི་འདི་དང་པ་ཟེརཝ་ད་ཏེ་ད་ལོག་ཅི་ལོག་ཅི་ར་ཞུ་དགོཔ་བྱུངམ་མས། ཏེ་ད་ང་ར་གི་ཚོང་པ་གི་སྐྱིད་སྡུག་འདི་ར་གཟིགས་ད་པ་ཅིན་འདི་ད་སྟབས་མ་བདེཝ་མིན་ནུག། ཏེ་ནཱ་རྒྱང་བསྒྲགས་ནང་ལོག་ཅི་ལོག་ཅི་ཐོན་དགོཔ་མིན་ནུག་ལགས། ཏེ་ད་ཨ་ནི་འབདཝ་ད་ནཱ་གིས་ད་ལྟོ་དྲི་བ་བཀོད་མི་འདི་ཐུགས་བདེན་ཟེར་ཞུ་ནི་ལགས། NPL གི་ད་རེས་ནངས་པ་གི་སྟབས་མ་བདེཝ་འདི་ད་རེས་ནངས་པ་གི་ཨིན་ལགས། NPL འདི། ལགས། NPL འདི་ཏེ་ད་རེས་ནངས་པ་ལག་ལེན་འཐབ་མི་འདི་འཐབ་གནང་མ་ད་ཟེར། གནམ་ལོ་2017གྱི་ཏེ་རུང་རྒྱལ་ཡོངས་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་ད་ཧོངས་ཐོག་ལས་སྦེ་ཏེ་རུང་ཧེ་མ་གི་གནམ་ལོ་2017འགྱོ་མི་གི་སྤྱི་ཚེས་དང་འཁྲིལ་ཏེ་སྦེ་ཏེ་ད་ལག་ལེན་འཐབ་ཨིན་པས་ཟེར། ཏེ་རྗེས་མ་ད་ད་རིས་ང་བཅས་ཏེ་ད་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ཡར་ལོང་མི་གི་ནམ་དུས་ལུ་ཏེ་ད་ཨ་ནི་བཟུམ་གྱི་མཛད་མ་ད་ཟེར། ལགས། དེ་ལས་ཨ་ཙི་ཙི་ཏེ་ད་ཡང་སོ་ཙམ་ཅིག་སྦེ་འབད་བ་ཅིན་བཏུབ་པས་ལགས། ལགས། ཏེ་ད་རིས་ཏེ་ད་ང་ར་གི་ད་སྐུ་མདུན་ཡར་རྒྱལ་ཡོངས་དབང་འཛིན་ནང་ལུ་ད་ཏེ་གཞུང་ལུ་བཅར་ནི་འབདཝ་ད་ལུ་ཏེ་ཡར་ལུ་གོ་སྐབས་མ་ཐོབ་ཟེར། ལགས། མ་ཐོབ་མི་འདི་ང་ར་ཧོངས་ཐོག་ལས་ག་དེ་སྦེ་ཧ་གོ་ཡི་ཟེར་བ་ཅིན་ཏེ་རུང་ད་ནངས་པ་གནམ་མེད་ས་མེད་ཁྱད་ཆོས་འདི་ཚུ་བཙུགས་ཏེ་སྦེ་ཏེ་ད་ཕྱག་ལཱ་མཛདཔ་བཟུམ་སྦེ་ཚོར་ཡི་ལགས། ལགས། ཨིན་རུང་ཏེ་ད་ཁྱད་ཆོས་འདི་ཚུ་འདི་མ་འོངས་པ་གི་རྒྱལ་ཁབ་སྒྲིང་སྒྲིང་བཟོ་ནི་གི་ཐབས་ཤེས་གནས་སྐབས་འོང་ག་ཡང་མི་ཤེས་ལགས། ལགས། དེ་འབདཝ་ད་ཐད་ཀར་དུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ལྟོ་ཨ་ནི་བཟུམ་གྱི་ཏེ་གནས་སྟངས་འདི་རྒྱལ་ཁབ་ཡར་རྒྱས་འགྱོ་འགྱོ་བའི་རྒྱལ་ཁབ་བཟུམ་སྦེ་ཏེ་ང་བཅས་ནང་ལུ་འགྱོ་མི་བཏུབ་ལགས། ལགས། ཏེ་ང་བཅས་ནང་ག་ཡ་ར་དཀའཝ་སྤྱད་དེ་ལས་ཏེ་རང་གིས་རང་འབད་ས་མི་གི་མི་ཙོང་ཙོང་འབདཝ་ད་ལུ་ཏེ་ཨ་ཙི་ཙི་འགྱོ་མི་བཏུབ་འོང་། ཨིན་རུང་ཏེ་དེ་ང་བཅས་ཀྱིས་ཏེ་རུང་ད་རྒྱལ་ཁབ་ནང་ལུ་མ་འོངས་པ་གི་ཐུགས་རྗེ་གཟིགས་ཏེ་སྦེ་ཏེ་ད་གནངམ་ད་ལུ་ཏེ་ང་བཅས་རྒྱབ་སྐྱོར་ཕུལ་འོང་ལགས། དེ་འབདཝ་ད་ད་རིས་NPL་འདི་ཏེ་ག་དེ་དྲག་དྲག་ཅིག་ཨ་ནི་ཆ་རོགས་འབད་གནང་། གཉིས་པ་འདི་དངུལ་ཁང་གསུམ་ཏེ་སྐྱིན་འགྲུལ་བྱིན་མ་ཚུགསཔ་གི་ཏེ་ད་ཨ་ནི་འདི་ཏེ་ད་ཧེ་མ་གི་ལམ་ལུགས་དང་འཁྲིལ་བ་ཅིན་བརྒྱ་ཆ་ལས་ཏེ་ད་15དང་20གི་བར་ན་ཨིན་ལགས། ལགས། ཏེ་ད་རིས་འབདཝ་ད་བདུན་དང་ཚག་ལྔའི་གུ་ལུ་ཏེ་ཨིན་ཅི་མིན་ཅི་ཨ་ནཱ་བཀལ་དགོ། དེ་མེན་པ་ཅིན་སྐྱིན་འགྲུལ་བྱིན་མི་ཚུགས་ཟེར། ཨ་ནི་གིས་ང་བཅས་ར་གྲོང་གསེབ་ནང་ལུ་གནམ་མེད་ས་མེད་གནོད་པ་ཕོག་སྟེ་ཡོད། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་མི་སེར་གྱི་གནས་སྟངས་ཡང་ད་ང་བཅས་ར་མི་སེར་གྱི་ད་འདི་ཚུ་ཡང་ཏེ་ད་སྐྱོང་དགོཔ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཕར་གྱི་མི་སེར་གྲོང་གསེབ་དང་མི་སེར་ལུ་ཡང་སྟབས་མ་བདེཝ་ཡོད་ཡོད་ཟེར་ལགས། ང་བཅས་ཚོང་པ་ལུ་ཡོད་པའི་ཁ་ཁ་ལུ་སྟབས་མ་བདེཝ་འདི་ཕར་ལས་ཡང་འགྱོ་དོ་ཟེར། ལགས། དེ་ལས་གཞན་མི་འདི་ང་བཅས་ར་མོ་ནི་ཊ་རི་མེ་ཞར་ཟེར་ཞུཝ་ཨིན་པས་ལགས། ཏེ་ཨ་ནི་གིས་ཏེ་ད་ལོ་གཉིས་ནང་འདི་ང་བཅས་ཚོང་པ་འདི་ཚུ་སྟབས་མ་བདེཝ་བྱུང་ཡི། ཏེ་ད་ཨ་ནི་འདི་ཚུ་ཡང་ག་ར་ཏེ་ད་ ལོ་གཅིག་དེ་ཅིག་ཕར་འགྱངས་ཅིག་འབད་གནང་ཚུགས་པ་ཅིན་ཏེ་ང་བཅས་ཀྱི་སྤྱིར་བཏང་ཚོང་པ་ཡོངས་ལུ་ཏེ་སྐྱིད་སྡུག་འདི་གནམ་ནི་ཨིན་པས་ཟེར། ཏེ་ད་ལྟོ་གི་དྲི་བ་གི་ལན་འདི་ངེ་གི་ཧུད་ལས་ཨ་ནི་ཨིན་ལགས། ལགས། ད་ནཱ་གཙོ་འཛིན་འོགམ་ལུ་གནད་དོན་འདི་ད་NPA་ལོན་གྱི་སྐོར་ལས་སྐྱིན་འགྲུལ་འདི་གི་སྐོར་ལས་2021ལས་ར་ཏེ་འབྲུག་དངུལ་ཁང་གི་ཁ་ཐུག་ལས་འབད་དེ་འབད་ཟེར་བཅུག་རུང་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་འབད་དེ་འབད་ཟེར་བཅུག་རུང་ཏེ་ཨ་ནི་ཚུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་འདི་ཏེ་གནམ་མེད་ས་མེད་ཡར་འགྱོ་དེས་ཟེར། ཡར་འགྱོ་སྟེ་གི་སྦེ་ར་སྡོདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་འདི་ནང་ལུ་རྒྱལ་ཁབ་འདི་གི་ནང་དོན་ཉིད་ལས་དངུལ་ཁང་ཚུ་དང་འབྲེལ་བའི་གི་སྟབས་མ་བདེཝ་ཐོན་ནི་ཨིན་པས་ཟེར་བའི་གི་ཏེ་ལོ་རྒྱུས་འདི་ཚུ་ཧེ་མ་ལས་ར་ཐོན་ནི་འགོ་བཙུགས་ཏེ་གི་སྦེ་ཡོད་ལགས། ད་ད་རེས་རོགས་ལམ་ལུགས་འདི་ཚུ་བསྐྱར་ཞིབ་འབད་དོ་ཟེར་ཏེ་གི་སྦེ་ཐོན་པའི་གི་ནམ་དུས་འདི་ལུ་ཏེ་ནཱ་བུ་གིས་དེ་ནང་ལུ་གྲོས་འཆར་འདི་ཚུ་ག་དེ་སྦེ་ཕུལ་ཏེ་གི་སྦེ་དེ་ནང་འཆར་གཞི་ཅིག་ག་དེ་སྦེ་བཞག་སྟེ་གི་སྦེ་ཡོད་ག། ཡང་ཅིན་འདི་འཆར་གཞི་མེད་པ་ཞིནམ་ལས་ཏེ་ད་རེས་ཐེངས་པོ་གཅིག་གུ་རོགས་དེ་སྒང་ལས་ར་སྙན་ཞུ་འབད་དེ་གི་སྦེ་ཡོད་མི་འདི་ད་རེས་བཀག་ཆ་འབད་དེ་གི་སྦེ་འགྱོཝ་ད་དེ་ནང་ལུ་ཉམས་མྱོང་ཅིག་འདུག་མེན་ན་ཟེར་བའི་གི་དོགས་པ་གཉིས་ཆགས་ནི་ཨིན་མས་ལགས། ད་ཨ་ནི་འབདཝ་ད་ཧེ་མ་ལས་ར་དེ་གི་སྟབས་བདེཝ་མ་བདེཝ་གི་སྐོར་ལས་ནང་འཁོད་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ག་དེ་དེ་ཞིབ་ཅིག་ག་དེ་སྦེ་གནང་སྟེ་གི་སྦེ་ཡོད་ལགས། ཐུགས་བདེན། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་ལུ་འདི་བཟུམ་མའི་གི་ཏེ་མི་མང་གི་མཐའ་དོན་ལུ་ཏེ་ཞུ་ནི་གི་གོ་སྐབས་ཁ་གསལ་ཧིང་སངས་ཀྱི་འདི་ནང་ལུ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ང་རའི་ཁ་ཐུག་ལས་ལགས། ད་མ་གཞི་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཏེ་ང་བཅས་རའི་གི་NPL་ཟེར་མི་ཨིང་སྐད་ནང་ལས་འབད་བ་ཅིན་ཏེ་འདི་གི་སྐོར་ལས་ཏེ་ད་མ་པ་མ་ཤེསཔ་ཏེ་ད་ག་ཡང་མི་འོང་། ཏེ་སྔོན་མ་ལས་ར་ཏེ་འདི་ཏེ་ང་བཅས་རའི་གི་ད་རིས་ཀོ་བིཌ་དཀའ་ངལ་མ་ཐོན་པའི་སྔོན་མ་ལས་ར་ཏེ་NPL་འདི་ཏེ་དེ་སྦེ་ར་ཡོད་ཟེར་ཞུ་ནི་ལགས། ལགས། ཏེ་ཡོད་དེ་གི་ར་འབད་ས་ཅིག་རུང་ཏེ་ད་ནང་བཞིན་ལས་ཏེ་ང་བཅས་ར་ཨིན་ལོ་2020དང་ཏེ་21གི་ནང་འཁོད་ནང་ལུ་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ཀྱི་NPL་འདི་ཏེ་དམ་ང་བཅས་ར་ཏེ་ཚོང་ལཱ་དང་འདི་ཚུ་ག་ར་བཀག་སྟེ་གི་སྦེ་ནད་ལས་བརྟེན་ཏེ་སྦེ་བཀག་སྟེ་ལུས་ཚུགས་པ་ལས་བརྟེན་ཏེ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལུ་སྐྱིད་སྡུག་གཟིགས་ཏེ་གི་སྦེ་ཏེ་འདི་དམ་བསྐྱེད་དེ་མི་དབང་མངའ་བདག་རིན་པོ་ཆེ་གིས་ཡར་ལས་མར་གནང་། དེ་ལས་གཉིས་པ་ལུ་ཏེ་སྐྱིན་འགྲུལ་ཕར་ལོག་བཏབ་ནི་འདི་ཚུ་ཡང་ཏེ་ཕར་འབུལ་འབད་དེ་གི་སྦེ་ལོ་ངོ་གཉིས་འདི་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་དེ་རིང་འབད་བ་སྒང་ལས་ཏེ་ད་ནཱ་ལས་གསུངས་དོ་བཟུམ་སྦེ་ར་ཨིན། ཏེ་ང་བཅས་ར་གི་NPL་འདི་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་སྦོམ་སྦེ་ར་ཡར་སོ་ནུག། ཡར་སོ་བ་ལས་བརྟེན་ཏེ་གི་སྦེ་ཏེ་དངུལ་ཁང་ཚུ་ལས་སྟབས་མ་བདེཝ་འདི་སྦོམ་ཡོད་མི་འདི་བདེན་ར་བདེན་ཟེར་ཞུ་ནི་ལགས། ལགས། ཨིན་དེ་གི་ར་འབད་ས་ཅིག་རུང་ཏེ་ད་དངུལ་ཁང་ལུ་སྟབས་མ་བདེཝ་ཡོདཔ་ད་གཅིག་ཁར་ལུ་ཏེ་ང་བཅས་ར་ཚོང་པ་སྤྱིར་བཏང་ལུ་ཡང་ཏེ་སྟབས་མ་བདེཝ་འདི་ཏེ་ད་ད་རིས་འདི་ག་ར་གིས་མིག་གིས་མཐོང་ས་ཨིན་མས། སྦོམ་སྦེ་ར་ཐོན་སོ་ཡི་ཟེར་ཞུ་ནི་ལགས། ལགས། འདི་ལས་བརྟེན་ཏེ་གི་སྦེ་ཏེ་ང་བཅས་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་ཏེ་འདི་སྒང་གནམ་ལོ་2020དང་21གི་ཏེ་ནད་རིམས་ཀྱི་སྐབས་ལུ་ཡང་ཏེ་ང་བཅས་ར་གི་ཏེ་དངུལ་དང་འབྲེལ་བའི་གི་ཏེ་ལམ་ལུགས་དང་ཏེ་གཞུང་ལུ་ཕུལ་ནི་འཆར་གཞི་ཚུ་ཕུལ་ནི་གི་དོན་ལས་ཐབས་ཤེས་གནས་སྐབས་ཚུ་ཕུལ་ནི་གི་དོན་ལས་ཏེ་ཚོགས་པ་བཟོ་སྟེ་གི་སྦེ་ཏེ་རྣམ་པ་སྣ་ཚོགས་ཡར་ལུ་ཕུལ་ཏེ་གི་སྦེ་ར་འདུག་ཟེར་ཞུ་ནི། ཏེ་ད་རིས་འབདཝ་ད་ད་ང་བཅས་ར་གི་ནད་གཞི་འདི་ཏེ་ཨ་ཙི་ཅིག་རྒྱལ་ཁབ་ནང་ལུ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་མར་འཇོམས་པའི་གི་ཧོངས་སུ་སྦེ་འགྱོ་སྦེ་འབདཝ་ད་ལུ་ཏེ་ད་ད་རིས་འདི་འཕྲོ་ལས་དངུལ་ཁང་གི་ཁ་ཐུག་ལས་ཏེ་དངུལ་གྱི་ཐབས་ཤེས་དངུལ་སྐྱིན་འགྲུལ་བཏབ་ཐངས་ཀྱི་ཐབས་ཤེས་འདི་ད་ཐབས་ཤེས་བཞི་པ་གུ་ཨིན་མས། ཏེ་ཐབས་ཤེས་བཞི་པ་འདི་ནང་ལྷོད་པའི་སྒང་ལས་ད་དེ་ཅིག་ནཱ་སྲིད་འཛིན་གྱིས་ཏེ་ཞུ་དོ་བཟུམ་སྦེ་ར་ཨིན། ཏེ་ཡར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་འབད་ཆོགཔ་དང་མ་ཆོགཔ་ལས་རིམ་ལེ་ཤ་དེ་ར་བསམ་སྟེ་གི་སྦེ་ཏེ་དངུལ་ཁང་ཚུ་ལུ་ཏེ་བཀའ་གནང་གནང་བའི་གི་ལོ་རྒྱུས་སྦེ་དེ་སྦེ་གོཝ་མས་ཟེར་ཞུ་ནི་ལགས། ལགས། འདི་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཀྱིས་དེ་སྦེ་མཇལཝ་ད་ལུ་ཏེ་རོགས་དངུལ་ཁང་ཚུ་ཡང་ཐབས་མིན་འདུག། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་བཀོད་རྒྱ་དང་འཁྲིལ་ཏེ་གི་སྦེ་ཁོང་ལཱ་འབད་དགོ་པས་ལགས། ལགས། ཏེ་ཁོང་གིས་འབད་མི་འདི་ཡང་གཙོ་བོ་རྒྱལ་གཞུང་དངུལ་ལས་དབང་འཛིན་གྱིས་མཛད་མི་འདི་ཡང་ཏེ་ད་ད་རིས་ང་བཅས་ར་གི་རྒྱལ་ཁབ་ཀྱི་ཏེ་བདེ་ཐབས་འཕྲལ་གྱི་བདེ་ཐབས་དང་ཕུགས་ཀྱི་སེམས་ཐབས་མ་འོངས་པ་ཏེ་ག་དེ་སྦེ་འབད་ནི་ཨིན་ན་ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་འཕར་ལོག་སྔར་ག་ཨིནམ་སྦེ་བཟོ་ནི་གི་ཐབས་ཤེས་སྦེ་བཏོན་ཏེ་གི་སྦེ་ར་ཏེ་ཡར་ལས་མར་ཏེ་བཀོད་རྒྱ་འདི་དེ་སྦེ་ར་གནང་གནངམ་འོང་། ཨིན་དེ་གི་ར་འབད་ས་ཅིག་རུང་ཏེ་ང་བཅས་ར་ཚོང་པ་ཚུ་ལུ་ད་ང་གིས་དེ་སྦེ་ང་ར་གི་ཚོར་སྣང་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཁག་ཆེ་ཟེར་མནོཝ་མས་ལགས། ལགས། དཔལ་འབྱོར་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ར་གི་རྒྱལ་གཞུང་རྒྱལ་ཁབ་ཀྱི་ཚོང་འབྲེལ་འདི་ཡང་ཏེ་ཡར་གོང་འཕེལ་གཏང་དགོཔ་འདི་ཁག་ཆེ། དཔལ་འབྱོར་འདི་ཡར་འཕར་གཏང་དགོཔ་འདི་ཡང་ཁག་ཆེ་ལགས། ལགས། ཏེ་འདི་དང་ཅོག་འཐདཔ་སྦེ་ཏེ་ད་ང་བཅས་ར་རྒྱལ་ཁབ་འདི་ནང་ལུ་ལཱ་ག་ཅི་དང་ག་ཅི་ར་མཛད་དེ་གི་ར་འབད་རུང་ཕྱག་ལཱ་ག་ཅི་ར་གནང་སྟེ་འབད་རུང་གཙོ་བོ་དམིགས་གཏད་འདི་ཏེ་ང་བཅས་ར་མི་སེར་གྱི་མཐའ་དོན་ལུ་མི་སེར་གྱི་ལགས། ཞབས་ཏོག་ཨིན་ཟེར་ཞུ་ནི་ལགས། ལགས། ཏེ་ང་བཅས་ར་མི་སེར་གྱི་ཞབས་ཏོག་ཨིན། ཚོང་པ་ཟེར་ནི་མིན་འདུག། མི་སེར་ཟེར་ནི་མིན་འདུག། དྲག་ཞན་ཆེ་ཆུང་མེད་པར་ཏེ་ད་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་རང་མགོ་རང་འདྲོངས་འབད་དེ་གི་སྦེ་ཕྱུགཔོ་ག་ཡང་མེད་ལགས། ལགས། ག་ར་ཏེ་ཉམ་ཆུང་ཏེ་དངུལ་ཁང་ལས་བརྟེན་ཏེ་གིས་སྦེ་སྐྱིན་འགྲུལ་ལས་བརྟེན་ཏེ་གིས་སྦེ་ལཱ་འབད་མི་མ་གཏོགས་ཅིག་འབདཝ་ལས་ཏེ་རང་མགོ་རང་འདྲོངས་སྦེ་འབད་མི་འདི་ཏེ་ད་གནམ་མེད་ས་མེད་མེད་ཟེར་ཞུ་ནི། ལགས། ལགས། འདི་ལས་བརྟེན་ཏེ་གིས་སྦེ་ཏེ་ད་ཚོང་པ་འདི་ཚུ་ཡང་ཏེ་ད་ག་དེ་སྦེ་སྔོན་མ་ལས་ར་ཏེ་ནད་གཞི་འདི་ལས་ལོ་ངོ་གཉིས་དེ་ཅིག་སྟབས་མ་བདེཝ་སྦོམ་སྦེ་ར་ཆགས་ཅི་ས། འདི་མཇུག་བསྡུ་ཅི། ཏེ་འདི་འཕྲོ་ལས་ར་ཏེ་ད་ཨ་ནི་བཟུམ་མའི་གི་ཏེ་ལས་རིམ་ད་རིས་འབད་བ་ཅིན་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་ད་དངུལ་འབྲེལ་ཏེ་སྐྱིན་འགྲུལ་འདི་ཚུ་ཡང་བཀག་རྐྱབ། དེ་ལས་ཏེ་འདི་བཟུམ་མའི་གི་ལས་རིམ་ཏེ་ད་ཁོང་ར་གི་དོན་ལས་འདི་རོགས་ཏེ་ད་རྒྱལ་ཁབ་ཀྱི་དོན་ལས་འདི་ཏེ་ལེགས་ཤོམ་ཨིན་མས། ཏེ་དེ་འབདཝ་ད་ང་བཅས་ཚོང་པ་ལུ་སྟབས་མ་བདེཝ་ལེ་ཤ་ཅིག་ར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་འདི་ཅིག་ད་ག་དེ་དྲག་དྲག་ཏེ་ད་མི་སེར་སྤྱིར་བཏང་ཚོང་པ་གི་སྐྱིད་སྡུག་ལུ་གཟིགས་ཏེ་གིས་སྦེ་འདི་གི་བདེ་ཐབས་འདི་ཚུ་སྟབས་བདེ་ཏོག་ཏོ་ཅིག་བཟོ་དགོཔ་འདི་ཁག་ཆེ་ཟེར། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་ད་གཙོ་འཛིན་ལུ་ཞུ་དགོ་ནི་མས་ལགས། ད་ད་ལྟོ་ཚོང་པ་འདི་ཚུ་གི་དཀའ་ངལ་ཨ་ནི་སྦེ་འདུག་ཟེར། སྐྱིན་འགྲུལ་འདི་མེདཔ་འགྱོ་ཅི་འབད་བ་ཅིན་ཏེ་དེ་བཟུམ་སྦེ་ར་ད་རེས་ཀྱི་ལམ་ལུགས་འདི་ལས་བརྟེན་ཏེ་གིས་སྦེ་ཚོང་པ་ཚུ་ལུ་གནམ་མེད་ས་མེད་དཀའ་ངལ་འདུག་ཟེར་འབདཝ་ད་ལུ་དཀའ་ངལ་འདི་ཡོདཔ་འགྱོ་ཅི་འབད་བ་ཅིན་འདི་སེལ་དགོ་ནི་མས་པ་ལགས། ད་འདི་སེལཝ་ད་ལུ་ད་ལྟོ་ཚུན་ཚོད་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཐབས་ལམ་བཞི་ཚུན་ཚོད་ཀྱི་སྟོན་ཏེ་གིས་སྦེ་འདུག་ལགས། སྟོན་ཏེ་འབད་ས་ཅིག་རུང་འདི་ཐག་ཆོད་ཅན་ཅིག་སྦེ་འགྱོ་མ་ཚུགསཔ་ད་ལུ་ད་རེས་ཐབས་ལམ་བཞི་པ་འདི་སྟོན་དགོཔ་སྦེ་ཐོན་སྦེ་འབདཝ་ད་ལུ་ད་སྐྱིན་འགྲུལ་ལས་བརྟེན་པའི་གི་སྟབས་མ་བདེཝ་སྟབས་མ་བདེ་བའི་གི་ནང་ལས་སྦོམ་ཤོས་ར་སྐྱིན་འགྲུལ་འདི་ཚུ་ལེན་ཚར་ཞིནམ་ད་ལུ་ལོག་བཏབ་མ་ཚུགས། ལོག་བཏབ་མ་ཚུགས་མི་འདི་ཏེ་ཚར་གཅིག་བ་ཚར་གཅིག་འགྱོ་སྦེ་འབདཝ་ད་འདི་ཚ་གྱང་ཅན་ཅིག་སྦེ་ལང་སྟེ་གིས་སྦེ་འདུག་ལགས། ད་གཞུང་ལུ་ཕུལ་བར་རྐྱབ་པ་ལུ་དང་པ་ར་ཚོང་གི་གནས་སྟངས་ཅིག་ཤེས་དགོ་པས། ཏེ་ཚོང་གི་ནང་ལས་སྐྱིན་འགྲུལ་ལོག་སྟེ་གིས་སྦེ་ར་བཏབ་མ་ཚུགས་པར་ལུས་པའི་གི་གནས་སྟངས་འདི་གཞི་ག་ཅི་ལས་བརྟེན་ཏེ་གིས་སྦེ་བྱུང་བྱུངམ་ཨིན་ན། རྒྱུ་རྐྱེན་ག་ཅི་ལས་བརྟེན་ཏེ་ཐོན་ཐོནམ་ཨིན་ན། ལགས། ཨ་ནི་ད་ང་བཅས་ཀྱི་ཚོང་པ་གིས་ཏི་རུ་ལོག་ཕུལ་མ་ཚུགས་པས་ཟེར་མི་འདི་ཏེ་ཧེ་མ་ལས་ར་འདུག་ལགས། ལགས། 2017གྱི་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་ད་བཅའ་ཁྲིམས་ནང་ར་ཏེ་ད་བེངཀ་འདི་ཚུ་གིས་དངུལ་ཁང་འདི་ཚུ་གིས་བརྒྱ་ཆ་ལས་བདུན་ནང་དང་ཚག་ལྔ་ནང་བཞག་དགོ་ཟེར་འདུག་པ་ལགས། ལགས་ལགས། ཏེ་ད་རིས་འབདཝ་ད་ལུ་ཏེ་ད་ང་བཅས་ར་ག་ར་གིས་ཤེས་མཐོང་ས་ཨིན། ལོ་གཉིས་འདི་ནད་ཡམས་ལས་བརྟེན་ཏེ་སྦེ་དཔལ་འབྱོར་འདི་ལེགས་ཤོམ་འགྱོ་མ་ཚུགསཔ་ཨིན་ལགས། ཚོང་ལེགས་ཤོམ་རྐྱབ་མ་ཚུགསཔ་ཨིན་ལགས། ལགས། ཁོང་གིས་ཁེབ་ས་བཟོ་སྟེ་སྦེ་རྩ་དང་སྤུ་ལས་མ་ཕུལཝ་མེན་ལགས། ལགས། དེ་ནང་འདི་དངུལ་ཁང་ཚ་གྱང་མེན་པར་ང་བཅས་ར་ཆ་ཁྱབ་ཚ་གྱང་ལང་དགོ་ལགས། ང་བཅས་ཕར་ལས་ཁོང་ལས་ཏི་རུ་ལེནམ་ད་ལྟོ་བ་སྦེ་ལེན་ནི་མེན་ལགས། ལགས། ང་བཅས་ཀྱིས་གཏམ་བཞག་སྟེ་སྦེ་ཏེ་ད་མ་དངུལ་འདི་ཨ་ནེ་སྦེ་བུ་ལོན་འདི་ལེན་སྦེ་ལེན་ལེནམ་ཨིན་ཟེར། གཏམ་མ་བཙུགས་པ་ཅིན་ཏེ་རང་གི་གཏམ་རང་གི་ཕ་གཞིས་ཏེ་ད་རང་གི་རྡོ་ཏེ་རོགས་ཀྱིས་ཁྲིམས་ཁང་ནང་བསྐྱལ་སྦེ་ཆོགཔ་འོང་ལགས། ཏེ་དེ་བཟུམ་དཔེ་དང་ཚུ་རྒྱག་ཚུགས་ཡོད་ཟེར། ཏེ་ཨ་ནི་འབདཝ་ད་དངུལ་ཁང་དང་རྒྱལ་གཞུང་དངུལ་ལས་དབང་འཛིན་འདི་ཐུགས་ཚ་གྱང་གནམ་མེད་ས་མེད་བཞེས་དགོཔ་ག་ནི་ཡང་མེད། ང་བཅས་ཀྱིས་བུ་ལོན་ལེན་མི་འདི་ད་རིས་ཚུན་ཚོད་འདི་ཏེ་ང་བཅས་ར་གིས་གཏམ་བཞག་སྟེ་སྦེ་ཏེ་ལེན་ལེནམ་ཨིན་ཟེར། དེ་ནང་ལུ་སྐྱིད་སྡུག་གནང་སྟེ་སྦེ་ང་བཅས་ལུ་ཚོང་པ་ཡང་ཚོང་རྐྱབ་ཟེར་ཏེ་སོཕཊ་ལོན་ལོ་ཨ་ནི་བཟུམ་གྱི་ཏེ་ང་བཅས་ལུ་ག་ནི་ཡང་མ་ཐོབ། ག་ར་ང་བཅས་ར་གིས་ཏེ་ད་གཏམ་བཞག་སྐྱེད་འདི་ད་རུང་ང་ད་གཞན་ཁ་དང་ཕྱདཔ་ད་ང་བཅས་ནཱ་སྐྱེད་མཐོ་ལགས། ལགས། རུང་ཕྱི་རྒྱལ་གཞན་ཁ་གི་ཕྱི་རྒྱལ་གྱི་བེངཀ་ནང་འབད་བ་ཅིན་བརྒྱ་ཆ་ལས་གསུམ་ལགས་བཞི་ལགས། ལགས། ང་བཅས་ནཱ་13 14 15 ཏེ་ཨ་ནི་བཟུམ་གྱི་ཏེ་ད་ང་བཅས་ར་གི་ཏི་རུ་གི་བུ་ལོན་ལེནམ་ད་གི་ཏེ་ད་ཨིན་ཊ་རེསཊ་རེཊ་འདི་ཏེ་ཨ་ནི་སྦེ་བཀལཝ་མས་ཟེར། ཨ་ནི་འབདཝ་ད་ང་གིས་ད་ཅི་ཞུ་མི་འདི་རྒྱལ་ཡོངས་དབང་འཛིན་གྱི་ཏེ་ད་བརྒྱ་ཆ་བདུན་དང་ལྔ་ནང་མེན་པར་ཧེ་མ་གི་རི་ཀོཌ་བལྟ་བ་ཅིན་ལགས། ལགས། ཡིག་ཆ་འདི་ཚུ་བལྟ་བ་ཅིན་དངུལ་ཁང་འདི་ཚུ་གིས་15 དང་ 21 གི་བར་ན་ཡོད་ས་ལགས། ཨིན་རུང་ར་ཁོང་ཁེབ་ས་བཟོ་སྟེ་ཡོདཔ་ཨིན་ལགས་ཆེ་ཤོས་འདི། ལགས། ཁོང་ཁེབ་ས་བཟོ་སྟེ་ཡོད་ལགས། ལགས། ཏེ་ད་རིས་ཧང་སྟོང་མ་བདུན་གོ་ལྔ་གོ་འབག་ཤོག་ཟེརཝ་ད་ལུ་འདི་ཐབས་ཤེས་གནས་སྐབས་མེན་ཟེར་ཞུ་ནི་ང་བཅས་ཧུར་ཐག་ལགས། ལགས། ཐབས་ཤེས་གནས་སྐབས་འདི་ད་ད་རིས་རུང་དཔེ་འདི་མ་ཤེས་པ་ཅིན་ཏི་རུ་བི་ཨེན་བི་དང་ཏེ་བེངཀ་གིས་འབད་དེ་ལགས། ཏི་རུ་འདི་སྐྱིན་འགྲུལ་འདི་བཏང་ར་བཏང་དགོ་ལགས་དཔལ་འབྱོར་ནང་ལུ། ལགས། སྐྱིན་འགྲུལ་འདི་བཏང་ཏེ་ད་ལས་རུང་མར་ལུ་ཁོང་ར་གི་ཡིག་ཚང་ནང་གི་མི་གིས་སྦེ་ཏེ་བུ་ལོན་ལེན་མི་གི་རྟིང་བདའ་འདི་ཏེ་འབུམ་གཅིག་སྤྲོད་ནི་ཡོད། ཏེ་ད་ང་བཅས་ཅིག་ནི་འབད་ནི་ཟེར་ཏི་རུ་སྟོང་ཕྲག་21 ལེན། ཏི་རུ་ཟླཝ་གཅིག་རྒྱབ་ཁ་ལས་ 30 ལེན་འབད་བ་ཅིན་ཟླཝ་གསུམ་དང་བཞི་ནང་ལུ་ཨེན་པི་ཨེལ་གྱི་ཏེ་ད་ཚད་གཞི་འདི་མར་འོང་དགོ་པས་ལགས། ལགས། ཏེ་སྒོ་བསྡམས་བཞག་པ་ཅིན་འདི་ཏེ་ང་བཅས་ཏི་རུ་མིན་འདུག། ཏེ་ཚོང་དཔལ་འབྱོར་ག་དེ་སྦེ་འཕར་ནི་ལགས། ལགས། ཏེ་ད་ཁ་ཁ་ད་རིས་འདི་ཨེན་པི་ཨེལ་ཐོན་པ་ཅིན་ཟླཝ་དྲུག་ཟེར་མི་འདི་སྐྱིན་འགྲུལ་ག་ཏེ་ལས་མི་ཐོབ་ཟེར་མི་ཅིག་ཡོད་ལགས། ལགས། ཏེ་དེ་གིས་འདི་ཚོང་པ་ཧིང་སྐལ་ར་ཡོད་མི་འདི་མེདཔ་འགྱོཝ་མས་ལགས། ལགས། ཏེ་ཨ་ནི་འབདཝ་ད་ང་ལུ་ད་རིས་ཚུན་ཚོད་ཞུ་བ་འདི་ག་དེ་སྦེ་ལྷོད་ཅི་ཟེར་ཞུ་བ་ཅིན་ཚོང་པ་ 40 50 གི་སྒོ་བསྡམ་ནི་གུ་ལྷོད་དེ་ལགས། ལགས། དང་པ། གཉིས་པ་འདི་ཚོང་པ་ཡོདཔ་ཅིག་ད་སྟོང་ཕྲག་གཉིས་གསུམ་དེ་ཅིག་ཁྲིམས་ཁང་ནང་འགྱོ་ནི་འབད་དོ་ལགས། ལགས། མ་དངུལ་བཏང་མ་ཚུགས་པའི་གི་ལས་བརྟེན་ཏེ་སྦེ་ལགས། ལགས། དེ་ཚུ་ག་ར་ད་ཀོ་བིཌ་དང་འབྲེལ་བ་གི་ར་མ་པ་ནད་ཡམས་འདི་ཐོན་ཞིནམ་ད་ལུ་ ཨིན་ལགས། ཧེ་མ་གི་འདི་ཚུ་གི་དེ་ཚ་ཚ་སྟབས་མ་བདེཝ་འདི་མེན་ལགས། ལགས། ད་ང་ར་ཚོང་པ་ 100 ཅིག་ཡོད་པ་ཅིན་ཏེ་དེ་ནང་ལས་གཅིག་གཉིས་ཀྱིས་འདི་འཐུས་ཤོར་ལགས། ལགས། དེ་འབདཝ་ད་གཞན་མི་ མང་ཤོས་ཀྱིས་ར་ཏེ་ད་དངུལ་ཁང་འདི་ཚུ་ཡང་ད་རེས་ཏེ་སྦྱང་ཏོག་རིལ་རི་སྦེ་སྡོད་མི་འདི་ཏེ་ང་བཅས་ཚོང་པ་འདི་ཚུ་དྲིན་ཅན་ཨིན་ལགས། ཏེ་ཁོང་དངུལ་ཁང་གསུམ་འདི་ཐུགས་ཕམ་སྟེ་ཡོད་ལགས། སྐྱིན་འགྲུལ་བཏང་མ་ཆོགཔ་ཏེ་RMA གིས་བཟོ་འབད་ཞིནམ་ལས་ཚོང་རྐྱབ་མི་ཚུགས་པས་ལགས། ཁོང་མར་ལཱ་འབད་མི་གི་ཏི་རུ་སྤྲོད་དགོ་ལགས། ད་ཨ་ནི་འབདཝ་ད་ཁོང་ཡང་ཡོད་མི་གི་མ་རྩ་འདི་མར་བབས། སྐྱིན་འགྲུལ་འདི་བཏང་མ་ཚུགས། བཏང་ནི་མེདཔ་བཟོ། དེ་ལས་ཏེ་ད་ཚོང་པ་ལུ་ཡང་གནོད་པ་རྐྱབ། ཨ་ནི་འབདཝ་ད་ག་ར་ང་བཅས་ར་རྒྱལ་ཁབ་ནང་ལུ་ཏེ་ཕན་ཚུན་ཚོགས་ཏོག་ཏོ་སྦེ་ཏེ་ད་ཨ་རྟག་ཧ་མི་ཨ་རྟག་འབད་མི་གི་ལཱ་འདི་འབད་བ་ཅིན་ཏེ་ག་ར་ལུ་ལེགས་ཤོམ་འགྱོ་བཏུབ་ཟེར་ལགས། ད་རེས་འདི་ང་བཅས་ལུ་གནོད་པ་འདི་སྦོམ་སྦེ་ར་ཡོད། སྐྱིན་འགྲུལ་བཏང་མ་ཆོགཔ་ཟེར་མི་དངུལ་ཁང་གསུམ་འདི་གི་གནོད་པ་ཅིག། ཏེ་ད་ང་བཅས་ར་གི་ནང་ན་ལུ་ཁྲིམས་འདི་NPL ནང་འཛུལ་བ་ཅིན་ཟླཝ་དྲུག་ཟེར་མི་ཨ་ནི་འདི་ཚུ་འདི་ཏེ་ད་གནམ་མེད་མ་ཐོན་མི་གི་ཁྲིམས་འདི་ཧེ་མ་ལས་འདུག་ལགས། ད་རེས་ནད་ཡམས་མཇུག་བསྡུ་ཅི་ར་བཀལ་དགོཔ་འདི་མིན་ནུག་པ་ལགས། ལགས་ལགས། ལོ་གསུམ་བཞི་དཔལ་འབྱོར་ཨ་ཙི་ཡར་རྒྱས་འགྱོ་ཅི་བཀལ་ནི་འདི་ལགས། ང་བཅས་འབྲུག་རྒྱལ་ཁབ་ནང་མི་སེར་ཟེར་མི་ཚོང་པ་ཟེར་མི་གཞུང་གི་ཁྲིམས་ག་ཅི་ར་བརྩམ་རུང་ཏེ་ང་བཅས་ཕྱག་ཞུ་མི་གི་འབྲུག་རྒྱལ་ཁབ་ནང་གི་མི་སེར་ཨིན་ལགས། ལགས་ལགས། ད་ནཱ་ལུ་ཅིག་ཞུ་དགོ་ནི་མས་ལགས། ང་བཅས་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་ཏེ་དེ་སྒང་རྒྱལ་གཞུང་དངུལ་ལས་དབང་འཛིན་གྱིས་ཏེ་ད་ཁོང་ར་གི་ཐོ་བཀོད་དང་འཁྲིལ་འདྲཝ་ཅིག་འབད་བ་ཅིན་མཐོ་ཤོས་ར་ལྟ་བཤལ་དང་ཞབས་ཏོག་སྡེ་ཚན་ནང་ལས་མས། ཏེ་དེ་ལས་ཚོང་འབྲེལ་དང་བཟོ་སྐྲུན་སྡེ་ཚན་ཚུ་ནང་ཨིན་མས་ལགས། ད་ཨ་ནི་བཟུམ་སྦེ་འབད་ཞིནམ་ད་ལུ་སྐྱིན་འགྲུལ་བཏབ་མ་ཚུགས་མི་གི་གནས་སྟངས་འདི་ད་ནཱ་ཞུ་ས་འདི་ཏེ་བུམ་ཐང་ལུ་ཞུ་སྦེ་འབདཝ་ད་ལུ་ད་ང་བཅས་ར་གཡུས་ཁ་ལས་མར་གྲོང་གསེབ་དང་འབྲེལ་བའི་གི་གནས་སྟངས་ནང་ལས་མར་འདི་གིས་སྟབས་མ་བདེཝ་ཅིག་སྐྱིན་འགྲུལ་ལོག་སྟེ་གིས་སྦེ་ཏེ་བཏབ་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་ར་གཟིགསཔ་མས་ལགས། ཐུགས་བདེན། ད་ད་རེས་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་རིམ་པ་ཁག་བཞི་སྦེ་ཏེ་ཉེན་ཁ་ཅན་སྦོམ་དེ་ལས་མར་ཆུང་སུ་ཅིག་སྦེ་འབད་དེ་གིས་སྦེ་དེ་སྦེ་བཟོ་སྟེ་གིས་སྦེ་འདུག་པ་ལགས། ལགས། ཏེ་ཡོདཔ་ད་ལུ་ཏེ་ད་ད་ལྟོ་ནཱ་ལས་གསུངས་དོ་བཟུམ་སྦེ་མས། ཏེ་ཉེན་ཁ་ཏེ་ཆེ་ཤོས་འདི་ད་ང་བཅས་ར་གི་ལྟ་བཤལ་དང་དེ་ལས་ལྟ་བཤལ་དང་འབྲེལ་བའི་གི་ལས་སྡེ་འདི་ཚུ་ཨིན་མས་པ་ལགས། ལགས། ཏེ་དེ་འབདཝ་ད་འདི་ལུ་མི་བདེན་ཟེར་ཞུ་ནི་མེད་ལགས། ད་ཁོང་ལུ་འདི་ཐོ་སྦོམ་སྦེ་ར་ཕོག་ཅི། ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཏེ་མགྱོནམ་འོང་ནི་མེད་པའི་སྒང་ལས་ཏེ་རང་བཞིན་གྱིས་ཁོང་གི་ཚོང་ལཱ་འདི་ཚུ་ག་ར་ཏེ་ད་བཀག་སྟེ་གིས་སྦེ་ལུསཔ་ཨིན་པས་ཟེར་ཞུ་ནི། ལགས། ཏེ་དེ་འབདཝ་ད་ལུ་འདི་ཅིག་ཡང་ང་བཅས་ཀྱིས་ཐུགས་ཞིབ་གནང་དགོཔ་འདི་ཁག་ཆེ། ཏེ་ལྟ་བཤལ་དང་དེ་ལས་ལྟ་བཤལ་དང་འབྲེལ་བའི་གི་ལས་སྡེ་ཟེརཝ་ད་ལུ་ཏེ་འདི་ཐད་ཀར་དུ་ཏེ་སྐྱོན་ཕོགཔ་མས་སྐྱོན་རྐྱབ་མས། དེ་འབདཝ་ད་འདི་ད་ང་བཅས་རའི་རྒྱལ་ཁབ་ནང་ལུ་ཚོང་རྐྱབ་མི་འདི་ཚུ་ཡང་ཆ་མཉམ་ར་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཚོང་ལཱ་འདི་དེ་སྦེ་འབདཝ་ཨིན་མས་ལགས། ལགས། ད་ང་བཅས་དཔེར་ན་ཚོང་གཞན་རྐྱབ་མི་འདི་ཚུ་ཡང་ཏེ་འདི་ཉེན་ཁ་དང་སྟབས་མ་བདེཝ་མེད་ཟེར་ཞུ་ནི་སྤུ་ལས་ར་མེད་ལགས། རྐྱེན་མ་ཕོག་ཟེར་ཞུ་ནི་ར་མེད། ཏེ་རྒྱལ་ཁབ་ནང་དཔལ་འབྱོར་འདི་ལེགས་ཤོམ་མེད། དངུལ་ཁང་ནང་ལས་དངུལ་འདི་མ་ཐོབ། སྐྱིན་འགྲུལ་འདི་ཀྲིག་ཀྲི་སྦེ་ཐོབ་མ་ཚུགས། དེ་ལས་སྔོན་མ་སྐྱིན་འགྲུལ་ཐོབ་སྟེ་གིས་སྦེ་ལཱ་འབད་མི་གི་འདི་འཕྲོ་མཐུད་འབད་མི་ཚུ་ཡང་ད་དོ་རུང་ནཱ་ལས་ཕར་འཕྲོ་མཐུད་དེ་འབད་ནི་གི་དོན་ལས་ཏེ་ལྷན་ཐབས་འདི་ཚུ་ཡང་ཏེ་ཐོབ་མ་ཚུགས་པའི་ཁར་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་བེངཀ་དངུལ་ཁང་ཡོདཔ་ཅིག་བཞི་ལྔ་དེ་ཅིག་འདུག་ལགས། ལྔ་དྲུག་དེ་ཅིག་འདུག། ཏེ་དེ་འབདཝ་ད་ཏེ་ང་བཅས་ཀྱི་ཚོར་སྣང་ལུ་ག་དེ་སྦེ་མནོ་བསམ་བཏངམ་སྨོ་ཟེར་བ་ཅིན་ཏེ་དངུལ་ཁང་གཅིག་ལས་བརྒལ་མིན་འདུག་ཟེར་ང་བཅས་མནོ་བསམ་འདི་དེ་སྦེ་བཏངམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་དངུལ་ཁང་གཅིག་དང་གཅིག་ཁར་སྟབས་མ་བདེཝ་ཐོན་ཚུགས་པ་ཅིན་ཏེ་དངུལ་ཁང་གཞན་མི་ཚུ་ག་ཏེ་འགྱོ་རུང་ཡང་ཏེ་དངུལ་སྐྱིན་འགྲུལ་ཐོབ་ཐབས་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་པ་ལས་ར་ད་ཚོང་པ་ཚུ་ཏེ་སྟབས་མ་བདེཝ་འདི་སྦོམ་སྦེ་ར་ཐོན་དགོ་པས། ཏེ་ཨ་ནི་བཟུམ་སྦེ་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་མར་རྫོང་ཁག་དང་གཡུས་ཁ་ལས་ཕར་ཡང་ཏེ་ད་སྐྱིན་འགྲུལ་འདི་ཏེ་མང་མང་ཉུང་ཉུང་ཅིག་ཏེ་སྐྱིན་འགྲུལ་མ་ལེན་མི་ག་ཡང་མེད་ལགས། ཏེ་ཡར་སྦོམ་སྦོམ་པའི་གི་ཏེ་སྐྱིན་འགྲུལ་སྦོམ་སྦེ་ལེན་དོ། ཆུང་ཆུང་པའི་གི་ཏེ་མར་མི་སྡེ་ནང་ལས་མར་ནང་ཆུང་ཆུང་ང་བཅས་ར་གཡུས་ཁ་ལས་ཕར་མི་སེར་ཚུ་ཡང་ཏེ་སྐྱིན་འགྲུལ་འདི་དང་བསྟུན་པའི་གི་སྐྱིན་འགྲུལ་ལུ་བརྟེན་ཏེ་གིས་སྦེ་ལཱ་འབད་མི་ཨིན་མས། ཏེ་དཔལ་འབྱོར་འདི་ལེགས་ཤོམ་སྦེ་མེད། ཚོང་ལཱ་འདི་འཕྲོ་མཐུད་དེ་གིས་སྦེ་འབད་མ་ཚུགས་པའི་སྒང་ལས་ཏེ་རང་བཞིན་གྱིས་ར་ཏེ་སྔོན་མ་ལས་ལེགས་ཤོམ་སྦེ་འགྱོ་མ་བཏུབ་ས་ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་འདི་སྒྲིང་སྒྲིང་ཅིག་འགྱོ་མ་བཏུབ་པའི་ཁར་ལུ་སྔོན་མ་ལས་ལེགས་ཤོམ་འགྱོ་མ་བཏུབ་ས་ད་རེས་ལམ་ལུགས་འདི་ཚུ་ཏེ་དེ་སྦེ་ར་བཟོ་སྟེ་བཏང་པའི་སྒང་ལས་ཏེ་རང་བཞིན་གྱིས་ཏེ་ཆ་མཉམ་ལུ་ར་ཏེ་ཐོ་ཕོགཔ་ཨིན་པས་ཟེར། ཏེ་ག་ར་དཀའ་ངལ་ཐོན་ཏེ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ད་ཅི་འདི་ང་བཅས་ཀྱི་གནས་སྟངས་ཀྱི་ནང་ལུ་ད་རེས་ནད་ཡམས་འདི་ལས་བརྟེན་ཏེ་གིས་སྦེ་བྱེམ་འདི་ཚོང་པ་རྐྱངམ་ཅིག་ལུ་མེན་པར་དངུལ་ཁང་ཚུ་ལུ་ཡང་ཕོག། དངུལ་ཁང་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་ཕོག་སྟེ་གིས་སྦེ་འོངམ་ད་ལུ་རྒྱལ་གཞུང་དངུལ་ལས་དབང་འཛིན་ར་འབད་དེ་འབད་ཟེར་བཅུག་རུང་ཀོ་བིཌ་དང་འབྲེལ་བའི་གི་ནད་ཡམས་འདི་དང་འབྲེལ་བའི་གི་གདོང་ལེན་ལེ་ཤ་ཅིག་ར་བྱུང་ནི་མས་པ་ལགས། ཏེ་མི་སེར་གྱི་ཁ་ཐུག་ལས་འབད་དེ་འབད་ཟེར་བཅུག་རུང་འདི་གདོང་ལེན་འདི་འདྲན་འདྲ་ར་བྱུང་སྟེ་གིས་སྦེ་སྡོད་ནི་ཨིན་པས་ལགས། ཏེ་ད་གཅིག་གིས་གཅིག་ལུ་ཕུལ་གཅིག་གིས་གཅིག་ལུ་ཕུལ་ཏེ་གིས་སྦེ་ཞུ་མ་ད་པ་ཅིན་ནཱ་ལུ་ཏེ་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་བར་ལམ་ཅིག་བཟང་སྟེ་གིས་སྦེ་བར་ན་གི་བདེ་སྡུག་ཅིག་བཟང་སྟེ་གིས་སྦེ་འགྱོ་ཚུགས་པ་ཅིན་གནས་སྟངས་ལེགས་ཤོམ་ཅིག་འོང་ནི་ཨིན་མས་ཟེར་མནོ་བའི་གི་ཏེ་རེ་བ་རེ་བསྐྱེད་མི་འདུག། ད་ཨ་ནི་འབདཝ་ད་འབྲུག་ཚོང་དང་བཟོ་གྲྭ་གི་ཚོགས་སྡེ་གི་ཁ་ཐུག་ལས་དེ་བཟུམ་མའི་གི་བར་ལམ་ཅིག་སྟོན་ཏེ་གིས་སྦེ་སྟབས་བདེ་སྡུག་ཅིག་སྒྲིག་ཐབས་ཀྱི་འཆར་གཞི་ག་ཅི་བརྩམས་འདུག་ལགས། མ་པ་ང་བཅས་འབྲུག་ཚོང་དང་བཟོ་གྲྭ་གིས་ཏེ་ད་རེས་ཚུན་ཚོད་ལཱ་འདི་ང་བཅས་ར་ཚོང་པ་དང་གཞུང་གི་བར་ན་ལུ་ཟམ་བཟུམ་སྦེ་ར་ལཱ་འབད་དེ་ཡོད་ཟེར། ལགས། ད་ལྟོ་ར་འབད་རུང་ཏེ་སྟབས་མ་བདེ་བའི་གི་ནམ་དུས་ནང་ལུ་ཏེ་ང་བཅས་ཀྱི་རེ་བ་འདི་ཨ་ནི་བསྐྱེད་ཡི་ལགས། ཞུ་བ་འདི་ཚུ་ག་ར་ཏེ་ད་རྒྱལ་གཞུང་དངུལ་ལས་དབང་འཛིན་ལུ་ཕུལ། གཞུང་ལུ་ཕུལ་སྦེ་འབད་མི་འདི་ཏེ་ང་བཅས་ཀྱི་བར་ན་འཛུལ་ཏེ་སྦེ་བསྟུན་གྲོས་སྦུག་ལུ་རྐྱབ་སྟེ་སྦེ་ཏེ་འབད་བ་ཅིན་ག་ར་ལེགས་ཤོམ་མི་འགྱོ་ག་ཟེར་ལགས། གཅིག་འདི་དང་པ་ར་ཨ་ནི་ཞུ་ནི་ལགས། གཉིས་པ་ལུ་ཏེ་ད་ནཱ་གིས་ང་བཅས་ཀྱི་ཧོངས་ལས་ཐབས་ཤེས་གནས་སྐབས་ཟེར་གསུངམ་མས་ལགས། ཐབས་ཤེས་གནས་སྐབས་འདི་ད་ང་བཅས་འབྲུག་ཚོང་དང་བཟོ་གྲྭ་གི་ཧོངས་ལས་རྣམ་པ་སྣ་ཚོགས་སྦེ་ཕུལ་ཡི་ལགས། ད་དཔེ་མི་ཤེས་པ་ཅིན་ཁག་ཆེ་དྲགས་ཅིག་ཏེ་ད་ཨིང་སྐད་ནང་ཞུ་དགོ་པས། 21st Century Economy Road Map ཟེར་ཅིག་ཡོད་ལགས། ད་དེ་ལག་ལེན་ནང་འཐབ་ནི་ནང་ང་བཅས་མི་ཤེས། ཏེ་ང་བཅས་ཧོངས་ལས་ཞུ་བ་འདི་ཚུ་མ་བཏུབ་བཏུབ་སྦེ་ཕུལ་ཚར་ཡི་ཟེར། ང་བཅས་རྒྱལ་ཁབ་ནང་ལུ་དཔལ་འབྱོར་འདི་ག་དེ་སྦེ་འགྱོ་ནི་ན་ཏེ་ཨ་ནི་འདི་ང་བཅས་ར་གི་ཉམས་མྱོང་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཞུ་བ་ཕུལ་ཡི་ཟེར་ལགས། དེ་ལས་ད་ནཱ་གིས་ད་ཅི་རྟགས་གསལ་ཅིག་གསུངམ་མས། ཐུགས་བདེན་ལགས། རྟགས་གསལ་ཨིན། དེ་འབདཝ་ད་ད་རེས་སྐྱིད་སྡུག་འདི་ཕར་འགྱངས་འདི་ཐོབ་མི་འདི་ཏེ་རྟགས་གསལ་རྐྱངམ་ཅིག་ཨིན་པས་ཟེར། རྟགས་གསལ་ལས་འབྲེལ་བའི་གི་ཚོང་ཧམ་པ་བརྒྱད་དེ་ཅིག་ཡོད་ལགས། ལགས། རྟགས་གསལ་ལས་འབྲེལ་བའི་གི་ལཱ་འདི་ཏེ་ད་ང་བཅས་ར་ཧེན་ཌི་ཀརཕཊ་ཨིན་མས་ལགས། ལག་བཟོ། ཧ་ཡ་རིང་གི་ཨིན་མས་ལགས། གའིཌ་གི་ཨིན་མས་ལགས། ཏེ་ཨ་ནི་འདི་ཚུ་ཁོང་ག་ར་གཅིག་ཁར་འགྱོ་དགོ་པས་ལགས། གཅིག་མེད་རུང་གཅིག་གིས་འཐུས་ཤོར་ནུག་ལགས། སོ་ཨ་ནི་འབདཝ་ད་ང་བཅས་ཀྱིས་ཞུ་བ་ཕུལ་མི་འདི་ཏེ་རྟགས་གསལ་འདི་གནང་ཡི། གནམ་མེད་ས་མེད་ང་བཅས་ཀྱི་གཞུང་དང་ཏེ་ད་རྒྱལ་གཞུང་དངུལ་ལས་དབང་འཛིན་ལུ་གནམ་མེད་ས་མེད་དགའ་ཚོར་ཡོད་ཟེར། ཏེ་དེ་གིས་མ་ཚད་པར་ཏེ་ནཱ་ཕར་ཡོད་མི་འདི་ཚུ་ཏེ་དྲང་སྲོང་སྦེ་གཅིག་སྦེ་གསུམ་སྦེ་ཆེ་བཞི་གསུམ་སྦེ་མ་བཟོ་བར་ཏེ་གཅིག་སྦེ་འབད་བ་ཅིན་ཏེ་ག་ར་ལུ་སྐྱིད་སྡུག་འདི་འདྲ་འདྲ་ཐོབ་ནི་མས་ཟེར། གཅིག་འདི་ཨ་ནི་ལགས། ང་བཅས་ཧོངས་ལས་ཏེ་ད་གནམ་མེད་ས་མེད་ད་དེ་ནང་ལུ་ཞུཝ་ད་ལུ་གོ་སྐབས་ཐོབ་པ་ཅིན་འདི་ཏེ་ང་བཅས་ཀྱིས་ནམ་ཅིག་ར་འབད་རུང་ར་ད་ལྟོ་ར་འབད་རུང་ར་ཏེ་ད་ང་བཅས་ཧོངས་ལས་ནམ་ར་ནམ་བཀའ་གནངམ་ཅིག་ང་བཅས་སྐུ་མདུན་བཅར་ནི་སྦེ་རང་གི་ལཱ་རྒྱབ་ཁར་བཀོ་སྟེ་ཏེ་འབྲུག་རྒྱལ་ཁབ་ཀྱི་ཚོང་པ་དམངས་ཀྱི་ཧོངས་ལས་སྦེ་ཏེ་ང་ནམ་ཅིག་ར་འབད་རུང་གཞུང་ལུ་ཏེ་ད་ནང་ན་གསུང་གྲོས་ཕུལ་ནི་གི་ཏེ་གྲ་སྒྲིག་ཡོད་ཟེར་ལགས། དེ་འབདཝ་ད་ད་རེས་ང་བཅས་ཀྱི་རེ་བ་འདི་ག་ཅི་བསྐྱེདཔ་སྨོ་ཟེར་ལགས། གཞུང་དང་དངུལ་ལས་དབང་འཛིན་འདི་ཕྱག་མཐུད་དེ་སྦེ་ཕྱག་ལཱ་གནང་པ་ཅིན་ངེ་གི་ཕར་མེད་ལོ་ཕར་གྱི་ང་ལུ་དབང་ཚད་མེད་ལོ་ཟེར་ཏེ་འགྱོ་མི་བཏུབ་ལགས། རྒྱལ་ཁབ་ནང་ལུ་གཞུང་དང་ཏེ་དབང་འཛིན་འདི་ཏེ་ཕྱག་མཐུད་པ་ཅིན་ཏེ་རྒྱལ་ཁབ་ནང་ལཱ་ག་ཅི་ར་འབད་རུང་འགྱོ་བཏུབ་ཟེར་ལགས། ཏེ་ང་བཅས་ཀྱི་རེ་བ་འབད་རུང་ཡང་དེ་སྦེ་ར་ཨིན། རྒྱལ་ཁབ་ནང་ང་བཅས་ར་ཏེ་ད་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ང་བཅས་ར་མི་སེར་ག་ར་གཞུང་ག་ར་གཅིག་སྦེ་ར་འགྱོ་དགོ་ལགས། ཕར་གྱི་ཕར་དབང་ཚད་ཡོད་ལོ་ནཱ་གི་དབང་ཚད་མེད་ལོ་ཟེར་དེ་སྦེ་སྡོད་པ་ཅིན་ཏེ་ད་མང་ཤོས་ར་སྟབས་མ་བདེཝ་འདི་ཨ་ནཱ་ལས་ཐོནམ་ཨིན་པས་ཟེར་ལགས། ལགས། ད་ཚོང་འབྲེལ་གྱི་གནས་སྟངས་ནང་ལུ་ཅིག་ཏེ་ད་རེས་ཚོང་ལས་བརྟེན་ཏེ་གིས་སྦེ་ཏེ་སྐྱིན་འགྲུལ་འདི་ཚུ་ལོག་སྟེ་གིས་སྦེ་བཏབ་མ་ཚུགས་པའི་གི་གནས་སྟངས་འདི་ཏེ་མང་སུ་མང་སུ་ར་ཐོན་སྦེ་འབདཝ་ད་ལུ་གནས་སྟངས་ཅིག་ལས་མནོ་བསམ་བཏང་སྐྱིན་འགྲུལ་འདི་ལེན་པའི་གི་ནམ་དུས་འདི་ལུ་ཚོང་ག་དེ་སྦེ་རྐྱབ་ནི་ཨིན་ན། ཚོང་འདི་གིས་ཁེབ་ས་ག་དེ་སྦེ་བཟོ་ནི་ཨིན་ན། ཁེབ་ས་འདི་ལས་བརྟེན་ཏེ་གིས་སྦེ་ཏེ་སྐྱིན་འགྲུལ་འདི་ཚུ་དུས་ཚོད་ཁར་ག་དེ་སྦེ་བཏབ་ནི་ཨིན་ན་གི་རིམ་པ་ཅིག་འཆར་གཞི་སྒྲིག་སྟེ་གིས་སྦེ་ར་འགྱོ་དགོཔ་བཟུམ་ཅིག་སྦེ་ར་མཐོངམ་མས་ལགས། ཏེ་ད་རེས་ལཱ་ཁག་སྦེ་འཆར་གཞི་བརྩམས་ཏེ་གིས་སྦེ་ལེན་ཚར་བའི་གི་སྐྱིན་འགྲུལ་འདི་ལོག་སྟེ་གིས་སྦེ་ཏེ་བཏབ་མ་ཚུགསཔ་ཟེརཝ་ད་ལུ་འདི་ད་ཅི་ནཱ་ལུ་ནད་ཡམས་ཀྱི་གནས་སྟངས་ཟེར་གསུངས་ཏེ་ནད་ཡམས་ཀྱི་ཧེ་མ་ལས་ར་ཨ་ནི་བཟུམ་མའི་གི་སྟབས་མ་བདེཝ་འདི་ཐོན་ཐོན་ས་ར་འདུག་པས། འབདཝ་ད་འདི་ཁ་ཐུག་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་གཞུང་རྐྱངམ་ཅིག་མེན་པར་ཚོང་རྐྱབ་མི་ཚུ་ལུ་གནས་སྟངས་ཅིག་འདི་ཅིག་འབད་དགོཔ་བཟུམ་སྦེ་ར་ལྟ་རྟོག་ཅིག་འབད་དགོཔ་བཟུམ་སྦེ་ར་དེ་སྦེ་མཐོངམ་མས་ལགས། འདི་ཅིག་ག་དེ་སྦེ་ཚོར་དོ་ལགས། ཐུགས་བདེན། ད་ནཱ་ལས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་NPL འདི་ལགས། བཏབ་མ་ཚུགས་པའི་གི་དཀའ་ངལ་འདི་ཏེ་ང་ད་ཅི་གོང་ལུ་ཡང་ཞུ་ཡི། ཏེ་ད་རེས་ནད་གཞི་ཐོན་ཏེ་གིས་སྦེ་ལོ་གཉིས་ཀྱི་རྒྱབ་ལས་ཏེ་ལམ་ལུགས་འདི་གུ་གནསཔ་ད་ལུ་ཏེ་འབད་མ་ཚུགསཔ་འདི་དང་ཏེ་སྔོན་མ་ལས་ཀྱི་འདི་ཏེ་ཡོད་པའི་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་འདི་མ་པ་ང་བཅས་ར་རྒྱལ་ཁབ་ནང་ལུ་ཏེ་ནད་གཞི་ད་རེས་ད་ཕྱེད་ཀྱི་ང་བཅས་ར་ཏེ་ཨ་ནི་སྦེ་བལྟཝ་ད་ལུ་ཏེ་ནད་གཞི་འདི་ལུ་ཧེ་ད་ཕུལ་ཏེ་གིས་སྦེ་བཏབ་མ་ཚུགསཔ་ཨིན་ཟེར་ཏེ་གིས་སྦེ་དེ་སྦེ་བློ་བཟོ་དོ་བཟུམ་ཅིག་སྦེ་ཚོར་བ་འདི་དེ་སྦེ་བྱུངམ་མས། ཏེ་དེ་འབདཝ་ད་ཏེ་ང་ར་གི་བསམ་འཆར་སྦེ་ཞུ་བ་ཅིན་ཏེ་ང་བཅས་མི་མང་ག་ར་གིས་འབད་རུང་མནོ་བསམ་འདི་དེ་སྦེ་ར་བཏངམ་མས་ལགས། ད་སྐྱིན་འགྲུལ་འདི་དུས་ཚོད་ཁར་ལུ་ཀྲིག་ཀྲི་ཀྲིག་ཀྲི་སྦེ་བཏབ་ཚུགས་པ་ཅིན་འདི་ཏེ་རང་དབང་དགའཝ་ང་བཅས་ཚོང་པ་ཚུ་ག་ཡོདཔ་ལགས། རོགས་ཕར་ལས་དངུལ་ཁང་གི་ཁ་ཐུག་ལས་ཏེ་ནཱ་ལུ་གནམ་མེད་ས་མེད་ང་བཅས་ལུ་ཏེ་གནམ་མེད་ས་མེད་ཏེ་ང་བཅས་ལུ་སླབ་མ་དགོཔ་ཅིག། ཏེ་འཇིགས་སྐྲག་སྟོན་མ་དགོཔ་ཅིག། ཏེ་དེ་བཟུམ་མའི་གི་དཀའ་ངལ་ཐོན་མ་དགོཔ་ཅིག་ང་བཅས་ར་བ་དགའ་ལགས། ཏེ་དེ་འབདཝ་ད་ང་བཅས་རའི་རྒྱལ་ཁབ་ནང་ལུ་ང་བཅས་ར་གིས་ག་ཡང་ཤེས་ལགས། སྔོན་མ་ལས་ར་ང་བཅས་རའི་རྒྱལ་ཁབ་འདི་ཏེ་མི་རློབས་ཉུང་། དེ་ལས་ཚོང་གི་ཚོང་ལམ་འདི་ག་ནི་བ་ཆུང་། དེ་ལས་ཏེ་ཚོང་བཙོང་མི་འདི་མང་། ཉོ་མི་འདི་ཉུང་སྦེ་འབད་བའི་སྒང་ལས་ཏེ་དཀའ་ངལ་འདི་རང་བཞིན་གྱིས་ར་བྱུངམ་ཨིན་མས། ཏེ་སྐྱིན་འགྲུལ་འདི་ཞུཝ་ད་ལུ་འདི་ག་ར་གིས་ར་ད་ང་གིས་ཚོང་རྐྱབ་སྟེ་གིས་སྦེ་ཏེ་འདི་ནང་ལས་ཁེབ་ས་ཅིག་བཏོན་ཏེ་གིས་སྦེ་ང་ར་ལུ་ཡང་ཁེ་ཕན་ཡོདཔ་ཅིག་གཞུང་ལུ་ཡང་ཏེ་དངུལ་ཁང་ལུ་ཡང་ཏེ་ཁེ་ཕན་ཡོདཔ་ཅིག་དང་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་ཕན་ཐོགས་པའི་གི་མནོ་བསམ་བཏང་སྟེ་གིས་སྦེ་ར་ཏེ་ག་ར་གིས་མནོ་བསམ་འདི་དེ་སྦེ་ར་བཏང་འོང་ལགས། ཏེ་ད་དེ་འབདཝ་ད་ལུ་ཏེ་ད་ང་བཅས་རའི་རྒྱལ་ཁབ་ཀྱི་གནས་སྟངས་འདི་ང་བཅས་ར་ག་གིས་མཁྱེན་ས་ཨིན། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ཚོང་འདི་སྔོན་མ་ལས་ར་ལེགས་ཤོམ་སྦེ་ཏེ་མ་པ་ལས་ར་མང་ཤོས་ཅིག་ར་ཏེ་ད་རེམ་ནེམ་ཏེ་ལེགས་ཤོམ་སྦེ་འགྱོ་དོ་འོང་། ཏེ་འདི་མེན་པ་ཅིན་ང་བཅས་རའི་རྒྱལ་ཁབ་ནང་ཚོང་འདི་ལེགས་ཤོམ་ཅིག་འགྱོ་མ་བཏུབ་ཟེར་ཞུ་ནི་ལགས། འདི་གུ་ལྷན་ཐབས་ཏེ་ད་རིས་ང་བཅས་ར་ནད་གཞི་འདི་གིས་ལོ་གཉིས་དེ་ཅིག་ཏེ་མར་ཕབ་རྐྱབ་པའི་སྒང་ལས་འདི་ཏེ་ཧེང་སྐལ་ཏེ་རྒྱས་པའི་གི་གུ་འབོ་སྲིད་དོ་བཟུམ་སྦེ་ཏེ་དེ་སྦེ་ཡར་སོ་ཡི། ཏེ་ཨིན་དེ་གིས་ར་འབད་ས་ཅིག་རུང་ང་བཅས་ཚོང་དང་བཟོ་གྲྭ་གི་ཁ་ཐུག་ལས་ཏེ་ད་ལྟོ་ནང་སྲིད་འཛིན་ཁོ་ར་གི་ཁ་ཐུག་ལས་འབད་རུང་ཡང་རྩ་འགེངས་ཏེ་གིས་སྦེ་ང་བཅས་ཡིག་ཚང་གི་ཁ་ཐུག་ལས་འབད་རུང་མཁས་མཆོག་ཚུ་ཏེ་ལེ་ཤ་ཅིག་འདུག། འདི་ཚུ་གིས་སྦེ་རྩ་འགེངས་ཏེ་ཐབས་ཤེས་གནས་སྐབས་ལམ་ལུགས་ལེ་ཤ་ཅིག་ར་བཟོ་སྟེ་གིས་སྦེ་ཏེ་གཞུང་ལུ་ཏེ་ཡར་རྒྱལ་གཞུང་དངུལ་ལས་དབང་འཛིན་དང་གཞུང་དང་ཏེ་ག་ར་ལུ་ཕུལ་ད་ནུག་ལགས། ལགས་བཀའ་དྲིན་ཆེ། ད་ད་ལྟོ་ང་བཅས་ཏེ་སྐབས་ཅིག་ཏེ་མཚམས་འབད་དེ་གིས་སྦེ་གནས་ཚུལ་གྱི་དོན་ལུ་དུས་ཚོད་ཅིག་ལེན་གེ་ཟེར་ཞུ་ནི་སྦེ། ཏེ་གནས་ཚུལ་འདི་གི་བསྟུན་ད་དེ་གིས་སྦེ་དོ་རུང་ང་བཅས་ར་གྲོས་བསྡུར་འདི་ཚུ་ལོག་སྟེ་གིས་སྦེ་རྒྱས་ཤིང་རྒྱས་པ་སྦེ་ཕུལ་གེ་ལགས། ཏེ་ད་ད་ལྟོ་གི་གནས་སྟངས་ནང་ལུ་མ་པ་ག་ར་གིས་ཏེ་གཟིགས་ས་ཨིན། ཏེ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་དངུལ་དང་འབྲེལ་བའི་གི་སྐྱིན་འགྲུལ་དང་འབྲེལ་བའི་གི་ཏེ་གསལ་བསྒྲགས་ཚུ་ལས་བརྟེན་པའི་གི་བྱེམ་འདི་ཚུ་ག་དེ་སྦེ་ར་ཕོག་སྟེ་གིས་སྦེ་ཡོདཔ་ཨིན་ན། དེ་དང་འབྲེལ་བའི་གི་ནང་ལུ་ལམ་ལུགས་དང་ལྟ་རྟོག་འདི་ཚུ་ག་དེ་སྦེ་ར་འབད་དོ་ག། བར་ན་གི་མཐུན་སྒྲིལ་འདི་ཚུ་ག་དེ་སྦེ་ར་འབད་དོ་ག་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་འདི་ཕུལ་བའི་སྒང་ར་ཡོད་ཟེར་ཞུ་ནི། ད་གནས་ཚུལ་ཅིག་བཏང་སྦེ་འབད་ཞིནམ་ད་ལུ་དེ་གི་ཤུལ་ལས་ཏེ་ང་བཅས་ལུ་ལས་རིམ་འདི་ལོག་སྟེ་ར་ཕུལ་འོང་། ཏེ་དེ་ནང་སྐུ་གཟུགས་བཟང་པོ་མཇལ་འོང་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་ཀྱིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོཝ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། སོན་འབྲས་འདི་ཡུལ་ག་ཏེ་ཡང་དགའ་ཏོག་ཏོ་ཅིག་སྦེ་སྡོད་མ་ཚུགས་པས་པ། ཨ་ནི་ཤ་ཟ་སོན་འབྲས་འདི་དམ་ལུ་མ་བཏགས་འདྲཝ་ཅིག་འབད་བ་ཅིན་ང་བཅས་ར་ཀུན་དགའ་གླིང་གི་གཡུས་འདི་དགའཝ་སྐྱིདཔ་ཟེར་མི་འདི་དུས་ནམ་ཡང་མི་འབྱུང་ནི་མས། ཤ་ཟ་སོན་འབྲས་ཁྱོད་ཤ་ཟ་སྟེ་ངོ་མ་ཚུགས་ཚུགས་མ་ཚུགས་པ་ཅིན་ངེའི་ལུས་ཀྱི་ཤ་ཁྲག་ཕུང་པོ་འདི་ཁྱོད་ཀྱིས་རོགས་ཟེར་སྦེ་བཏེག་ད་ང་ཟ་བར་ཤོག་ཟེར། ཁྱོད་ཀྱི་གཟུགས་འདི་ཁམ་ཏོ་རེ་ཁམ་ཏོ་རེ་ཟ་ཡི་ཟ་ཡི་སྦེ་འགྱུར་ཏོག་ཏོ་སྦེ་ར་ཁྱོད་ར་མི་སླབ་ད་ནི་སྨ་རེ། ངེའི་ཕ་རྒྱུད་བུ་རྒྱུད་ལས་བརྒྱུད་དེ་འོང་མི་གི་གྲིབ་རྒྱ་འདི་ལཱ་བཀོལ་ནི་གི་བཀོད་ཁྱབ་འདི་ད་རིས་ཕྱི་རུ་འོང་བ་ར་འདྲ་ཡི་ཟེར་ཞུ་ནི་ལགས། ཁྱོད་ལུ་ཉིནམ་གཅིག་དེ་འོང་ས། Mandalika. ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་ཐིམ་ཁྲོམ་གྱི་ལོ་ལྟར་མི་རྩིས་འདི་སྤྱི་ཟླ་11པའི་སྤྱི་ཚེས་3ལས་སྤྱི་ཟླ་12པའི་སྤྱི་ཚེས་23ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ལུ་ཨ་ལུ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལུའི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་འདྲ་འདྲ་བཤུས་ཕམ་གཉིས་ཀྱི་གཉེན་ཐམ་འདྲ་དང་གསར་སྐྱེས་འབྲི་ཤོག་བཀང་དགོཔ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོཔ། ཚེ་འདས་སོང་མི་ཚུ་ཤི་རྩིས་ཀྱི་འབྲི་ཤོག་བཀང་སྟེ་གསོ་བའི་ཤི་རྩིས་ལག་ཁྱེར་གསོ་བའི་མཐུན་རྐྱེན་མེད་སར་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། མི་རྩིས་ནང་བཟའ་ཚང་ཚང་སྒྲིག་ཡོད་མེད་བལྟ་ནི། མི་རྩིས་ནང་མིང་གཉིས་བརྩེགས་ཚུད་ཡོད་མི་ཚུ་དབྱེ་ཞིབ་འབད་ནི། མི་རྩིས་ཡོད་རུང་མི་ངོ་འགག་སོང་མེད་པའི་དབྱེ་ཞིབ་འབད་ནི། མི་རྩིས་ནང་རང་སོའི་གནས་སྡུད་ཚུལ་མཐུན་ཡོད་མེད་བལྟ་ནི། མི་རྩིས་ནང་ཕམ་གྱི་གནས་སྡུད་ཚུད་མ་ཚུད་བལྟ་ནི། སྐྱེ་ཤི་དང་མི་རྩིས་གནས་སོགས་དུས་མཐུན་ཡོད་མེད་བལྟ་ནི། དེ་ལས་ཁྱིམ་གུང་པ་གཅིག་ནང་གི་བཟའ་ཚང་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་བདག་སྤྱོད་འབད་ནི་ཟེར་ཨིན་མས། དེ་འབདཝ་ལས་རང་སོའི་ཁྱིམ་གུང་པ་རེ་ལས་བཟའ་ཚང་གཙོ་ཅན་གཅིག་དང་ཡང་ན་གོ་ཤེས་ཉན་ཤེས་གཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་རྩིས་སྡེ་ཚན་གྱི་ཡིག་ཚང་ནང་ངེས་པར་དུ་མི་རྩིས་རྐྱབ་པར་ཆད་ལུས་མེད་པར་འོང་དགོ་ཟེར་ཨིན་མས། གལ་སྲིད་མི་རྩིས་རྐྱབ་པར་མ་འོང་པར་ཤུལ་ལས་གོང་ལུ་བཀོད་དོ་བཟུམ་སྦེ་སྐྱེ་ཤིའི་ཐོ་དུས་མཐུན་མེདཔ་དང་ཨ་ལུ་མི་རྩིས་ནང་འཛག་ལུས་ཤོར་བ་ལ་སོགས་པའི་གནད་དོན་རེ་ཐོན་པ་ཅིན་ཐིམ་ཁྲོམ་མི་རྩིས་སྡེ་ཚན་གྱི་ཉེན་ཁ་མེད་པ་ཟེར་ཨིན་མས། ཨ་ནི་ག་རི་ཀབ་འདི་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ཙི་ཅིག་ཕུ་ཤིག་ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཀར་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའི་ཀར་ཨང་། 11240047། པ་ལེ་སྦེ་ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་འདུག་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་དེ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པར་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་མི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིབས་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྩི་རང་ལུ་ཡོད་པའི་ཕགཔ་གསོ་སྐྱོང་ཁང་ཚུ་གིས་ཁོང་རའི་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་ཐོན་ཏེ་ཡོདཔ་ཨིན་མས། མགར་ས་རྫོང་ཁག་ལ་ཡ་ལུ་སྦེ་འགོ་འདྲེན་འཐབ་མི་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་ད་རིས་མཇུག་བསྡུ་ཡི། ཁྲིམས་སྲུང་འགག་སྡེ་གིས་ཁོང་གི་དོ་དམ་འོག་ལུ་ཡོད་པའི་མི་ངོམ་ཅིག་བྱུག་ཡར་སོངམ་ལས་འདི་འཚོལ་ནི་ནང་མི་མང་ལས་རྒྱབ་སྐྱོར་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཁ་གསལ། རྩི་རང་ལུ་ཡོད་པའི་ཕགཔ་གསོ་སྐྱོང་ཁང་ཚུ་ཁོང་རའི་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་ཐོན་ཏེ་ཧ་ལམ་ཅིག་སོང་ཡོདཔ་ཨིན་མས། ཕག་ཤ་དགོ་འདོད་བསྐྱེད་མི་མར་ཕབ་འགྱོ་ཡོདཔ་ལས་མི་ཚུ་གིས་སླབ་མི་ནང་ཕག་ཤ་གི་གོང་ཚད་འདི་དམའ་ཤོས་ཅིག་གུ་བབས་ཏེ་ཡོད་ཟེར་ཨིན་མས། རྫོང་ཁག་འདི་ནང་ལུ་ད་རེས་ཕགཔ་གསོ་སྐྱོང་ཁང་400ལྷགཔ་ཅིག་ཡོདཔ་ཨིན་མས། ནད་ཡམས་འདི་ཐོན་པའི་ཤུལ་ལུ་དབང་ཕྱུག་ཅུ་ཝང་གིས་སྟག་ཤེལ་གྱི་ཚོང་ལཱ་གུ་བྱེམ་ཕོག་ཞིནམ་ལས་ཁོ་ར་གཡུས་ཁར་ལོག་སྟེ་འོང་ནུག། དེ་ལས་ཁོ་གིས་གཡུས་ཁ་ལུ་ཕགཔ་གསོ་སྐྱོང་ཁང་སྦོམ་ཅིག་གཞི་བཙུགས་འབད་ཞིནམ་ལས་འཚོ་བ་སྐྱོང་ནི་གི་གནས་སྐབས་ཐོབ་སྟེ་ད་རེས་ཁོ་གི་གསོ་སྐྱོང་ཁང་ནང་ཕགཔ་100དེ་ཅིག་འདུག། ཏེ་ཨིན་རུང་ཕག་ཤ་བཙོང་སའི་ཚོང་ལམ་མེདཔ་ལས་ད་རེས་ཚོང་ལཱ་མེདཔ་ཨིན་མས། མར་ཀེཊ་ནང་བཙོང་མ་ཚུགས། ཨ་ནི་གིས་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཕར་བཙོང་མ་ཚུགསཔ་ད་ང་བཅས་རའི་ནཱ་མི་སེར་འདི་ཚུ་ལོན་སྤྲོད་མ་ཚུགས། ཀརྨ་ཕིཌ་ཀྱི་ཏི་རུ་སྤྲོད་མ་ཚུགས། བང་ཀི་སྤྲོད་མ་ཚུགས། ཨ་ནི་སྦེ་གནམ་མེད་ས་མེད་དཀའཝ་སྤྱད་སྦེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཕགཔ་གསོ་སྐྱོང་ཁང་བཙུགས་མི་གཞན་མི་ཚུ་གིས་ལོ་རྒྱུས་ཅོག་ར་འཐདཔ་སྦེ་བཤད་ནི་འདུག། ཏེ་ལོ་གཅིག་གི་ཧེ་མ་ཕག་ཤ་ཀེ་ཇི་གང་ལུ་དངུལ་ཀྲམ་500དང་550གི་བར་ན་ཐོབ་དོ་ཡོདཔ་ཨིན་རུང་ད་རེས་ཀེ་ཇི་གང་ལུ་དངུལ་ཀྲམ་280གུ་བབས་ཏེ་ཡོདཔ་ཨིན་མས། अनि अब यहाँ हाम्रो प्रोडक्सन छ। ང་བཅས་ལུ་ཕག་ཤ་ལེ་ཤ་ཡོད་རུང་འདི་ཚུ་བཙོང་མི་ཚུགས་པས། གཞུང་གིས་ང་བཅས་ལུ་ཚོང་ལམ་འཚོལ་ནི་ནང་ཆ་རོགས་འབད་ཚུགས་པ་ཅིན་ང་བཅས་ཀྱིས་ཕག་ཤ་ལངམ་སྦེ་བཏོན་ཏེ་ཤ་གི་ཐད་ཁར་རང་མགོ་རང་འདྲོངས་བཟོ་ཚུགས་ནི་མས། अब गभर्नमेन्टले अलिकति सपोर्ट राम्रोसँगले गरिदिएर पब्लिकहरूलाई। मार्केट पाउनलाई चाहिँ के गर्नुपर्छ गभर्नमेन्ट भन्ने, गभर्नमेन्टले राम्रोसँग। ང་གིས་འབད་བ་ཅིན་གཞུང་གིས་རྒྱལ་ཁབ་ནང་ཕག་ཤའི་ཐོན་སྐྱེད་ཀྱི་སྐོར་ལས་ཞིབ་འཇུག་ཅིག་སྤུས་ཚད་སྦེ་འགོ་འདྲེན་འཐབ་དགོཔ་འདུག་ཟེར་མནོཝ་མས། ང་བཅས་རའི་རྒྱལ་ཁབ་ནང་གི་ཐོན་སྐྱེད་ལུ་བལྟ་ཞིནམ་ལས་རྒྱལ་ཁབ་ལང་མ་ཚུགས་པ་ཅིན་རྐྱངམ་ཅིག་ཕྱི་ལས་ནང་འདྲེན་འཐབ་དགོཔ་འོང་། त्यो भयो भने हामीले मार्केटलाई हामी प्रब्लम केही पनि हुँदैन। ཏེ་རྫོང་ཁག་འདི་ནང་ཕགཔ་གསོ་སྐྱོང་འཐབ་མི་ཚུ་གིས་འབད་བ་ཅིན་ད་རེས་རྒྱ་གར་ལས་ཕག་ཤ་འདི་གནས་སྐབས་ཅིག་གི་དོན་ལུ་ནང་འདྲེན་བཀག་ཆ་འབད་དེ་ཡོད་རུང་ནང་འདྲེན་འཐབ་སྟེ་ཡོདཔ་བཟུམ་ཅིག་འདུག་ཟེར་བཤདཔ་ཨིན་མས། ཏེ་རྒྱ་གར་གྱི་མངའ་སྡེ་ཚུ་ནང་ཨ་ཕི་རི་ཀཱན་སུ་ཝའིན་ཕི་ཝར་ཟེར་མི་ཕག་ནད་ཐོན་པའི་ཤུལ་གཞུང་གིས་དུས་ཅི་སྤྱི་ཟླ་བདུན་པའི་ནང་ལས་ཕག་ཤ་ནང་འདྲེན་འདི་བཀག་ཆ་འབད་ཡོདཔ་ཨིན་མས། ཁོང་གིས་སླབ་མས་ཕུན་ཚོགས་གླིང་ཁོང་ཅི་ལར་ཧའུསི་ནང་150, 160 metric ton འདི་ཁོང་འབད་ས་ཨ་ནི་ཤ་སི་ཊོག་ནང་ཡོད་ཟེར་ཨ་ནི་སྦེ་ཁོང་སླབ་ད་ལགས། ཏེ་ང་སླབ་ཅི་ཝའེ་ཁྱེད་ཁ་ཙ་ཁ་ཉིནམ་ཟླཝ་གཉིས་ཀྱི་ཧེ་མ་ཡང་150 metric ton འདུག་ལོ། ད་ལྟོ་ཡང་ག་དེ་སྨོ་སླབ་ད་འདི་འདི་ཧ་གོ་མ་ཚུགས་ཟེར་ཨ་ནི་ཞུ་ནི་ལགས། ཡང་ཅིན་ཁོང་མར་ཅི་ལར་ཧའུསི་ནང་ཤ་ཡོདཔ་ར་ཨིན་ན་ཡང་ཅིན་མར་ལས་ཁོང་ར་གིས་ཙང་ཙ་སྦེ་ཨིམ་པོརཊ་འབདཝ་ཨིན་ན་འདི་འདི་ཧ་མ་གོ་ཟེར་ཞུ་ནི་ལགས། ཏེ་ད་རེས་ཕག་ཤ་མཁོ་འདོད་བསྐྱེད་མི་ཚུ་མར་ཕབ་འགྱོ་ཡོད་མི་འདི་གིས་ཕགཔ་གསོ་སྐྱོང་ཁང་བཙུགས་མི་ཚུ་ཡང་སྐྱིན་འགྲུལ་ལོག་བཏབ་ནི་དང་ཕག་པའི་ལྟོ་གི་གོང་ཚད་ཡར་སེང་འགྱོ་མི་ལས་བརྟེན་ཧེང་སྐལ་ར་ཚ་གྱང་ལང་དོ་ཡོདཔ་ཨིན་མས། We are already dragged to the court by feed agent. ཕག་པའི་ལྟོ་བཙོང་མི་ལས་སྡེ་ཚུ་གིས་ང་བཅས་ཁྲིམས་ཁང་ནང་བསྐྱལ་ཏེ་ཡོད་པའི་གུ་སྐྱིན་འགྲུལ་ཚུ་ཡང་དུས་ཚོད་ཁར་བཏབ་དགོ་པས། དང་ཞག་རྫོང་ཁག་ཁྲིམས་ཁང་གིས་ང་འབོ་ཞིནམ་ལས་ཕག་པའི་ལྟོའི་གོང་ཚུ་དུས་བཏབ་བཟོ་སྟེ་སྤྲོད་དགོ་པས་གསུངས་ཡི། ཏེ་ཕག་ཤ་དང་སྒོང་རྡོག་གི་ཚོང་ལམ་མེད་པའི་སྒང་ལས་ཕག་པའི་ལྟོ་བཙོང་མི་ལས་སྡེ་ཚུ་གིས་ལྟོ་ཚུ་ཏི་རུ་ཤུལ་ལས་སྤྲོད་ནི་སྦེ་ཡང་བྱིན་མི་བཏུབ་པས། So they stop the giving the credit. ཏེ་སྒོ་ནོར་འགོ་དཔོན་ཚུ་གིས་སླབ་མི་ནང་ད་རེས་ཕག་ཤའི་གོང་མར་ཕབ་འགྱོ་མི་འདི་ཡང་ནད་ཡམས་ཐོན་པའི་ཤུལ་རྒྱལ་ཁབ་ནང་འཁོད་ལས་ཕག་ཤའི་མཐུན་རྐྱེན་ཡར་སེང་འགྱོ་ནི་འདི་གིས་འོང་ཟེར་ཨིན་མས། ཏེ་ད་རུང་གནད་དོན་གཞན་མི་ཅིག་འདི་ཕགཔ་གསོ་སྐྱོང་འཐབ་མི་ཚུ་གིས་སྒོ་ནོར་ལས་ཁུངས་ཀྱིས་བཟོ་ཡོད་མི་གོང་ཚད་གུ་མ་གནསཔ་ལས་གོང་ཚད་ཀྱི་ཁྱད་པར་ཆགསཔ་མས་ཟེར་བཤད་ཅི། ཏེ་ད་རུང་འགོ་དཔོན་འདི་གིས་སླབ་མི་ནང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་སྒེར་སྲུང་ཁག་དང་གཅིག་ཁར་མཉམ་འབྲེལ་འབད་ཞིནམ་ལས་ས་མཚམས་ཁ་ལས་ཁྲིམས་འགལ་གྱི་ཐོག་ལས་ནང་འདྲེན་ཚུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིནམ་ད་ད་ལྟོ་ཚུན་ཚོད་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་མི་ཕུད་རྡོག་ཅིག་ཡང་མ་ཐོན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་ཧ་གོ་ནི་གི་དོན་ལུ་ཏེ་རྩི་རང་ལས་ཕགཔ་གསོ་སྐྱོང་ཁང་གི་ཇོ་བདག་ཏེ་དབང་ཕྱུག་ཅུ་ཝང་དང་ཕྱག་སྦྲེལ་ཏེ་འབྲེལ་བ་འཐབ་གེ་ཟེར་ཞུ་ནི། ཏེ་དབང་ཕྱུག་ཅུ་ཝང་ང་བཅས་ཀྱིས་ཏེ་ཞུ་མི་འདི་ཉན་གསན་ཚུགས་པ་ཅིན་ད་རྩི་རང་རྫོང་ཁག་ནང་ལུ་འབད་བ་ཅིན་ཏེ་ཕགཔ་གསོ་སྐྱོང་ཁང་བཙུགས་མི་400དེ་ཅིག་འདུག། ད་རེས་གནས་སྟངས་འདི་ཏེ་ག་ར་ལུ་ཅོག་ར་འཐདཔ་སྦེ་ར་ཐོན་ཏེ་ཡོདཔ་ཨིན་ན་ཡང་ཅིན་ཏེ་ཐོན་སྐྱེད་ཚོང་འབྲེལ་འཐབ་མ་ཚུགས་མི་འདི་ཏེ་རྒེད་འོག་ལ་ལུ་ཅིག་ནང་ལུ་རྐྱངམ་ཅིག་ཐོན་ཏེ་ཡོདཔ་ཨིན་ན་དང་པ་ར་ནཱ་གི་ཁ་ཐུག་ལས་ཨ་ནི་ཅིག་གསུང་གནང་ལགས། སྐུ་གཟུགས་བཟང་པོ་ལགས། ང་རྩི་རང་ལས་དབང་ཕྱུག་ཅུ་ཝང་ལགས། ལགས། ཨེག་ཅུ་ལི་ང་ཡང་ཨ་ནི་ཊུ་རི་ཛམ་ནང་ཕྱག་ཞུ་སྦེ་སྡོད་ཡི་ལགས་ཡ། འབདཝ་ད་པེན་ཌེམིག་གི་ད་རེས་ནངས་པ་ཨ་ནི་ང་བཅས་ལྟ་བཤལ་གྱི་སྐོར་ལས་ག་གིས་མཁྱེན་ཟེར་ཞུ་ནི་ལགས། དེ་འབད་ར་དེ་སྦེ་ག་མི་བཏུབ་ནི་ཨིན་པས་ཟེར་མནོ་ཨི་ཁར་འགྱོ་སྦེ་ ཕར་མིང་འདི་ང་བཅས་རའི་རྒྱལ་ཁབ་ཀྱི་སོས་ཊེ་ནེ་བི་ལི་ཊི་ཅིག་ཨིན་པས་ཟེར་ནཱ་འོང་སྦེ་མེ་ག་ཕརམ་ཅིག་སེཊ་ཨཔ་འབད་ཡི་ཟེར་ཞུ་ནི་ལགས། ང་བཅས་ད་རེས་ནངས་པ་གི་ནཱ་གནས་སྟངས་འདི་ར་ནཱ་ང་བཅས་རའི་ནཱ་ལགས། ཕར་མར་ང་བཅས་བཟུམ་སྦེ་ཕར་མར་ལེ་ཤ་འདུག་ལགས། ནཱ་ལས་ཕར་ཐབ་གསོ་མི་བྱ་གསོ་མི་འདི་ཚུ་ལགས། ང་བཅས་ར་ནཱ་ཤི་བུ་ཚ་བུམོ་འདི་ཚུ་ཡང་ནཱ་འོང་ཁོང་འདི་ཚུ་ཡང་བྱ་གསོ་ཕགཔ་གསོ་སྦེ་ལེ་ཤ་འདུག་ལགས། དེ་འབདཝ་ད་ད་རེས་ནངས་པ་གནས་སྟངས་འདི་ཁོང་འདི་ཚུ་ང་བཅས་ག་ར་གིས་གཞུང་ལས་སབ་སི་ཌི་ལེན་ལོན་ཞུ། ཧེ་མའི་མ་རྩ་འདི་ཚུ་ཡང་ག་ར་ང་བཅས་ཕརམ་ནང་ང་བཅས་བཙུགས། དཀའཝ་སྤྱད། མཇུག་འབྲས་ཐོན་རུང་ད་ཚོང་ཁང་བཙོང་མ་ཚུགས་པར་མར་ཀེཊ་མེད་ནི་དེ་གིས་ཤ་དང་འདི་ཚུ་བཙོང་མ་ཚུགས་པར་གནམ་མེད་ས་མེད་དཀའ་ངལ་ཐོབ་སྦེ་ཡོད་ཟེར་ཞུ་ནི་ལགས། ད་རུང་ང་བཅས་ཨ་ནི་བཙོང་མ་ཚུགསཔ་ད་ང་བཅས་ར་ཨ་ནི་ལོན་ལེན་མི་འདི་ཚུ་གིས་ལོན་སྤྲོད་མ་ཚུགས། དེ་ལས་ང་བཅས་ཨ་ནི་ཀར་མ་ཕུད་ཀྱིས་ཉོ་མ་ཚུགས། ཀར་མ་ཕུད་ཀྱིས་ཨ་ནི་བང་ཀི་འདི་ཚུ་ཡང་སྤྲོད་མ་ཚུགས་པར་ཨ་ནི་འདི་ཚུ་དཀའ་ངལ་ཐོབ་སྦེ་ཡོད་ཟེར་ཞུ་ནི་ལགས། ལགས་སོ། དབང་ཕྱུག་འདི་དང་གཅིག་ཁར་ལུ་ལགས་ད་ད་ཅི་ཏེ་གནས་ཚུལ་ཁ་གསལ་ནང་ལྟཝ་འདྲཝ་ཅིག་འབད་བ་ཅིན་ཏེ་ཕགཔ་ཤ་བཙོང་མི་འདི་ཚུ་གིས་ཏེ་གཞུང་གིས་བཟོ་མི་ཏེ་གོང་ཚད་ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་བཟོ་མི་གོང་ཚད་འདི་གུ་གནས་མ་བཏུབ་པའི་ཏེ་ལོ་རྒྱུས་ཅིག་འདུག། ཏེ་ཨ་ནི་གོང་ཚད་འདི་གུ་ཏེ་ནཱ་བུ་གིས་ག་ཅི་སྦེ་གནས་མ་བཏུབ་ཨིན་ན་ཅིག་ལགས། ཡང་ཅིན་མཐོ་ར་མཐོ་ཨིན་ན་ཡང་ཅིན་དམའ་སུ་སྦེ་ཐོན་སོཔ་ཨིན་ན་ད་ཨ་ནི་གི་སྐོར་ལས་ཅིག་ལགས། ང་བཅས་ཀྱིས་ཨེག་ཅུ་ལི་ཨ་ནི་མེན་པ་ལགས། ལའིཀ་ང་བཅས་ཀྱིས་ཨ་ནི་ཕགཔ་གི་སྐོར་ལས་ང་བཅས་ཀྱིས་ཀོསཊ་ཨོཕ་པྲོ་ཌག་ཤཱན་ང་བཅས་ཀྱིས་རྩིས་རྐྱབ་ད་ཨ་ནི་ད་རེས་ནངས་པ་ཨ་ནི་མར་ཀེཊ་མེད་ནི་དེ་གིས་ཕགཔ་བཙོང་མི་ཚུགས་པས་ལགས། ཏེ་ཀར་མ་ཕུད་ཀྱི་ཨ་ནི་གོང་ཧའི་ཏེ་ཀར་མ་ཕུད་རྐྱངམ་ཅིག་མེན་པར་ཕུད་ག་ཏེ་ཡང་གོང་ཧའི་འགྱོ་ནི་དེ་གིས་ཁོང་ང་བཅས་ཀྱིས་ཨ་ནི་ཀོསཊ་ཨོཕ་པྲོ་ཌག་ཤཱན་ཏེ་ད་པར་ཀེ་ཇི་གི་ང་བཅས་ཀྱིས་ནཱ་ཀོསཊ་ཨོཕ་པྲོ་ཌག་ཤཱན་ནང་310པར་ཀེ་ཇི་གི་འགྱོཝ་མས་པ་ལགས། ཀོསཊ་ཨོཕ་པྲོ་ཌག་ཤཱན་ལགས། དེ་ལས་འདི་ཡང་ང་བཅས་ཀྱིས་ཨ་ནི་ཕགཔ་འདི་ཟླཝ་བརྒྱད་ནང་ང་བཅས་ཧར་ཝེསཊ་འབད་ཚུགས་པ་ཅིན་ལགས། དེ་འབདཝ་ད་ང་བཅས་ཨ་ནི་མར་ཀེཊ་མེད་ནི་དེ་གིས་ལ་ལུ་གིས་ཕགཔ་འདི་ཟླཝ་དགུ་10 11་ཨ་ནི་སྦེ་ཡང་འགྱོ་བས་ལགས། གོང་ཚད་ཀྱི་སྐོར་ལས་ཅིག་ལགས་དབང་ཕྱུག་ལགས། གོང་ཚད་འདི་ཏེ་གཞུང་གིས་ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་བཟོ་མི་འདི་གུ་ག་ཅི་སྦེ་མ་གནས་པས་ན་ད་ལྟོ་གི་ནང་ལུ་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ཨ་ནི་གོང་ཚད་འདི་ཨེག་ཅུ་ལི་ཁ་ཙ་ང་བཅས་ནཱ་ལའིབ་སི་ཊོག་ནང་ལས་ཁོང་གིས་ང་བཅས་ལུ་ཨ་ནི་ཨོ་ཕི་ཤལ་ལེ་ཊར་ཅིག་བཏང་ཡི་པ་ལགས། གོང་ཚད་འདི་ཨ་ནི་ད་ང་བཅས་ཀྱིས་ཨ་ནི་པ་རའིསི་ནང་འདི་འགྱོ་མ་ཚུགས་ནི་འདི་ག་ཅི་འདུག་སླབ་པ་ཅིན་ང་བཅས་ནཱ་ལས་ཡར་ང་བཅས་ར་མི་ནགཔ་འདི་ཚུ་གིས་ཕགཔ་ཤ་འདི་ཡར་བཙོང་བར་ཡར་ཁོང་ཡར་འབག་འགྱོཝ་ད་ལགས། ཁོང་གིས་ཡར་ཨ་ནི་པོརོབ་ལེམ་འདི་ག་ཅི་འདུག་སླབ་པ་ཅིན་ཁོང་ཨ་ནི་གཞུང་གིས་གནང་མི་གོང་ཚད་ནང་འདི་བཙོང་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྦེ་ཅིན་གཞུང་གིས་གནང་མི་གོང་ཚད་འདི་ང་བཅས་ནཱ་ལས་ཕཱམ་གེཊ་པ་རའིསི་འདི་ཀེ་ཇི་རེ་རེ་གི་300་རེ་སྦེ་ཨིན་པ་ལགས། དེ་འབདཝ་ད་ཡར་ཡརཔ་ད་ང་བཅས་250 280་ནང་བཙོང་དགོ་པས་ཟེར་ཨིན་ལགས། དེ་འདི་ང་བཅས་མེན་པོརོབ་ལེམ་འདི་ར་ང་ཁོང་གིས་མར་ཕོ་རི་ཛན་གྱི་ཨ་ནི་ཤ་འདི་འདུག་པ་ལགས། མར་ཕོ་རི་ཛན་ཨིམ་པོརཊ་ཤ་གིས་སྦེ་ནཱ་གི་ལོ་ཀཱལ་ཤ་གིས་སྦེ་གོང་ཚད་འདི་ང་བཅས་གོང་ནང་བཙོང་མི་ཚུགས་པས་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ར་ད་ཅི་ཏེ་ནཱ་གི་ཏེ་ཕགཔ་གི་ལྟོ་འདི་ཚུ་གི་སྐོར་ལས་གསུང་གནང་དེ་སྨོ་ལགས། ཏེ་ཨིན་ཅི་མིན་ཅི་ཉོ་སྟེ་གིས་སྦེ་ཏེ་བྱིན་དགོཔ་ཨིན་ན་དེ་བཟུམ་སྦེ་ཏེ་གོང་ཚད་མར་ཕབ་འབད་ནི་གི་དོན་ལུ་ཏེ་རང་རང་སོ་སོ་གི་གཡུས་ཁ་ལས་ཐོན་མི་གི་གེ་ཛ་དང་དེ་བཞིན་ཐོག་གི་རིགས་འདི་ཚུ་ལེ་ཤ་ར་འདུག་སྨོ་ལགས། ཏེ་ཨ་ནི་འདི་ཚུ་འབད་བ་ཅིན་ཏེ་གོང་ཚད་ཀྱི་དཀའ་ངལ་མི་ཐོན་ནི་མས་ལགས། ཨ་ནི་འདི་ཚུ་བྱིནམ་ད་ཡང་མ་བཏུབ་ཨིན་ན་ཏེ་ག་དེ་སྦེ་ཨིན་ན་ཅིག་ལགས། ངེ་འདི་གཙོ་བོ་ར་ཨ་ནི་ཨིན་པས་ལགས། ཕགཔ་རེ་རེ་གཉིས་གཉིས་གསོ་མི་འདི་ཚུ་གིས་འདི་ནཱ་ལས་ཕར་གྱི་ད་ང་ལ་གི་ཨ་ནི་ད་ཁོང་ཨ་ནི་སྦེ་བྱིན་རུང་བཏུབ་པས་ལགས། དེ་འབདཝ་ད་ང་བཅས་ཀྱི་ཨ་ནི་ཕཱམ་སྦོམ་ཨིན་མི་འདི་ཚུ་གིས་འདི་འབད་མི་ཚུགས་པས་ཟེར་ཞུ་ནི་ལགས། ང་བཅས་འདི་ཀར་མ་ཕིཌ་ནང་ར་བྱིན་དགོ་པས་ཟེར་ལགས། ད་རུང་ང་བཅས་ཀྱིས་ཨ་ནི་ག་ཅི་འདུག་སླབ་པ་ཅིན་ང་བཅས་ཀར་མ་ཕིཌ་མ་བྱིན་པར་ང་བཅས་ནཱ་ལས་ཕར་གྱི་ཨ་ནི་ང་ལ་དང་འདི་ཚུ་དང་ཨ་ནི་འདི་ཚུ་བྱིན་པ་ཅིན་ཕགཔ་འདི་མ་པ་ལས་ར་ཨ་ནི་མི་འགྱོ་བས་ལགས། ཕགཔ་འདི་མ་པ་ལས་གོ་འབད་མི་ཚུགས་པས་ལགས། ལེགས་ཤོམ་སྦེ་ལགས། ལགས་བཀའ་དྲིན་ཆེ་ལགས། ལགས། ལགས་ད་གནས་ཚུལ་འདི་ཚུ་ཏེ་འཕྲོ་མཐུད་དེ་རྒྱང་བསྒྲགས་ཞུ་གེ། པདྨ་དགའ་ཚལ་ལུ་བྱ་ཤ་གི་དོན་ལས་བྱ་གསོ་སྐྱོང་ཁང་གཅིག་ལས་བརྒལ་མེད་མི་འདི་གིས་ད་རེས་ཚོང་ལཱ་ཚུ་གུས་འབག་སྟེ་སྦེ་འབད་དགོཔ་ཐོན་ཏེ་འདུག། ངག་དབང་ཚེ་རིང་གིས་རྒྱལ་ཁབ་ནང་བྱ་ཤ་ནང་འདྲེན་འབད་ནི་འདི་མར་ཕབ་འབད་ནི་གི་དོན་ལུ་གསོ་སྐྱོང་ཁང་འདི་དུས་ཅི་སྤྱི་ཟླ་བརྒྱད་པའི་ནང་ལུ་འགོ་བཙུགས་ནུག། ཨིན་རུང་ད་རེས་ཁོ་ལུ་བྱ་ཤ་ཚུ་ཚོང་འབྲེལ་འཐབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ནོར་བུ་སྒང་རྒེད་འོག་འབོ་རང་མོ་གཡུས་ཚན་ནང་ལས་ངག་དབང་ཚེ་རིང་གིས་བྱི་ཅུང་20,000་དེ་ཅིག་གསོ་སྐྱོང་འབད་ནུག། ཏེ་ཨ་རྟག་འབད་བ་ཅིན་བྱི་ཅུང་ཚུ་ཉིནམ་45་ནང་སྦོམ་ཐལ་ཏེ་ཚོང་འབྲེལ་འཐབ་ཨིན་རུང་ངག་དབང་གིས་བྱ་ཚུ་ཚོང་འབྲེལ་འཐབ་མ་ཚུགས་མི་ལུ་བརྟེན་ཉིནམ་45་ལས་བརྒལ་ཏེ་ཡང་བཞག་དགོཔ་ཐོན་ཏེ་འདུག། འབོ་རང་མོ་གཡུས་ཚན་ནང་ལུ་བྱ་ཤ་གི་དོན་ལུ་བྱམོ་གསོ་སྐྱོང་འབད་མི་འགོ་དང་པ་གསོ་སྐྱོང་ཁང་འདི་ཏེ་ད་རེས་ཤོ་ཐེངས་དང་པ་གི་ནང་ལུ་ལྗོངས་ཀྱི་གི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ཨིན་མས་ཟེར་ཞུ་ནི་ལགས། ང་ལུ་ཤ་ཁང་ཡང་མེདཔ་ལས་ཐོན་སྐྱེད་ཚུ་དུས་ཚོད་ཁར་བཙོང་མ་ཚུགས། ཉིནམ་45་གི་རྒྱབ་ལས་ཐོན་སྐྱེད་ཚུ་སྟབས་གཅིག་ཁར་བཙོང་ཚུགས་པ་ཅིན་གྱིས་མི་ཕོག་ནི་མས། ཉིནམ་45་གི་རྒྱབ་ལས་ཡང་གཟེམ་ཚུ་བྱིན་དགོ་པས། ཏེ་གཟེམ་གྱི་གོང་ཚད་འདི་མཐོ་སུ་ཅིག་སྦེ་ཡོདཔ་ལས་ང་ལུ་གྱིས་ཕོགཔ་མས། ད་རེས་ངག་དབང་གི་གསོ་སྐྱོང་ཁང་ནང་བྱ་100ལྷགཔ་ཅིག་ཡོདཔ་ཨིན་རུང་གཞན་མི་ཚུ་མོང་སྒར་དང་ངང་ལམ་ལས་ཕར་ཀེ་ཇི་རེ་ལུ་དངུལ་ཀྲམ་250དེ་རེ་སྦེ་བཙོང་ནུག། ཁོ་གིས་སླབ་མི་ནང་ངང་ལམ་ལུ་ཡོད་པའི་ཤ་ཁང་མང་ཤོས་ཅིག་གིས་ར་ཁོ་གི་ཐོན་སྐྱེད་ཚུ་ཉོ་མི་བཏུབ་པས་ཟེར་ཨིནམ་ད་དེ་ཡང་ནང་འདྲེན་འབད་མི་ཐོན་སྐྱེད་ཚུ་ཁེ་ཏོག་ཏོ་སྦེ་ཐོབ་ནི་དེ་གིས་ཨིན་མས་ཟེར་བཤད་ཅི། དེ་འབདཝ་ལས་ད་ལས་ཕར་ཁོ་གིས་བྱ་ཚུ་ཉུང་སུ་ཅིག་སྦེ་གསོ་སྐྱོང་འབད་ནི་གི་འཆར་གཞི་འདུག། ཨོམ་ཤོ་500རེ་500རེ་ཨ་ནི། བྱི་ཅུང་500དེ་ཅིག་ཉོ་བ་ཅིན་ལེགས་ཤོམ་འོང་ནི་མས། ཧེ་མ་ང་ལུ་ཉམས་མྱོང་དང་གོ་བ་ཚུ་མེད་ནི་དེ་གིས་བྱི་ཅུང་2000ཉོ་ཡི། 500རེ 500རེ་ཨ་ནི་ཕན་ཕི་ལེ་ཁེ་ལེ་གི་ཡོད་ལགས་ལགས། འོ་ནི་ཡ་དེ་གིས། ད་རུང་ཁོ་གིས་བཤད་མི་ནང་ངང་ལམ་ལུ་ཁོ་རའི་ཤ་ཁང་ཅིག་སྒོ་ཕྱེ་ནི་གི་ལས་འགུལ་ཡོད་ཟེར་ཨིན་མས། ཏེ་ངག་དབང་གིས་སླབ་མི་ནང་ད་རེས་ཀྱི་གནས་སྟངས་ལུ་བལྟ་སྟེ་ཁོ་ར་སེམས་དང་མ་ལྡན་པར་ཡོད་རུང་ཚོང་ལཱ་འདི་བཀོ་མ་བཞག་པར་ཐབས་ལམ་གསརཔ་ཚུ་བཏོན་ཏེ་འབད་དེ་ར་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་རིས་ཕྱི་རུ་ལས་འགོ་བཙུགས་ཏེ་ནངས་པ་ཚུན་ཚོད་རྒྱལ་ཁབ་ཀྱི་ཤར་ལྷོ་དང་ཤར་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལྟེ་བ་དང་འཁྲིལཝ་ད་རླུང་འཚུབ་སི་ཊེན་དེ་ད་ལས་ཕར་དུས་ཡུན་ཆུ་ཚོད་12ཀྱི་རིང་ལུ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་མང་ཤོས་ཅིག་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ཤར་ཕྱོགས་ཀྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། མགར་ས་རྫོང་ཁག་ལ་ཡ་ལུ་སྦེ་འགོ་འདྲེན་འཐབ་མི་རྒྱལ་འཛིན་ལ་ཁའི་དགའ་སྟོན་ཐེངས་ལྔ་པ་དེ་ད་རིས་མཇུག་བསྡུ་ཡོདཔ་ད་ཉིནམ་གཉིས་ཀྱི་ལས་རིམ་ནང་ལུ་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། དགའ་སྟོན་གྱི་སྐབས་ལུ་ལ་གོང་གསུམ་གྱི་མི་སེར་ཚུ་གིས་ཁོང་རའི་ལམ་ལུགས་སྲོལ་དང་ཐོན་སྐྱེད་མ་འདྲཝ་ཚུ་འགྲེམས་སྟོན་འབད་ནུག། དགའ་སྟོན་འདི་ནང་ལུ་རྫོང་ཁག་10གྱི་ནང་ལས་ལ་གོང་གསུམ་གྱི་མི་སེར་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། རྒྱལ་འཛིན་ལ་ཁའི་དགའ་སྟོན་ནང་འོང་མི་ཚུ་གིས་ལ་གོང་གསུམ་གྱི་མི་སེར་ཚུ་ཡི་གྱོན་ཆས་དང་ལམ་སྲོལ་དེ་ལས་ཐོན་སྐྱེད་མ་འདྲཝ་ཚུ་བལྟ་ནིའི་གོ་སྐབས་ཐོབ་ཡོདཔ་ཨིན། ཏེ་བཀྲིས་སྒང་ལས་སག་སྟེང་རྒཔོ་ཚེ་དབང་ཚེ་རིང་འདི་དགའ་སྟོན་འདི་ནང་འགོ་དང་པ་འོང་ཡོདཔ་ད་ཁོ་གིས་སླབ་མི་ནང་དགའ་སྟོན་འདི་ནང་ཁོ་རའི་རྒེད་འོག་གི་ཧོངས་ལས་སྦེ་ཉམས་མྱོང་དང་ལམ་སྲོལ་ཚུ་གཞན་ཚུ་དང་གཅིག་ཁར་བརྗེ་སོར་འབད་ཚུགསཔ་ལས་སེམས་དགའ་ཡི་ཟེར་ཨིན་མས། དེ་གུ་ཁོ་གི་རྒེད་འོག་ནང་ལུ་ཡང་མགྱོགས་པ་ར་དེ་བཟུམ་མའི་དགའ་སྟོན་ཅིག་འགོ་འདྲེན་འཐབ་ནི་སྦེ་ཡོདཔ་ལས་བཅའ་སྒྲིག་ཚུ་གི་སྐོར་ལས་བལྟ་དོ་ཟེར་བཤད་ཅི། ད་ནཱ་གི་བཅའ་སྒྲིག་དེ་ཚུ་ཏེ་ད་ང་བཅས་ཀྱི་མི་སེར་དེ་ཚུ་གིས་དང་གཅིག་ཁར་ལུ་འབྲེལ་བ་འཐབ་ནི་གི་དེ་ཚུ་ཏེ་ད་ག་དེ་སྦེ་ར་ཏེ་ད་ཡོདཔ་ཨིན་ན། ཏེ་ད་སང་ཕོད་ང་རང་གི་ཨ་ནི་བཟུམ་རྒེད་འོག་ནང་ལུ་གི་བརྩི་སྲུང་འབདཝ་ད་ལུ་ཏེ་བཅའ་སྒྲིག་ཨ་ནི་འབདཝ་ད་ལུ་ཏེ་ཉམས་མྱོང་ཐོབ་ནི་གི་དོན་ལས་ཨ་ནི་སྦེ་ལྷོད་དེ་ཏེ་ད་ད་རེས་ཨ་ནི་བཟུམ་ཅིག་ཏེ་ད་ང་རང་གི་བཅའ་མར་གཏོགས་མི་གི་གོ་སྐབས་ཏེ་ད་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི། ཏེ་ཉམས་མྱོང་ཡང་གནམ་མེད་ས་མེད་ལེགས་ཤོམ་ཅིག་ཐོབ་ནི་མས་ཟེར་ཏེ་ང་རང་གི་སེམས་ཁ་ལུ་སྐྱེས་ཏེ་ཡོད་ཟེར་ཞུ་ནི་ལགས། ཁོང་ལ་ལུ་ཅིག་གིས་སླབ་མི་ནང་ལམ་ལུགས་སྲོལ་འགྲེམས་སྟོན་འབད་མི་དེ་གིས་ས་གནས་ཀྱི་མི་ཚུ་ལུ་དཔལ་འབྱོར་གྱི་གོ་སྐབས་ཚུ་ཡང་ཐོབ་པས་ཟེར་ཨིན་མས། ཁོང་ལུ་གཡག་དང་རྟ་ལུ་སྐྱེ་ནི་གི་འཕེལ་ཚུལ་དེ་ཁག་ཆེ་ནུག། ཨ་ནི་ང་བཅས་ཕར་ལས་ཚུར་གཡག་གི་སྤུ་གི་ཁྱད་ཞིནམ་ལས་ཨ་ནི་ཅིག་ཐབས་མ་འདྲཝ། དེ་ལས་ཁོང་ལུ་ཨ་ནི་འུར་ཐོ་ཟེར་རྡོ་བཏང་ནི་ཡོདཔ་ལགས། ཨ་ནི་ཚུ་ཁོང་སེམས་ཨ་ཙི་དགའ་དོ་བཟུམ་ཅིག་འདུག། དེ་ལས་གཡག་གི་རྒྱན་ཆ་དེ་ཚུ་ཏེ་ད་རེས་ནངས་པ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་འབྱོར་བའི་ས་ཁར་ཨིན་པས་མནོ་སྟེ་གིས་གཡག་གི་རྒྱན་ཆ་མ་འདྲཝ་ཅིག་ག་ནི་ཡང་ཧེ་མ་འོང་པ་ལགས། ཏེ་ཁོང་ལུ་ཡོདཔ་འོང་། ནཱ་ལྷོདཔ་ལྟ་བའི་སྒང་ལས་ང་བཅས་ཕར་ཚུར་ཕྱེད་ཀ་ཡང་མིན་འདུག་ལགས། གཙོ་བོ་ར་ང་བཅས་ར་གཡག་གཙོ་བོ་ལ་ནོར་གཡག་འཚོ་སྡོད་མི་ཚུ་མི་སེར་འདི་ཚུ་ལུ་ཧེ་མ་ཨ་ནེམ་ཅིག་སྤྲོ་བ་སྐྱེ་ས་མ་མཇལ་ཟེར་ཞུ་ནི་ཨིན་ལགས། གཅིག་དགའ་སྟོན་འདི་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་གིས་ནཱ་འོང་ཚར་གཅིག་དགའ་སྟོན་ནང་ལུ་མཇལ། ཏེ་ནཱ་ལས་སྦེ་དཔེ་བླངས་ཞིནམ་ལས་ཕར་འགྱོ་འབདཝ་ད་ལུ་ཧེ་མ་དང་ཕྱདཔ་ད་ལུ་ཏེ་ཚུ་གིས་ནི་གཡག་འཚོ་མི་འདི་འབད་དེ་འབད་རུང་ཏེ་གྱངས་ཁ་འདི་ཚུ་ཡང་ཏེ་ཡར་འགྱོ་དོ་བཟུམ། ད་ཧེ་མ་འབད་བ་ཅིན་གཡག་རེ་རེ་གཉིས་གཉིས་འཚོ་སྡོད་མི་ཚུ་ཡང་ཏེ་ད་ལས་མར་གཡག་མངམ་ལེན་ཏེ་གིས་སྦེ་ཏེ་དེ་སྦེ་འཚོ་སྡོད་ས་མཇལ་ཡི་ཟེར་ཞུ་ནི་ཨིན་ལགས། དགའ་སྟོན་འདི་ཁར་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཐོན་སྐྱེད་གསརཔ་སྒོང་རྡོག་གི་ཕྱེ་ཚུ་བརྩིས་ཏེ་ནང་འཁོད་ཀྱི་ཐོན་སྐྱེད་ལེ་ཤ་ཅིག་ར་འགྲེམས་སྟོན་འབད་ནུག། འབག་གནམ་མེད་ས་མེད་སྟབས་བདེ་ཏོག་ཏོ་བཅའ་ནི་བཀྲུམ་ནི་ག་ནི་ཡང་མེད་པ་ལགས། ད་ཨ་ནི་འབད་ནི་གི་ཁེ་ཕན་ངོ་མ་ར་ཨ་ནི་ཨིན་ལགས། དེ་བཞིན་དེ་ཅིག་འབད་བ་ཅིན་སྒོང་རྡོག་ང་བཅས་ཀྱིས་ད་ཊེ་གཅིག་ཉོ་འདྲཝ་ཅིག་འབད་བ་ཅིན་ཏེ་ནཱ་ལ་ཡ་ལུ་ལྷོདཔ་ད་ལུ་ཨ་ནི་ཊེ་གཅིག་ནང་ལུ་སྒོང་རྡོག་30ཡོད་པ་ལགས། ཏེ་ཕྱེད་ཀ་ཅིག་བཅའ་ནི་གི་ཉེན་ཁ་འདུག་པ་ལགས། དགའ་སྟོན་འདི་ནང་ལུ་སག་སྟེང་གི་གཡག་འཆམ་དང་རྟ་རྒྱུག་རྐྱབ་ནི་དེ་ལས་ལ་སྒང་གསུམ་གྱི་མི་སྡེ་ཁག་ཚུ་ལས་རྒྱན་ཆ་བཏགས་ཡོད་པའི་གི་གཡག་དང་རྟ་ཚུ་འགྲེམས་སྟོན་འབད་ཡོདཔ་ཨིན། ཡ། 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 རྒྱལ་འཛིན་ལ་ཁའི་དགའ་སྟོན་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་གནང་བཞིན་དུ་ལ་སྒང་གསུམ་གྱི་མི་སྡེ་ཚུ་གི་འཚོ་བའི་གནས་སྟངས་དང་ལམ་སྲོལ་ཚུ་བརྩི་སྲུང་འབད་ནིའི་དོན་ལུ་སྤྱི་ལོ་2016ལས་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགག་སྡེ་གིས་ཁོང་གི་དོ་དམ་འོག་ལུ་ཡོད་པའི་མི་ངོམ་ཅིག་བྱོག་ཡར་སོངམ་ལས་དེ་འཚོལ་ནི་ནང་ལུ་མི་མང་ལས་རྒྱབ་སྐྱོར་དགོཔ་སྦེ་ཞུ་བ་འབདཝ་ཨིན་མས། དོ་དམ་འོག་ལུ་བཞག་སྟེ་རྩོད་གཞི་ཕྱེ་བའི་སྒང་འབད་མི་སྤ་རོ་ལས་སྐྱེས་ལོ་46ལང་མི་རྣམ་རྒྱལ་ཚེ་རིང་འདི་ད་རེས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གི་གསང་སྤྱོད་ཀྱི་སྒོ་ཅུང་ནང་ལས་ཐོན་ཏེ་བྱོག་ཡར་སོཔ་ཨིན་མས། ཁྲིམས་སྲུང་འགག་པ་གིས་ཕོ་སྐྱེས་འདི་གི་སྐོར་ལས་བརྡ་དོན་རེ་བྱིན་ཏེ་བཟུང་ཚུགས་པ་ཅིན་བརྡ་དོན་བྱིན་མི་འདི་ལུ་དངུལ་ཀྲམ་50000བྱིན་ནི་ཟེར་གསལ་བསྒྲགས་འབད་ནུག། རྒྱལ་ཁབ་ནང་ལུ་རྩེད་རིགས་ལས་བརྟེན་ཏེ་འཚོ་བ་སྐྱོང་མི་འདི་ཆེམ་ཅིག་མེདཔ་ཨིན་མས། ཧེ་མ་འབད་བ་ཅིན་རྩེདམོ་རྩེད་དེ་ལྟོ་མི་ཐོབ་ཟེར་སླབ་ནི་ཡོདཔ་ཨིན་རུང་ད་རེས་ནངས་པ་རྒྱལ་ཁབ་ནང་ལུ་ལུས་རྩལཔ་མང་ཤོས་ཅིག་གི་འཚོ་བ་འདི་རྩེད་རིགས་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། འདི་ཚུ་གི་གྲས་ལས་གཅིག་སྐྱེས་ལོ་26ལང་མི་བསྟན་འཛིན་རྡོ་རྗེ་ཨིནམ་ད་ཏེ་ཁོ་ར་རྐང་རྩེདཔ་ཅིག་འབདཝ་ལས་ཁ་ཙ་ཁ་ཉིནམ་ཁྲི་མངའ་གསོལ་གྱི་རྐང་རྩེད་འགྲན་བསྡུར་འགོ་འདྲེན་འཐབ་མི་ནང་ལས་རྩེད་འགྲན་པ་དྲག་ཤོས་སྦེ་གདམ་འཐུ་གྲུབ་སྟེ་ཡོདཔ་ལས་དུས་ཅི་ཀ་ཊར་ལུ་སྦེ་འགོ་འདྲེན་འཐབ་མི་འཛམ་གླིང་རྒྱལ་རྟགས་ཀྱི་རྐང་རྩེད་འགྲན་བསྡུར་ནང་ལྟ་བར་འགྱོ་ནི་གི་གོ་སྐབས་ཐོབ་སྟེ་ཡོདཔ་ཨིན་མས། བསྟན་འཛིན་རྡོ་རྗེ་གིས་འབྲུག་ལྷ་ཡུལ་ཨེཕ་སི་གི་རྐང་རྩེདཔ་ཅིག་སྦེ་རྩེད་དོ་ཡོདཔ་ད་ཁོ་གིས་དེ་སྦེ་ཁྱད་རིག་ཅན་གྱི་རྐང་རྩེདཔ་སྦེ་རྩེད་ནི་འདི་སྤྱི་ལོ་2017ལུ་ཁོ་ར་ལོ་17སྦེ་འབྲུག་རྐང་རྩེད་ཚོགས་པའི་འོག་ལུ་སྦྱོང་བརྡར་འབད་བའི་སྒང་ལས་འགོ་བཙུགས་ནུག། ཁོ་གིས་སླབ་མི་ནང་དེ་སྒང་ཟླ་རིམ་བཞིན་དུ་ཏེ་དངུལ་ཀྲམ་2000ལས་བརྒལ་མི་ཐོབ་ཟེར་བཤད་ཅི། ཏེ་བསྟན་འཛིན་གྱིས་སླབ་མི་ནང་ཁོ་ར་ལུ་ཏི་རུ་གི་དཀའ་ངལ་དང་གཞན་མི་སྟབས་མ་བདེཝ་ཚུ་ཐོན་ཏེ་ར་འབད་རུང་རྩེདམོ་འདི་ལུ་དགའ་ཚོར་དང་དག་སྣང་ཡོད་ནི་འདི་གིས་ད་རེས་ཨ་ནེམ་ཅིག་གུ་ལྷོད་ཅི་ཟེར་ཨིན་མས། ད་རེས་ནངས་པ་ང་བཅས་བ་དྲགཔ་ལགས། ཊེ་ལེནཊ་ཡོད་མི་ལེ་ཤ་འདུག་ཞུ་ནི་ལགས། རང་རང་སོ་གི་དོན་ལས་ལགས། ཏེ་རང་རང་སོ་གི་སྤོརཊ་ནང་རང་རང་སོ་གི་ཊེ་ལེནཊ་སོ་སོ་འདུག་པ་ལགས། སོ་ང་བཅས་འབད་བ་ཅིན་ཕུཊ་བོལ་ལ་ལུ་འབད་བ་ཅིན་འདི་སིང་གིང་ཌེན་སིང་དེ་ལས་རང་རང་སོ་གི་འདུག་པ་ལགས། སོ་ཨ་ནི་འདི་བཀོ་མ་བཞག་པ་ལགས། རང་གི་རང་ལུ་ག་ཅི་ཨ་ནི་འདི་ར་ཝརཀ་ཨའུཊ་ཨ་ནི་འདི་ར་འབད་བ་ཅིན་འདི་ལགས། རང་གི་མནོ་མི་འདི་འགྲུབ་ཚུགས་ཟེར་ཞུ་ནི་ལགས། བསྟན་འཛིན་གྱིས་སླབ་མི་ནང་ཁོ་ལུ་རྐང་རྩེད་རྩེད་ནི་ནང་སྤེན་གྱི་རྐང་རྩེདཔ་ཕར་ནན་ཌོ་ཊོ་རེསི་ལས་སེམས་ཤུགས་ཐོབ་ཅི་ཟེར་ཨིནམ་ད་ད་རེས་ཁོ་ར་རྐང་རྩེད་སྡེ་ཚན་དང་རྒྱལ་ཡོངས་ཀྱི་སྡེ་ཚན་ནང་རྐང་རྩེདཔ་ཡོད་དོན་དེ་ཅིག་ཨིན་མས། ཨིན་རུང་ཁོ་གིས་སླབ་མི་ནང་ན་གཞོན་ཚུ་ལུ་རྩེད་རིགས་དང་འབྲེལ་བའི་གཡོག་གི་གོ་སྐབས་ཚུ་ལུ་དགའ་ཚོར་སྐྱེ་བཅུག་ནི་ནང་སེམས་ཤུགས་བྱིན་ནི་ལུ་རྒྱབ་སྐྱོར་མང་སུ་སྦེ་འབད་དགོཔ་འདུག་ཟེར་ཨིན་མས། ཡུཐ་ཚུ་ལུ་སཔོརཊ་འབད་མི་ལེ་ཤ་ཡོད་ལགས། ད་རུང་ཨ་ནི་བ་ལྷགཔ་སྦེ་ཨོར་ག་ནའི་ཛེ་ཤཱན་མངམ་ཚུ་གིས་ཡུཐ་འདི་ཚུ་ལུ་སཔོརཊ་འབད་བ་ཅིན་ལགས། ཁོང་ཡུཐ་ད་རུང་ང་བཅས་བཟུམ་སྦེ་རྩེད་དགོ་མནོ་མི་པེ་རེནཊསི་ལས་སཔོརཊ་མེད་མི་ཚུ་གི་དོན་ལུ་ཨ་ནི་འདི་ནི་རོགས་པི་ལར་བཟུམ་ཅིག་སྦེ་ལགས། ད་ཁོང་ག་དེ་སྦེ་དཔེ་ཆ་ལས་བརྟེན་ཏེ་འབད་མ་ཚུགསཔ་འདི་འབད་རུང་ཁོང་གི་སྤོརཊ་ཨིན་མས་ཟེར་ཁོང་གི་ཀ་རི་ཡར་ཨིན་མས་ཟེར་ཁོང་ར་གིས་ཨ་ནི་ཀ་རི་ཡར་ལུ་ར་ཕོ་ཀཱསི་འབད་དེ་ལགས། ཨ་དར་དེན་སྤོརཊསི་ཁོང་སོ་སོ་ནང་ཨིན་བོལབ་མི་འགྱོ་ནི་འབདཝ་ལགས། ད་རེས་བསྟན་འཛིན་ལུ་འབྲུག་རྐང་རྩེད་ཚོགས་པ་ལས་ཟླ་རིམ་གྱི་འཐུས་དངུལ་ཀྲམ་30000དང་ཁོ་རའི་རྐང་རྩེད་སྡེ་ཚན་ལས་ཟླ་རིམ་གྱི་དངུལ་ཕོགས་ཚུ་ཐོབ་དོ་ཡོདཔ་ལས་ཟད་འགྲོ་ཚུ་དག་བཟུམ་སྦེ་ཟེར་ཨིན་མས། ཁོ་གིས་སླབ་མི་ནང་ད་རེས་མིའི་སྦུག་ལུ་དེ་སྦེ་སྡོད་ཚུགས་མི་འདི་གཙོ་བོ་ར་ཁོ་རའི་ཁ་ཐུག་ལས་བརྩོན་ཤུགས་བསྐྱེད་མི་དང་ཕམ་སྤུན་ཆ་ཚུ་ལས་རྒྱབ་སྐྱོར་ཡོད་ནི་འདི་གིས་ཨིན་ཟེར་བཤད་ཅི། བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཨོསི་ཊྲེ་ལི་ཡ་ལུ་ཆུ་རུད་ཀྱིས་གནོད་སྐྱོན་རྐྱབ་སྟེ་བདུན་ཕྲག་གསུམ་ལང་དོ་ཡོདཔ་ད་ད་རེས་ཤར་ཕྱོགས་ས་གནས་ཚུ་ནང་ལུ་ཆརཔ་ཤུགས་སྦེ་ར་རྐྱབ་དོ་ཡོདཔ་ཨིན་མས། ཁ་ཙ་དང་ཁ་ཉིནམ་ཆརཔ་ཤུགས་སྦེ་རྐྱབ་པའི་ཤུལ་ལུ་ཧེ་མ་ལས་ར་ཆུ་རུད་ཐོན་ཏེ་ཡོད་མི་ཨོསི་ཊྲེ་ལི་ཡ་གི་ཤར་ཕྱོགས་ཁྲོམ་ཚུ་ནང་ལུ་ཆུ་རུད་ཀྱི་ཉེན་ཁ་ཆེ་སུ་སྦེ་ཡོདཔ་སྦེ་ཉེན་བརྡ་འབད་དེ་ཡོདཔ་ཨིན་མས། ཏེ་དབང་འཛིན་ཚུ་གིས་ད་རེས་ཀྱི་བདུན་ཕྲག་ནང་གནམ་ངན་འདི་ར་སྡོད་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་ནུག། ཨོསི་ཊྲེ་ལི་ཡ་ལུ་མི་རློབས་མཐོ་སུ་སྦེ་ཡོད་མི་ནིའུ་སའུཐ་ཝེལ་སི་དང་ཝིག་ཊོ་རི་ཡ་མངའ་སྡེ་ཚུ་ནང་ཁྱིམ་དང་ས་གཞི་སྟོང་ཕྲག་ལས་བཅད་དེ་ཆུ་རུད་ཀྱི་འོག་ལུ་ཚུད་ཡོདཔ་ཨིན་མས། ཏེ་ཆུ་རུད་ཐོན་ཏེ་བདུན་ཕྲག་གསུམ་ཡང་ལང་དོ་ཡོདཔ་ད་ད་ལྟོ་ཚུན་ཚོད་མི་ལྔ་ལུ་ཤི་རྐྱེན་བྱུང་ནུག། ལིས་མོར་ཟེར་མི་ཁྲོམ་སྡེ་ནང་དུས་ཅི་སྤྱི་ཟླ་གསུམ་པའི་ནང་ལུ་ཡང་ཆུ་རུད་ཐོན་ཡོདཔ་ད་ཁ་ཙ་ཁ་ཉིནམ་ཆརཔ་མཐོ་ཚད་ཨིན་ཅི་གིས་དེ་ཅིག་རྐྱབ་མི་དེ་གིས་ད་རུང་ར་གནོད་སྐྱོན་བྱུང་ནུག། ཆུ་རུད་ཚུ་གིས་སོ་ནམ་གྱི་ས་གཞི་རྒྱ་ཆེ་དྲགས་སྦེ་མེདཔ་བཏང་ཡོདཔ་ཨིན་མས། ཏེ་གཟའ་མིག་དམར་གྱི་ཚེ་ཨོསི་ཊྲེ་ལི་ཡ་གཞུང་གིས་རྒུད་སྐྱོབ་ཀྱི་མ་དངུལ་ཨོསི་ཊྲེ་ལི་ཡ་གི་ཌོ་ལར་ས་ཡ་570བཞག་ནི་ཨིན་ཟེར་གསལ་བསྒྲགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཅིག་ཞུ་གེ། རྩི་རང་ལུ་ཡོད་པའི་ཕགཔ་གསོ་སྐྱོང་ཁང་ཚུ་ཁོང་རའི་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་ཐོན་དོ་ཡོདཔ་ཨིན་མས། མགར་ས་རྫོང་ཁག་ལ་ཡ་ལུ་སྦེ་འགོ་འདྲེན་འཐབ་མི་རྒྱལ་འཛིན་ལ་ཁའི་དགའ་སྟོན་ཐེངས་ལྔ་པ་འདི་ད་རིས་མཇུག་བསྡུ་ཡི། ཁྲིམས་སྲུང་འགག་སྡེ་གིས་ཁོང་གི་དོ་དམ་འོག་ལུ་ཡོད་པའི་མི་ངོམ་ཅིག་བྱོག་ཡར་སོངམ་ལས་འདི་འཚོལ་ནི་ནང་ལུ་མི་མང་ལས་རྒྱབ་སྐྱོར་དགོ་པའི་ཞུ་བ་འབདཝ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ཤར་དང་ཤར་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་མང་ཤོས་ཅིག་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་གནག་རྩི་དང་གཞིས་རྩེ་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ལྷན་ཁག་དང་ལས་ཁུངས་ལས་འཛིན་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་དེ་བཞིན་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིས་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། སོན་འབྲུ་འདི་ཡུལ་ག་ཏེ་ཡང་དགའ་ཏོག་ཏོ་ཅིག་སྦེ་སྡོད་མ་ཚུགས་པས་པ། ཨ་ནི་ཤ་ཟ་སོན་འབྲུ་འདི་དམ་ལུ་མ་བཏགས་འདྲཝ་ཅིག་འབད་བ་ཅིན་ང་བཅས་ར་ཀུན་དགའ་གླིང་གི་གཡུས་འདི་དགའཝ་སྐྱིདཔ་ཟེར་མི་འདི་དུས་ནམ་ཡང་མི་འབྱུང་ནི་མས། ཤ་ཟ་སོན་འབྲུ་ཁྱོད་ཤ་ཟ་སྟེ་ངོ་མ་ཚུགས་ཚུགས་མ་ཚུགས་པ་ཅིན་ངེའི་ལུས་ཀྱི་ཤ་ཁྲག་ཕུང་པོ་འདི་ཁྱོད་ཀྱིས་རོགས་ཟེར་སྦེ་བཏེག་ད་ང་ཟ་བར་ཤོག་ཟེར། ཁྱོད་ཀྱི་གཟུགས་འདི་ཁམ་ཏོ་རེ་ཁམ་ཏོ་རེ་ཟ་ཡི་ཟ་ཡི་སྦེ་འགྱུར་ཏོག་ཏོ་སྦེ་ར་ཁྱོད་ར་སྨོན་ལམ་བཏབ་ནི་སྨ་རེ། ངེའི་ཕ་རྒྱུད་བུ་རྒྱུད་ལས་བརྒྱུད་དེ་འོང་མི་གི་གྲིབ་རྒྱ་འདི་ལཱ་བཀོལ་ནི་གི་བཀོད་ཁྱབ་འདི་ད་རིས་ཕྱི་རུ་འོང་བ་ར་འདྲ་ཡི་ཟེར་ཞུ་ནི་ལགས། ཁྱོད་ལུ་མིང་ཅིག་འདི་འོང་ས། མན་ཌ་ལི་ཀ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་ཐིམ་ཁྲོམ་གྱི་ལོ་ལྟར་མི་རྩིས་འདི་སྤྱི་ཟླ་11པའི་སྤྱི་ཚེས་3ལས་སྤྱི་ཟླ་12པའི་སྤྱི་ཚེས་23ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ལུ་ཨ་ལུ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལུའི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་སྦྲགས་འདྲ་བཤུས་ཕམ་གཉིས་ཀྱི་གཉེན་ཐམ་འདྲ་དང་གསར་སྐྱེས་འབྲི་ཤོག་བཀང་དགོ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོ། ཚེ་འདས་སོང་མི་ཚུ་ཤི་རྩིས་ཀྱི་འབྲི་ཤོག་བཀང་སྟེ་གསོ་བའི་ཤི་རྩིས་ལག་ཁྱེར་གསོ་བའི་མཐུན་རྐྱེན་མེད་སར་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། མི་རྩིས་ནང་བཟའ་ཚང་ཚང་སྒྲིག་ཡོད་མེད་བལྟ་ནི། མི་རྩིས་ནང་མིང་གཉིས་བརྩེགས་ཚུད་ཡོད་མི་ཚུ་དབྱེ་ཞིབ་འབད་ནི། མི་རྩིས་ཡོད་རུང་མི་ངོ་འགག་སོང་མེད་པའི་དབྱེ་ཞིབ་འབད་ནི། མི་རྩིས་ནང་རང་སོའི་གནས་སྡུད་ཚུལ་མཐུན་ཡོད་མེད་བལྟ་ནི། མི་རྩིས་ནང་ཕམ་གྱི་གནས་སྡུད་ཚུད་མ་ཚུད་བལྟ་ནི། སྐྱེ་ཤི་དང་མི་རྩིས་གནས་སོགས་དུས་མཐུན་ཡོད་མེད་བལྟ་ནི། དེ་ལས་ཁྱིམ་གུང་པ་གཅིག་ནང་གི་བཟའ་ཚང་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་བདག་སྤྱོད་འབད་ནི་ཟེར་ཨིན་མས། དེ་འབདཝ་ལས་རང་སོའི་ཁྱིམ་གུང་པ་རེ་ལས་བཟའ་ཚང་གཙོ་ཅན་གཅིག་དང་ཡང་ན་གོ་ཤེས་ཉན་ཤེས་ཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་རྩིས་སྡེ་ཚན་གྱི་ཡིག་ཚང་ནང་ངེས་པར་དུ་མི་རྩིས་རྐྱབ་པར་ཆད་ལུས་མེད་པར་འོང་དགོ་ཟེར་ཨིན་མས། གལ་སྲིད་མི་རྩིས་རྐྱབ་པར་མ་འོང་པར་ཤུལ་ལས་གོང་ལུ་བཀོད་དོ་བཟུམ་སྦེ་སྐྱེ་ཤིའི་ཐོ་དུས་མཐུན་མེདཔ་དང་ཨ་ལུ་མི་རྩིས་ནང་འཛག་ལུས་ཤོར་བ་ལ་སོགས་པའི་གནད་དོན་རེ་ཐོན་པ་ཅིན་ཐིམ་ཁྲོམ་མི་རྩིས་སྡེ་ཚན་གྱིས་ཉེན་ཁ་མེད་པ་ཟེར་ཨིན་མས། ཨ་ནི་ག་རི་ཀབ་འདི་ཀ་ཤི་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོ་སྨོ། ཨེ་ཝེ་ཤུ་ཚ་ལས་བརྒལ་བཏང་ད་མེན་ན། ང་ཤུ་ཚ་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་འབོ་ཤིག། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཀ་ཨང་ཞུ་གེ་ལགས། MRST གི་ཨེཔ་ནང་ལུ་དབྱེ་ཞིབ་ཅིག་འབད་བལྟ་གེ་ལགས། 1124004775། པ་ལུ་སྦེ་ནཱ་ལུ་རླངས་འཁོར་བཏང་ཤེས་པ་ཆོག་ཙམ་ར་མེན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆུ་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཙམ་མེན་ནུག་ལགས། དེ་ལས་ནཱ་གིས་རླངས་འཁོར་རེ་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོག་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆུ་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ལགས། ད་ལོག་སྟེ་ར་ཁ་ཟས་ཧིང་སངས་ཀྱི་ལས་རིམ་འདི་ནང་ལུ་ཏེ་ད་ཅི་ཞུ་སྟེ་གི་སྦེ་ར་ཡོད། ཏེ་ད་ང་བཅས་ད་རེས་ཀྱི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་ད་དོན་ཚན་གྱི་ནང་ལུ་ཏེ་NPLསྐྱིན་འགྲུལ་འདི་ལོག་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཉིན་གྲངས་90གི་ནང་འཁོད་མ་བཏབ་འདྲཝ་ཅིག་འབད་བ་ཅིན་ཏེ་ཟླ་ངོ་དྲུག་གི་དོན་ལུ་ལྟ་རྟོག་ནང་བཞག་ཞིནམ་ད་ལུ་དེ་ལས་བརྟེན་པའི་གི་ཏེ་ད་སྐྱིན་འགྲུལ་འདི་ཚུ་མི་བྱིན་ཟེར་བའི་གི་དོན་ཚན་གཅིག་དང་ཏེ་དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་དངུལ་ཁང་ཚུ་ལས་སྐྱིན་འགྲུལ་འདི་ཚུ་ཏེ་བཀག་དམ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཚོང་རྐྱབ་མི་ཚུ་ལུ་སྟབས་བདེ་སྡུག་ག་དེ་སྦེ་ར་ཡོད་ག། དེ་ལས་བརྟེན་ཏེ་གིས་སྦེ་ནཱ་ལས་ཕར་གྱི་ཐབས་ལམ་འདི་ཚུ་ག་ཅི་ར་ཏེ་བསལ་ཏེ་གིས་སྦེ་ཡོད་ག། ཏེ་ད་ཐབས་ལམ་འདི་ཚུ་ག་ཅི་ར་སྟོན་དོ་ག། དེ་གུ་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་འདི་ལོག་སྟེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ནཱ་གཙོ་འཛིན་ལས་འགོ་བཙུགས་དགོ་ནི་མས་ལགས། དེ་ཚེ་ཏེ་ད་གཙོ་འཛིན་གྱི་ཁ་ཐུག་ལས་འདས་པའི་གི་ཟླཝ་གི་སྐྱིན་འགྲུལ་གྱི་ཉེན་ཁ་ལུ་གཞི་མ་བཞག་པར་ཞིནམ་ལས་ལས་སྡེ་ག་ར་ལུ་གཅིག་མཚུངས་སྦེ་ངོས་ལེན་གནང་དགོཔ་འདུག་ཟེར། སྐྱིན་འགྲུལ་འདི་ལས་སྡེ་ག་ར་ལུ་གཅིག་མཚུངས་སྦེ་ངོས་ལེན་གནང་དགོཔ་འདུག་ཟེར་སྦེ་འབདཝ་ད་ལུ་འདས་པའི་ཟླཝ་གི་སྐྱིན་འགྲུལ་གྱི་ཉེན་ཁ་འདི་ཡང་ཞིབ་འཚོལ་འབད་དེ་གིས་སྦེ་དེ་ནང་ལུ་ལྟ་རྟོག་ལེགས་ཤོམ་སྦེ་འབད་དེ་གིས་སྦེ་ཏེ་ཉེན་ཁ་འདི་ལུ་གཞི་བཞག་སྟེ་གིས་སྦེ་ཨིནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ལས་སྡེ་ག་ར་ལུ་གཅིག་མཚུངས་སྦེ་ངོས་ལེན་འབད་དེ་གིས་སྦེ་ཏེ་སྐྱིན་འགྲུལ་གྱི་གནས་སྟངས་ཚུ་ཡར་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་འདི་ཏེ་ཁྱད་མེདཔ་བཟུམ་མའི་གི་ཚོར་སྣང་ཅིག་ཤར་ནི་མས་ལགས། དེ་གི་ཐོག་ཏུ་ལུ། ལགས། མ་གཞི་ཨ་ནི་ད་སྐྱིན་འགྲུལ་འདི་གི་NPLགི་ལོ་རྒྱུས་ནཱ་གིས་གསུངམ་ཨིན་མས་པ་ལགས། NPLགི་འདི་ཏེ་ད་ང་བཅས་ར་ག་ར་ལུ་ཏེ་ད་དངུལ་ལས་དབང་འཛིན་གྱི་ཧོངས་ཏོ་ལས་ཏེ་ཡངས་ཆག་འབད་དགོཔ་ཨིན་ལགས། ལགས། ཐོ་འདི་ཏེ་ཐོ་ག་ར་ལུ་ཕོག་སྟེ་ཡོད་ཟེར། ཏེ་ནཱ་ཕར་ང་བཅས་ཀྱི་ཐབས་ལམ་འདི་འབད་བ་ཅིན་ཏེ་ད་ཧེ་མ་Monetary Measure 4གི་ཏེ་ནཱ་འབདཝ་ད་ལུ་ཧོ་ཊེལ་དང་རེསི་ཊོ་རེནཊ་རྐྱངམ་གཅིག་གི་ཕར་འགྱངས་འདི་ཐོབ་ཅི་ཟེར་ད་ཅི་ལས་ཞུ་ཡི་ལགས། ཁ་ཙ་ཨ་ནེམ་ཞུ་ཡི། ལགས། ཏེ་ཨ་ནི་འབདཝ་ད་ཁོང་དང་འབྲེལ་བ་དང་ཏེ་དེ་ནང་མ་འགབ་མི་གི་ཚོང་ལེན་ཞུ་མི་གི་ལས་སྡེ་འདི་ཚུ་ཡང་ཏེ་གཅིག་སྦེ་འབད་བ་ཅིན་ཏེ་ག་ར་ལུ་ད་རེས་ལོ་གཉིས་ཀྱི་རྒྱབ་ཁ་ལས་ནད་ཡམས་ལས་ཐོནམ་ད་ལུ་ཏེ་ག་ར་ལུ་ཕན་ཐོགས་ཟེར་ལགས། ལགས། ཏེ་NPLགི་འདི་ང་བཅས་ཀྱི་ཚོང་པ་ལུ་འདི་ཏེ་ཐུགས་ཚ་གྱང་གནམ་མེད་ས་མེད་བཞེས་མི་དགོ་ཟེར་ཞུ་ནི། ལགས། ད་ཅི་ཞུ་ཡི། གཏམ་འདི་མ་བཏུབ་བཏུབ་སྦེ་བཞག་སྟེ་ཡོད་ལགས། ལགས། ནཱ་གི་གཏམ་འདི་འབུམ་100ཅིག་འབད་བ་ཅིན་ཏེ་ང་བཅས་འབུམ་70གིས་མ་ལེན་ལགས། ལགས། འབུམ་30ཕར་ཁོང་གིས་སླབ་པ་ཡོད་ལགས། ཏེ་ལགས། ཏེ་ང་བཅས་ཀྱི་གཏམ་འདི་ཏེ་ད་རེས་ཀྱི་བ་ཛར་གྱི་གོང་ཚད་ནང་སྦེ་འབད་བ་ཅིན་ཏེ་ད་ཡོདཔ་ཅིག་གཏམ་འབུམ་100ཅིག་འདི་ད་འབུམ་300གུ་ལྷོད་ནུག་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཏེ་སྐྱིན་འགྲུལ་འདི་ཏེ་ལོག་སྟེ་ར་དངུལ་ཁང་འདི་ཚུ་ནང་ལས་ཐོབ་ནི་ཡོདཔ་ཅིག། དེ་ལས་NPLགི་ཚད་གཞི་འདི་ཏེ་ད་15དང་20མེན་བདུན་མེན་བར་ན་ཀོ་ལས་ཏེ་12དེ་ཅིག་ནང་སྦེ་ཏེ་ད་སྟབས་ཅིག་སྦེ་བདུན་གུ་ཕར་མ་ད་པ་12ནང་སྦེ་སྦེ་ཏེ་དངུལ་ཁང་གསུམ་དེ་ཏེ་སྐྱིན་འགྲུལ་བྱིན་ནི་འགོ་བཙུགས་པ་ཅིན་ དཔལ་འབྱོར་འདི་ལེགས་ཤོམ་འགྱོ་འོང་ཟེར་བའི་གི་ལོ་རྒྱུས་ཨིན་ལགས། ངེ་གི་ཁ་ཐུག་ལས། ལགས། ད་ཅི་འཕྲོ་མཐུད་དེ་ར་ནཱ་ལུ་ར་ཞུ་དགོ་ནི་ཨིན་པས་ལགས། ད་གཏམ་འདི་ཧེ་མ་ལས་ར་བཞག་སྟེ་གི་སྦེ་ཡོད་ཟེར་སྦེ་འབདཝ་ད་ལུ་གཏམ་འདི་ཡོད་ཟེར་བའི་སྒང་ལས་ཏེ་དེ་ནང་ལས་དངུལ་འདི་ཚུ་སྐྱིན་འགྲུལ་འདི་ཚུ་དུས་ཚོད་ཁར་མ་བཏབ་འགྱོ་ཅི་འབད་བ་ཅིན་ཏེ་ཞག་གྲངས་བྱིན་མི་འདི་གུ་མ་བཏབ་འགྱོ་ཅི་འབད་བ་ཅིན་ཏེ་རང་གི་གཏམ་འདི་ར་ཡོད་ཟེར་ཞིནམ་ད་ལུ་གཏམ་འདི་ལུ་བློ་གཏད་སྦེ་ཏེ་དངུལ་ཁང་གི་སྟབས་བདེ་སྡུག་དངུལ་ཁང་ནང་ལུ་བྱེམ་ག་དེ་སྦེ་ཕོག་དོ་ག་འདི་ཚུ་གི་གཟིགས་ཏེ་ཅིག་མ་བཏུབ་བཟུམ་སྦེ་གི་ཚོར་སྣང་ཡང་ཤར་ནི་མས། འདི་ཚུ་གུ་ཅིག་གྲོས་བསྡུར་ཅིག་ད་ཁ་ཙ་ཁ་ཉིནམ་ལོ་ལྟར་གྱི་ཞལ་འཛོམས་ཡང་ཚོགས་ཏེ་གི་སྦེ་འདུག། འདི་ཚུ་གི་གནས་སྟངས་ཅིག་ཏེ་ནཱ་བུ་ནང་དུ་བསྟུན་གྲོས་ཅིག་འབད་དོ་ལགས། ལགས། དངུལ་ཁང་ལུ་འདི་སྐུ་བྱང་རྩ་དང་སྤུ་ལས་མེད་ཟེར་ད་ལྟོ་ཞུ་ཡི་སྨོ་ལགས། ང་བཅས་ཀྱི་མདོ་སྟོད་འདི་བརྒྱ་ཆ་ལས་འབད་ཡི་ཏེ་70བརྒལ་མི་ཐོབ་ཟེར། 30འདི་ཁོང་གི་ལག་པར་ཡོད་ལགས། ཏེ་དངུལ་ཁང་འདི་ཐུགས་ཚ་གྱང་རྩ་དང་སྤུ་ལས་བཞེས་དགོཔ་མེད་ཟེར། ལགས། སྐུ་བྱང་ཡང་མེད་ལགས། ད་ང་བཅས་ཀྱིས་ཟླཝ་གསུམ་མ་དགོ་ཟླཝ་བཞི་ར་ཏེ་ད་རང་གི་དུས་ཚོད་ནང་ལུ་ཚོང་གི་ཏེ་ད་བཏབ་མ་ཚུགས་པ་ཅིན་ཏེ་དེ་ནང་ལུ་དེ་དང་བསྟུན་ཏེ་མི་གི་རོགས་ཀྱིས་སྐྱེད་འདི་བཀལ་ཏེ་ར་སྡོདཔ་སྨོ་ལགས། ལགས། ཏེ་རུང་ཉིནམ་90ནང་འགྱོ་ས་ནུག། ད་སྐྱེད་མི་ཕོག་ཟེར་ཁོང་གི་ཧོངས་ལས་དེ་སྦེ་མེད་ལགས། ལགས། ལོ་གཅིག་ར་འགྱོ་རུང་སྐྱེད་འདི་ང་བཅས་ཀྱིས་བཏབ་དགོ། ང་བཅས་ཀྱིས་ཞུ་བ་ཕུལ་མི་འདི་ལོ་གཉིས་ནད་ཡམས་ལས་བརྟེན་ཏེ་སྦེ་ཚོང་མང་ཤོས་ར་ལཱ་འབད་མ་ཚུགས་ཟེར་ཞུ་ཡི། ད་ཨ་ནི་ལགས། ལགས། ཏེ་ད་ཚོང་འདི་འབདཝ་ཨིན་པ་ཅིན་ཏེ་བརྒྱ་ཆ་ལས་5དང་10གྱི་བར་ན་འདི་NPLའདི་ཐོན་ར་ཐོནམ་སྨོ་ལགས། ལགས། ཏེ་དེ་འདི་རུང་ང་བཅས་དངུལ་ཁང་གི་ཧོངས་ལས་ཏེ་དེ་རྒྱབ་སྐྱོར་འབད་དེ་ར་ཡོདཔ་ལགས། ཏེ་མ་བཏུབ་མི་འདི་ཚུ་རུང་ཁོང་ར་གི་མདོ་སྟོད་འདི་ཁྲིམས་ཁང་ནང་བསྐྱལ། ཁྲིམས་ཁང་ནང་ལས་ཏེ་གྲོས་ཆོད་དང་འཁྲིལ་ཏེ་སྦེ་དེ་སྦེ་ར་ལཱ་འབད་དེ་ར་ཡོད། ཏེ་དེ་གི་ཐེབས་ང་བཅས་ཀྱི་དངུལ་ཁང་འདི་ཚུ་ལུ་སྐུ་བྱང་འདི་མེད་ཟེར་ལགས། ལགས། སྟབས་མ་བདེ་མི་འདི་ལོ་གཉིས་ནད་ཡམས་ལས་བརྟེན་ཏེ་སྦེ་ཚོང་རྐྱབ་མ་ཚུགས། རྐྱབ་མ་ཚུགསཔ་ད་ར་ཏེ་ད་བུ་ལོན་འདི་གི་ད་རེས་NPLའདི་ཚད་གཞི་འདི་བདུན་དང་ལྔའི་གུ་བཀལ་མ་ད་12དེ་ཅིག་ནང་སྦེ་བཞག་གནང་པ་ཅིན་ག་ར་ལུ་ཕན་ཟེར། ལགས། དེ་ལས་ཟླཝ་གསུམ་འདི་ཏེ་NPLནང་འཛུལ་བ་ཅིན་ཏེ་ད་ལས་ཏེ་ད་ཟླཝ་དྲུག་དངུལ་ཁང་མི་ཐོབ་ཟེར་མི་འདི་ད་ཨ་ནི་འདི་ཨ་ཙི་ཙི་ཨི་ཁུག་དམ་སོ་ཅིག་ར་ཨིན་མས། ཐོ་སྦོམ་ལྟ་མ་ང་བཅས་ར་གི་རྒྱལ་ཁབ་ནང་ལུ་ཐོན་འོང་ཟེར་ལགས། དང་པ། གཉིས་པ་འདི་ཨ་ནི་བཟུམ་གྱི་ལག་ལེན་འཐབ་ད་ར་སྟབས་མ་བདེཝ་ག་ཅི་ཐོན་དོ་ཟེར་བ་ཅིན་ཏི་རུ་ཡོད་མི་འདི་ཚུ་གིས་ཏེ་ད་ཏི་རུ་བསྐྱིས་ཏེ་སྦེ་ང་བཅས་ར་གི་རྒྱལ་ཁབ་ནང་ལོ་ལྔ་དང་དྲུག་ཡར་སོང་ཡི་མ་ནི་ལོན་ཌ་རིང་ཟེར་ཏི་རུ་ང་གིས་ནཱ་ལུ་ཏི་རུ་བསྐྱིས་བྱིན། བསྐྱིས་གནམ་མེད་ས་མེད་བསྐྱིས་ལོག་ལྟབ་གསུམ་ལྟབ་སྦེ་བསྐྱིས་སྦེ་འབདཝ་ད་ཨ་ནི་གི་སྟབས་མ་བདེཝ་སྦོམ་འདི་ཏེ་ལྟ་མ་ང་བཅས་ར་མི་སྡེ་ནང་ལུ་ང་བཅས་ར་གི་མི་སེར་གྱི་ནང་ན་དང་ཚོང་པ་གི་ནང་ན་ལུ་སྟབས་མ་བདེཝ་སྦོམ་འདི་ར་ཨ་ནི་ཐོན་འོང་ཟེར་བའི་གི་ལགས། ཚ་གྱང་འདི་ཨ་ནི་འབད་དེ་སྦེ་དངུལ་ལས་དབང་འཛིན་ལུ་ལོག་ཅི་ལོག་ཅི་ཡང་ཏེ་ད་སྐུལ་འདེད་རྐྱབ་སྟེ་སྦེ་ང་བཅས་ར་ཧོངས་ལས་སེལ་ཏེ་སྦེ་ཞུ་ནི་གི་ཏེ་ད་ད་རིས་ཚུན་ཚོད་སྒུག་སྟེ་སྡོད་ཡི་ཟེར། ལགས་ལགས་ལགས། བཀའ་དྲིན་ཆེ། ད་ནཱ་ལུ་ང་བཅས་ལོ་རྒྱུས་ཐོནམ་ད་ར་ནད་ཡམས་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་ཚོང་ལམ་ལུ་བར་ཆད་རྐྱབ་ཟེར་ཏེ་སྟབས་མི་བདེ་ཟེར་བའི་གི་གནས་སྟངས་འདི་ར་ཐོནམ་མས་ལགས། ད་ཁ་ཙ་ཁ་ཉིནམ་ད་ང་བཅས་ར་གི་གནས་སྟངས་ནང་ལུ་ཏེ་དུས་ཚོད་ཀྱི་ལས་རིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་རྫོང་ཁག་20གི་ནང་ལས་ངོ་ཚབ་དང་ཚོང་འབྲེལ་འཐབ་མི་མི་60དེ་ཅིག་གིས་ཏེ་ཞལ་འཛོམས་འདི་ནང་ལུ་ད་ལོ་ལྟར་ཞལ་འཛོམས་འདི་ནང་བཅའ་མར་གཏོགས་ཏེ་གིས་སྦེ་འདུག། ཨ་ནི་གི་ནང་ལས་ཏེ་ཚོང་ཆུང་ཀུ་སྦེ་རྐྱབ་མི་ཚུ་གནམ་མེད་ས་མེད་འདི་ནང་ལུ་ཏེ་བཅའ་མར་གཏོགས་པར་ཡང་མ་ལྷོདཔ་བཟུམ་མའི་གི་གནས་སྟངས་དེ་སྦེ་ཤརཝ་མས་ལགས། ཚོང་བར་ན་ཀུམ་སྦེ་རྐྱབ་མི་འདི་ཚུ་དེ་སྒང་ནད་ཡམས་ཀྱི་དུས་ཚོད་ནང་ལུ་ཡང་ཏེ་ད་སྐྱིད་སྡུག་གི་འབད་ཞིནམ་ད་ལུ་སྐྱིན་འགྲུལ་འདི་ཚུ་ཡང་ཏེ་ད་སྐྱེད་འདི་ཚུ་ཡང་བཏབ་མ་དགོ་པའི་གི་གནས་སྟངས་ཅིག་བྱུང་། དེ་བཟུམ་སྦེ་ཟ་ཁང་དང་འདི་ཚུ་ཏེ་ད་ཟུར་བཞག་ལྟེ་བ་འདི་ཚུ་སོང་། ཚོང་སྦོམ་འདི་ཚུ་དེ་དང་བསྟུན་པའི་གི་བཟའ་འཐུང་སྐྱེལ་འདྲེན་འདི་ཚུ་ཡང་ཏེ་ཚོང་ཁང་སོ་ཡི་སོ་ཡི་སྦེ་འབདཝ་ད་ལུ་ད་རེས་ཏེ་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་འདི་གུ་དེ་ཚུན་ཚོད་ཨུ་ཚུགས་རྐྱབ་འགྱོཝ་ད་ལུ་འདི་གིས་མ་པ་ལས་ར་ཕན་མ་ཐོགསཔ་འདྲས་ལྷན་ཐབས་ཅིག་མ་འབདཝ་འདྲས་ཟེར་མནོ་བའི་གི་ཏེ་དོགས་པ་རེ་ཆགས་ནི་ཨིན་མས། ཏེ་འདི་ཅིག་གི་གནས་སྟངས་ཅིག་ག་དེ་སྦེ་བར་ན་གི་ཁྱད་པར་ཅིག་གཟིགས་དོ་ག་ལགས། ལགས། ད་ང་བཅས་འདི་ཚེ་ང་བཅས་ར་རྒྱལ་ཡོངས་ཀྱི་ཏེ་རྫོང་ཁག་20གི་ཏེ་ང་བཅས་ར་གི་ཚོང་པ་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གི་ལོ་ལྟར་གྱི་ཡོངས་ཁྱབ་ཏེ་འཛོམས་འདུ་འདི་ནང་ལུ་ཏེ་རྫོང་ཁག་20གི་ཏེ་འཐུས་མི་ཡོད་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་ཏེ་རྫོང་ཁག་20གི་འཐུས་མི་གི་གྲས་ལས་ཏེ་ང་བཅས་ཚོང་པ་དྲག་ཞན་ཆེ་ཆུང་མེད་པར་འདི་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་ཡོད། ཏེ་ཚོང་པ་ཆ་མཉམ་གྱི་ངོ་ཚབ་འདི་འདི་ནང་ཡོད་ཟེར་ཞུ་ནི་ལགས། ལགས། དེ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཀྱིས་སྐྱེད་བཏབ་ཚུགསཔ་དང་མ་ཚུགས་པའི་གི་འདི་འབདཝ་ད་ལུ་ཏེ་མ་པ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྦོམ་སྦོམ་པའི་གི་ཏེ་དཀའ་ངལ་ཡོད། ཆུང་ཆུང་པའི་གི་དཀའ་ངལ་ཡོད། ཏེ་མ་པ་འདི་ཏེ་ད་སྐྱེད་འདི་བཏབ་ར་བཏབ་དགོ་ཟེར། ཏེ་ཨིན་ཅི་མིན་ཅི་བཏབ་དགོ། དེ་ལས་ཏེ་སྐྱིན་འགྲུལ་འདི་ལོག་བཏབ་དགོཔ་འདི་ཏེ་ཁག་ཆེ། ཏེ་ཨིན་དེ་གིས་ར་འབད་ས་ཅིག་རུང་ཏེ་ད་ང་བཅས་ཚོང་པ་གི་ཁ་ཐུག་ལས་དེ་ཚེ་ང་བཅས་ཞལ་འཛོམས་ནང་ལུ་རྫོང་ཁག་20གི་ཚོང་པ་གི་ཏེ་ངོ་ཚབ་ཚུ་གིས་ག་ཅི་ཞུཝ་སྨོ་ཟེར་བ་ཅིན་ཏེ་ད་ཐབས་ཤེས་འདི་ཏེ་ད་ང་བཅས་ད་རེས་རྒྱལ་ཡོངས་དངུལ་ལས་དབང་འཛིན་གྱི་ཁ་ཐུག་ལས་ཨ་ནི་བཟུམ་མའི་གི་བཀོད་རྒྱ་མར་ཏེ་དངུལ་ཁང་ཚུ་ལུ་གནང་སྟེ་གིས་སྦེ་འབདཝ་ད་ལུ་ཏེ་ད་ང་བཅས་ཀྱིས་ཏེ་ཧེ་ད་ནད་གཞི་འདི་གུ་ཕུལ་ཏེ་གིས་སྦེ་ཏེ་ཐབས་ཤེས་ག་ནི་ཡང་མ་བཏོན་པར་ཏེ་དེ་སྦེ་ར་ཏེ་ལྕགས་བཙོང་སྟེ་གིས་སྦེ་སྡོད་སྡོདཔ་བཟུམ་ཅིག་སྦེ་ཚོར་སྣང་འདི་དེ་སྦེ་བྱུངམ་ཨིན་པས་ཟེར་ཞུ་ནི་ལགས། ཏེ་འདི་དེ་སྦེ་སྤུ་ལས་ར་མེན་ཟེར། ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་འདི་བཏབ་ཚུགས་པ་ཅིན་ཏེ་རང་དབང་དགའཝ་ག་ཡང་མིན་འདུག། ཏེ་འདི་ད་རེས་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་འདི་གི་ཐབས་ཤེས་ཚུ་ཡང་རྣམ་པ་སྣ་ཚོགས་ཏེ་བཏོན་ཏེ་གིས་སྦེ་ཏེ་ཡར་གཞུང་ལུ་ཕུལ་ཏེ་ཡོད། དེ་ལས་འདི་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་དང་འདི་ཚུ་ལས་ཏེ་ག་ར་ལུ་ཕུལ་ཏེ་གིས་སྦེ་ཡོད། ཏེ་དེ་འབདཝ་ད་འདི་ཚུ་ག་ར་ད་ལྟོ་སྟབས་བདེ་ཏོག་ཏོ་ཅིག་སྤུ་ལས་ར་འགྱོ་མ་ཚུགས། ཡར་ལས་མར་ཏེ་འདི་བཟུམ་མའི་གི་ལན་ཅིག་ཡང་ཏེ་ཧིང་སངས་ས་སྦེ་ག་ནི་ཡང་མ་གསུངས་པར་ཏེ་འདི་གུ་ར་གནས་ཏེ་གིས་སྦེ་སྡོདཔ་ད་ལུ་ཏེ་ཚོང་པ་ཚུ་ག་ར་ཚ་གྱང་སྦོམ་སྦེ་ར་ལང་ཡི་ཟེར། ཏེ་འདི་ད་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ང་བཅས་ར་ཚོང་པ་ཚུ་གིས་ཏེ་དང་ཤ་ཁོང་གིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ཏེ་ད་ང་བཅས་ཁ་ཐུག་ལས་ཡར་ཕུལ་གཞུང་ལུ་ཡང་ཞུ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ད་རྒྱལ་གཞུང་དངུལ་ལས་དབང་འཛིན་འདི་ཏེ་རོགས་ཁོང་ར་ལས་སྡེ་ཏེ་དབང་ཚད་ཁོང་ར་སོ་སོ་ཨིན། ཏེ་གཞུང་གི་ཏེ་འོག་ལུ་མི་དགབ། ཏེ་ད་འདི་ནང་ལུ་ཐབས་ཤེས་གཞུང་གི་ཁ་ཐུག་ལས་མཛད་ཐབས་མིན་འདུག་ཟེར་བའི་གི་ལོ་རྒྱུས་ཚུ་གོ་སྟེ་གིས་སྦེ་འབདཝ་ད་ཏེ་ག་ར་རྣམ་རྟོག་ལངམ་མས་ཟེར། ཏེ་རྒྱལ་ཁབ་ཅིག་ནང་ལུ་ཏེ་ད་གཞུང་གི་ཡང་དབང་ཚད་མེདཔ་འདྲཝ་ཅིག་འབད་བ་ཅིན་ཏེ་ད་རོགས་རྒྱལ་གཞུང་དངུལ་ལས་དབང་འཛིན་གྱིས་འདི་ཏེ་ག་དེ་སྦེ་ཨིན་ན་ང་བཅས་ཀྱིས་ཞུ་ཐབས་མིན་ནུག། ཏེ་ད་སོ་སོ་ར་ཏེ་ད་གནང་ཐབས་ཅིག་ཡོད་པ་ཅིན་ཏེ་རོགས་ཚོང་པ་ཡོངས་ཀྱི་ཁ་ཐུག་ལས་ཏེ་ད་ག་དེ་དྲག་དྲག་ཏེ་ད་སྤྱིར་བཏང་སྲིད་འཛིན་གྱིས་ཞུ་དོ་བཟུམ་སྦེ་ཏེ་ད་སྐྱིད་སྡུག་ཞུ་ནི་མ་གཏོགས་ཅིག་པོ་ལས་ང་བཅས་ཀྱིས་ཏེ་ད་ཁོང་གིས་མཛད་མི་འདི་ལུ་མ་བཏུབ་མི་ཆ་ཟེར་ཞུ་ནི་མ་པ་ལས་ར་མེད། ཏེ་ཁོང་གིས་མཛད་མི་འདི་ཡང་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ཀྱི་དོན་ལུ་ར་མཛད་མཛདཔ་འོང་། ཏེ་ང་བཅས་ཀྱིས་འབད་རུང་འདི་ལུ་ཆ་ཡོད་ཟེར། ཨིན་རུང་ཡང་ཏེ་ད་མི་སེར་སྟབས་མ་བདེ་བའི་སྐབས་སུ་ལུ་ཁག་ཆེ་ཤོས་འདི་ར་མི་སེར་ཨིན་མས། མི་སེར་ད་ལྟོ་ཚུན་ཚོད་ཀྱི་བར་ན་འབྲུག་རྒྱལ་ཁབ་ནང་ལུ་མི་སེར་འདི་ག་ཅི་ཅིག་འབད་རུང་སྟབས་མ་བདེཝ་ཅིག་ཐོན་རུང་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་ཅང་ལུ་ཏེ་སྐྱིད་སྡུག་གཙོ་བོ་བཏབ་སྟེ་གིས་སྦེ་ཏེ་ཁོ་ར་གིས་ཏེ་རང་གི་ཧིང་ལས་ཤར་བའི་གི་ཏེ་བུ་ཤིང་བཟུམ་སྦེ་ཏེ་ཨ་ནི་སྦེ་ཐབས་ཤེས་བཏོན་ཏེ་གིས་སྦེ་སྐྱིད་སྡུག་གཟིགས་ཏེ་གིས་སྦེ་བཞག་བཞག་པའི་གི་མི་སེར་འབདཝ་ལས་བརྟེན་ཏེ་གིས་སྦེ་ད་ད་ལས་ཕར་ད་ཚུར་འདི་བཟུམ་མའི་གི་ཐབས་ཤེས་ག་ཏེ་ཞུ་རུང་ཐོན་ཐབས་མེད་པ་ཅིན་ལགས། ཏེ་ཐབས་ར་མེད་པར་ཏེ་ད་ཁོང་གིས་མི་མང་གིས་ཞུཝ་ཨིན་མས། ཏེ་ད་ཐབས་ཤེས་གཞན་ག་ནི་ཡང་མེད་པ་ཅིན་ཏེ་ད་ཕྱི་རྒྱལ་ཁབ་ནང་འགྱོ་སྟེ་གིས་སྦེ་འབད་ཐབས་མིན་འདུག། ཏེ་ང་བཅས་ར་གི་ནང་ན་ར་སེལ་དགོ་པས། ཏེ་ད་མཇུག་མཐའ་མཇུག་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ལུ་ཏེ་སྐྱིད་སྡུག་ཞུ་སྟེ་གིས་སྦེ་གསོལཝ་བཏབ་སྟེ་གིས་སྦེ་ཏེ་ཡར་ལས་ར་སྐྱིད་སྡུག་འཛིན་མ་ཤེས་ཏེ་གཞན་འབད་ཐབས་མིན་འདུག་ཟེར། ལགས་ལགས་བཀའ་དྲིན་ཆེ་ལགས། ད་ད་རིས་ནད་ཡམས་ཅིག་ཐོན། ནད་ཡམས་འདི་ལས་བརྟེན་ཏེ་གིས་སྦེ་ད་རུང་དངུལ་འབྲེལ་དང་འབྲེལ་བའི་གི་སྟབས་བདེ་སྡུག་གི་ནང་ལུ་ཏེ་སྐྱིན་འགྲུལ་ལོག་མ་བཏབ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལས་སྐྱིན་འགྲུལ་ཟླཝ་དྲུག་ཚུན་ཚོད་མ་བྱིན་ཟེར་མི་བྱིན་ཟེར་བའི་གི་གནས་སྟངས་ཅིག་གུ། གཅིག་འདི་སྐྱིན་འགྲུལ་བཀག་ཆ་བྱུང་སྦེ་འབདཝ་ད་ལུ་ཚོང་པ་ག་ར་ཚ་གྱང་ལང་དགོ་པའི་གི་གནས་སྟངས་ཅིག་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་སྐྱིན་འགྲུལ་འདི་གུ་ར་ཁ་ཕུལ། སྐྱིན་འགྲུལ་འདི་གུ་ར་བློ་གཏད་དེ་གིས་སྦེ་ཏེ་ནཱ་ལས་ཕར་གྱི་རྡོ་ཏེ་ཅིག་ག་ནི་ཡང་མ་གྲུབ་བཟུམ་མའི་གི་ཚོར་སྣང་ངེ་ཤརཝ་མས་ལགས། ཨ་ནི་སྦེ་བྱུངམ་འདྲཝ་ཅིག་འབད་བ་ཅིན་ཏེ་ད་ཚོང་པ་ཆ་ཁྱབ་ར་ཨིན་ཏེ་འབད་སོ་ཅི་རུང་ད་རིས་ཀྱི་གནས་སྟངས་འདི་གིས་རང་གིས་རང་དྲནམ་ཅིག་བཙུགས་དགོཔ་ཁག་ཆེ་ཏོག་ཏོ་ཅིག་བཟུམ་སྦེ། ད་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་འབད་དེ་འབད་སོ་ཅི་རུང་ཏེ་ད་ནཱ་ལས་ཕར་གྱི་ཏེ་དེ་སྦེ་ཏེ་མེན་མས་ཟེར་མནོ་བའི་གི་གོམ་པ་སྤོ་ནི་གི་ཐབས་ཤེས་ཅིག་སྟོན་མ་རན་པ་ག་ཟེར་བའི་གི་དོགས་པ་རེ་ཤར་ནི་མས་ལགས། ང་བཅས་ཀྱི་ཚོང་པ་འདི་ཚུ་ཏེ་ད་ཡར་རྒྱས་མ་འགྱོ་ཟེར་མི་འདི་རྩ་དང་སྤུ་ལས་མི་བདེན་ལགས། ལགས། ཚོང་པ་ཡར་རྒྱས་ཡར་སོ་ཡི་ལགས། ཚོང་པ་ཡར་རྒྱས་འགྱོཝ་ད་ད་ཧེ་མ་ང་བཅས་ར་ལོ་15དང་20གི་ཧེ་མ་གི་མནོ་བསམ་ཅིག་བཏང་བལྟ་བ་ཅིན་ག་ཅི་ད་ང་བཅས་ར་ནཱ་རྒྱལ་ཁབ་ནང་ཐོབ་ལགས། ཧེ་མ་མི་ཐོབ་ལགས། ང་བཅས་ག་ཕྱི་ཁ་ལས་འབག་འོང་དགོ། ཨ་ནི་འབདཝ་ད་ཚོང་པ་འདི་ཡར་རྒྱས་འདི་འགྱོ་སྟེ་འོང་། དེ་འབདཝ་ད་ཁོང་གི་ཚོང་གི་ལམ་འདི་ཧེ་མ་གཅིག་སྦེ་ད་རིས་གསུམ་གསུམ་རེ་འབད་འདུག་ལགས། ད་རྡོ་ཏེ་བཟོ་ཐབས་འདི་དེ་ནང་ལུ་མི་ནོར་བ་ལགས། དེ་འབདཝ་ད་ཁོང་གི་མ་རྩ་འདི་ཏེ་ཨ་ནི་ཚོང་སོ་སོ་ནང་ལུ་ཏེ་ད་གཞི་བཙུགས་འབདཝ་ལས་བརྟེན་ཏེ་སྦེ་ཏེ་ད་ཨ་ནི་སྦེ་ཡར་འཕེལ་འགྱོ་གི་ཏེ་དེ་ང་བཅས་ཀྱིས་མིག་ཏོ་གིས་མི་མཐོང་མས་ཟེར། ཨིན་རུང་ཐིམ་ཕུག་ལུ་ཁྲོམ་ག་དེ་སྦེ་ཡར་རྒྱས་འགྱོཝ་སྨོ་ལགས། ག་ར་ང་བཅས་ར་ཚོང་པ་དང་ཏེ་གཞུང་གཡོགཔ་འདི་ཚུ་གིས་ཨིན་ཟེར། ཏེ་ཨ་ནི་འབདཝ་ད་ཡར་རྒྱས་འདི་ང་བཅས་ཚོང་པ་ཡར་རྒྱས་འགྱོ་སྟེ་ཡོད། འབྲུག་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ཚོང་པ་ལུ་ཏེ་མ་བཏུབ་བཏུབ་སྦེ་སྐྱིད་སྡུག་འདི་ཚུ་གཟིགས་ཏེ་སྦེ་ཏེ་ཡར་རྒྱས་ཏེ་འགྱོ་སྟེ་ད་ཡོད་ཟེར། ཨིན་རུང་ད་རེས་ཀྱི་ཁྲིམས་འདི་གིས་སྦེ་ལགས། བཅའ་ཁྲིམས་ཆེན་མོ་རྩ་ཚན་དགུ་པ། དགུ་བཅུ་ཐམ་11འདི་ནང་ལུ་འགལ་བ་མེན་ན་ཟེར་བའི་གི་ཚ་གྱང་ལང་དགོ་པས་ལགས། ད་གཞན་ཞུ་དགོཔ་ཅིག་མིན་ནུག། ཨིནམ་ད་ཏེ་ད་ཚོང་པ་གི་སྐུ་ཚབ་ཅིག་སྦེ་བཀལ་བཞགཔ་ད་ལུ་ཨིནམ་མེནམ་འདི་ང་བཅས་ནཱ་ ཞུ་ནི་གི་གོ་སྐབས་ཐོབ་ད་ལུ་ཞུ་ས་ཞུ་ར་ཞུ་དགོ་པས་ལགས། ཨ་ནི་འབདཝ་ད་ཨ་ནཱ་ལུ་ང་བཅས་ཀྱི་དཔལ་འབྱོར་འདི་བརྟན་ཏོག་ཏོ་སྦེ་བཞག་དགོ་ཟེར་བའི་གི་ལོ་རྒྱུས་ཅིག་དེ་ནང་བཀོད་དེ་འདུག་ལགས། བཅའ་ཁྲིམས་ཆེན་མོ་རྩ་ཚན་དགུ་པ་གི་ཚར་ནི་དགུ་པ་10་11་ནང་ལུ་གཅིག་ནང་ལུ་ཚོང་དང་བཟོ་གྲྭ་འདི་པ་རའི་ཝེཊ་སེཀ་ཊར་འདི་ཏེ་ད་ང་བཅས་ར་ཡར་རྒྱས་གཏང་དགོ་ཟེར་ལགས། གཏངམ་ད་ཁྲིམས་འདི་ཚུ་གུ་ཡངས་ཏོག་ཏོ་སྦེ་བཞག་དགོ་ཟེར་ཨ་ནི་བཟུམ་སྦེ་འདུག། དེ་ལས་གཅིག་འདི་ཏེ་ང་བཅས་ར་མི་སེར་གྱི་ཚོར་བ་ཚོར་སྣང་སྐྱོང་ནི་འདི་ལས་འཚོ་བ་སྐྱོང་ནི་གི་འཚོ་བ་སྐྱོང་ནི་འདི་ལས་གནམ་མེད་ས་མེད་གཙོ་བོ་བཏོན་དགོ་ཟེར། ཏེ་ད་རིས་བཟུམ་འབད་བ་ཅིན་ད་མི་ལྟོ་གོས་འདི་ཤེས་འོང་ལགས། ལ་ལུ་ཁྲིམས་ཁང་ནང་འགྱོ། ལ་ལུ་ད་ཚོང་བཅའ་མར་གཏོགས་པའི་གི་གོ་སྐབས་ནང་ཤར་བའི་འོག་ལས་ཏེ་ལ་ལུ་ད་ཏི་རུ་ཕར་མི་སེར་ལས་མ་ནི་ལོན་ཌ་རིང་སྦེ་མི་སེར་ལས་ཚོང་པ་རེ་རེ་ལས་ཏི་རུ་བསྐྱི། ཏི་རུ་ཡོད་མི་གིས་ཏི་རུ་མེད་མི་ལུ་བྱིན། གཏམ་བཙུགས། གཏམ་འདི་ཧེ་མ་ཡོད་མི་གིས་བེངཀ་ནང་བཙུགས་མི་འདི་ཚུ་བཙུགས་འབདཝ་ད་ནང་ན་ལུ་ཟང་ཟིང་ཅིག་མི་འགྱོ་ག་ཟེར་བའི་གི་ལོ་རྒྱུས་ཅིག་ཨིན་ལགས། ད་རུང་གཞུང་གི་ཆ་རོགས་མཛད་མི་འདི་ཏེ་ད་རིས་ཚར་གཅིག་གོ་སྐབས་ཐོབ་ད་ཞུ་དགོ་པས། ང་བཅས་ཀྱིས་ཟླཝ་དྲུག་བདུན་དེ་ཅིག་ཡར་སོ་ཡི་ལགས། ཀ་རོ་ཀེ་ཟེར་མི་འདི་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་སྦེ་ཏེ་ཁོང་གིས་ཏེ་དེ་ཁ་ཙ་ཁ་ཉིནམ་ནཱ་གིས་གོ་སྐབས་གནང་སྦེ་ཏེ་ང་བཅས་ནཱ་ཡང་ཞུ་བ་ཕུལ་ཡི་ལགས། བི་བི་ཨེསི་ནང་། ད་རིས་འབདཝ་ད་མི་རྗེ་བསྟན་གྱི་བློན་པོ་གིས་ལུ་ཏེ་ང་བཅས་ར་ཞུ་བ་ཕུལ། ཨེམ་ཨོ་ཨའི་སི་གི་བློན་པོ་ལུ་ཏེ་བསྟུན་གྲོས་ཕུལ་སྦེ་སྦེ་ཏེ་ད་ང་བཅས་དང་པ་ར་ཀ་རོ་ཀེ་འདི་དྲོ་པ་ཆུ་ཚོད་བ་ཛ་3་ཚུན་ཚོད་བཞག་ཚུགས་ལགས། ཏེ་ཨ་ནི་རོགས་སྐྱིད་སྡུག་གཟིགས་ཡི་ཟེར། ད་སྟབས་མ་བདེཝ་སྦོམ་འདི་ད་རིས་ཧོ་ཊེལ་ཨིན་ལགས། ཧོ་ཊེལ་འདི་གནམ་ལོ་2019་ལུ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ང་བཅས་ཀྱི་ཟ་ཁང་འདི་ཚུ་ཡར་རྒྱས་བཏང་ད་ཟེར། ལགས། ཏི་རུ་འབུམ་60 50 70་ཚུན་ཚོད་བཙུགས་བཞག། 20 དང་གནམ་ལོ་21 དང་22 21་ལུ་ཨིན་ཏེ་ལཱ་འབད་མ་ཚུགས་ལགས། ལགས། ཏེ་དོ་རུང་22་ལུ་ད་རིས་23་ལས་སྒོ་ཕྱེ་གོང་ལས་ཏེ་ཨ་ནི་ཁོང་ཡར་རྒྱས་བཏང་མི་འདི་ཚུ་ཚོང་ཡར་ཧོ་ཊེལ་ཨ་ཙི་ཙི་ཡར་རྒྱས་བཏང་མི་འདི་ཚུ་ལུ་ཕྱི་ཁ་གི་མགྱོནམ་བཞག་མི་ཆོག་ཟེར་མས་ལགས། ལགས་ལགས། ཨ་ནི་འབདཝ་ད་ཁོང་ཆ་ཁྱབ་ཀྱི་ཧོ་ཊེལ་འདི་ད་ག་ཏེ་བཀལ་ནི་ལགས། ཏི་རུ་མ་རྩ་འདུག་བཙུགས་ནུག་ལགས། རོགས་ལུ་ཁང་གླ་སྤྲོད་དགོ་པས། སྦྱིན་བདག་ཁོང་ར་ཁྱིམ་གྱི་སྦྱིན་བདག་ཁོང་མེན་མས་ལགས། ཏེ་མ་རྩ་ཨ་ནེམ་ཅིག་བཙུགས་འབདཝ་ད་ཏེ་ཨ་ནི་ཧོ་ཊེལ་ལས་སྟབས་མ་བདེཝ་ཅིག་ཡོད་ཏེ་ད་ཟེར་ལགས། ད་རིས་ཀྱི་སྐྱིན་འགྲུལ་ལོག་སྟེ་གི་སྦེ་བཏབ་མ་ཚུགས་པའི་གི་གནས་སྟངས་འདི་དང་སྐྱིན་འགྲུལ་མ་ཐོབ་པའི་གི་གནས་སྟངས་འདི་ལས་བརྟེན་ཏེ་གི་སྦེ་དེ་ལུ་བྱེམ་ཅིག་ དེ་འདི་སྐྱིད་སྡུག་གནང་སྟེ་ཡོད་ལགས། རོགས་སྐྱིད་སྡུག་གཟིགས་ཏེ་ཡོད། ལོ་གཉིས་ཕར་འགྱངས་གནང་སྟེ་ཡོད་པ་ལགས། ལགས། སྐྱིད་ཀྱི་ཡངས་ཆ་འདི་མེད་ལགས། ལགས་ལགས། ཕར་འགྱངས་ཅིག་གནང་སྟེ་ཡོད་པས་ལགས། ལགས། ད་ད་རིས་འབདཝ་ད་ང་བཅས་ར་རྒྱ་གར་གྱི་གསར་ཤོག་ནང་མཇལ་འོང་ལགས་ནཱ་བུ་གིས། ལགས། ད་ང་བཅས་མར་རྒྱ་གར་གཡུས་ཁར་འགྱོཝ་ད་ཏི་རུ་10་སྤྲོད་དགོ་པས་ལགས། ལགས། ཏེ་ཨ་ནི་ཨེམ་བོབ་རྐྱབ་ཨ་ནི་སྦེ་འགྱོ་མི་བཏུབ་པས་ལགས། ཏེ་ང་བཅས་ར་གི་ཨི་མི་གེ་ཤཱན་གྱི་ཏེ་དྭངས་གསལ་ཅིག་འབད་ནི་གི་དོན་དག་ལས་ཁྱབ་བསྒྲགས་འབད་ཏེ་མི་སེར་ལུ་ཁྱབ་བསྒྲགས་འབད་ནུག། ཏེ་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ཐོན་འོང་ཟེར་ལགས། ང་བཅས་ཀྱི་ཟ་ཁང་འདི་ཚུ་ལས་གནམ་མེད་ས་མེད་སྟབས་མ་བདེཝ་ཡོད། ཨ་ནི་འདི་ཏེ་ད་ང་ར་གི་ཁ་ཙ་ཁ་ཉིནམ་ཕྱི་རྒྱལ་བློན་པོ་ང་བཅས་ར་གི་ཊི་སི་བི་གི་ཅེར་མེན་ཨིན། ཁོང་འདི་བཅར་འབདཝ་ད་སྐྱིད་སྡུག་གཟིགས་གེ་ཟེར་ཏེ་དེ་སྦེ་གསུངས་ཏེ། ལགས་ལགས། ཏེ་ད་རིས་འབདཝ་ད་ལུ་ཏེ་ད་སྐྱིད་སྡུག་འདི་གཟིགས་མི་ཚུགས་ནི་བཟུམ་སྦེ་གསུངས་ཏེ་ཟེར་བའི་ལོ་རྒྱུས་འདི་ང་ལུ་ཧོ་ཊེལ་གྱི་སྦྱིན་བདག་འདི་ཚུ་གིས་དེ་སྦེ་བཀོད་དེ་ལགས། ལགས་ལགས། ད་ད་རིས་ཀྱི་འདི་ང་བཅས་གཙོ་བོ་ད་སྐྱིན་འགྲུལ་འདི་གུ་གཙོ་བོ་བཏོན་ཏེ་གི་སྦེ་ཏེ་ལོ་རྒྱུས་འདི་ཚུ་དེ་ནང་ཞུ་གེ་ཟེར་ཞུ་ནི། ད་ད་རིས་དུས་ཚོད་ཏེ་ད་ཞུ་དོ་བཟུམ་སྦེ་ར་ཡོདཔ་ཅིག་ཏེ་ད་རྫོང་ཁག་20་གི་ངོ་ཚབ་ཏེ་ཚོང་འབྲེལ་འཐབ་མི་མི་60་དེ་ཅིག་གིས་ཏེ་བཅའ་མར་གཏོགས་ཏེ་གི་སྦེ་ཆ་ར་ལོ་ལྟར་གྱི་ཞལ་འཛོམས་ཅིག་གནང་སྟེ་གི་སྦེ་འདུག་ལགས། ད་རིས་ཀྱི་གནས་སྟངས་ནང་ལྟཝ་འདྲཝ་ཅིག་འབད་བ་ཅིན་ཏེ་ཡར་མི་བཏུབ་པས་མར་མི་བཏུབ་པས། ང་བཅས་ཀྱིས་སྐྱིན་འགྲུལ་འདི་གནང་ཐབས་ཅིག་དེ་ལས་བརྟེན་ཏེ་གི་སྦེ་སྐྱིན་འགྲུལ་གྱི་འདི་ད་ཨེན་པི་ཨེལ་གྱི་སྐྱིན་འགྲུལ་འདི་གི་ཁ་ཐུག་ལས་གནས་སྟངས་ཅིག་སྟབས་བདེ་རུ་བཟོ་ཚུགས་པ་ཅིན་ཟེར་བའི་གི་ཏེ་ཨ་ནི་ད་ལྟོ་མཛད་མི་འདི་གུ་ཏེ་ཉོག་བཤད་རེ་ལུང་སྡོད་སྡོདཔ་འདྲ་མནོ་བའི་གི་ཚོར་སྣང་ཡང་ཤར་ནི་མས་ལགས། ད་ཨ་ནི་འབདཝ་ད་ལུ་ཞལ་འཛོམས་འདི་ནང་ལུ་ནཱ་ལས་ཕར་གོམ་སྤོ་ནི་གི་དོན་ལུ་ཐབས་ལམ་འདི་ཚུ་གཙོ་རིམ་ག་ཅི་ནང་བཟུང་སྟེ་གི་སྦེ་ཏེ་ཕྱག་ལཱ་ཅིག་གནང་ཡི་ག་ཞལ་འཛོམས་ཅིག་གནང་ཡི་ག་དེ་གི་སྐོར་ལས་ཅིག་ལགས། ད་ང་བཅས་རའི་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཏེ་ག་བཟུམ་ཅིག་འགྱོ་ཡོད་ན། ང་བཅས་རའི་གི་རྒྱལ་ཁབ་ཀྱི་གནས་སྟངས་འདི་ག་ཅི་བཟུམ་ཅིག་ཡོདཔ་ཨིན་ན་ང་བཅས་ར་མི་སེར་ཚུ་གིས་མ་ཤེསཔ་འདི་སྤུ་ལས་མེད་ཟེར། ལགས། ཏེ་ཤེས་ར་ཤེས། ལྷག་པར་དུ་ང་བཅས་ཏེ་ཚོང་པ་གི་སྡེ་ཚན་ནང་ལུ་ཏེ་ཚོང་པ་ཚུ་གིས་ཏེ་ཤེས་ར་ཤེས། ག་ཅི་སྨོ་ཟེར་བ་ཅིན་ལྕོགས་རུང་མ་ལྕོགས་རུང་ཚོང་པ་ཟེར་བ་ལས་ཏེ་ལྕོགས་གྲུབ་ཡོད་པའི་གི་གྲངས་སུ་སྦེ་སོ་སོ་སྦེ་གི་མི་སེར་འབད་དོ་པ་ལགས། ལགས། ཏེ་དེ་འབདཝ་ད་ལུ་ད་ཐབས་ལམ་འདི་ཏེ་ལེགས་ཤོམ་སྦེ་སྟོན་དགོ་པ་ཅིན་ད་རེས་ཀྱི་བདེ་ཐབས་འདི་སྟབས་བདེ་ཏོག་ཏོ་སྦེ་ར་དགོ་ལགས། ལགས། ད་ད་རེས་ཁྲིམས་འདི་འབད་སའི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལས་བརྟེན་ཏེ་གི་སྦེ་ཏེ་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ཀྱི་དོན་ལས་ཨིན་ཟེར་ཏེ་གི་བཟོ་ཐབས་མ་གཏོགས་ཅིག་པོ་ལས་མི་སེར་ཚོང་རྐྱབ་མི་ཚུ་ལུ་སྟབས་བདེ་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་ཤུལ་མ་ནམ་ཡང་འདི་ཏེ་བདེ་ཏོག་ཏོ་མི་འགྱོ་ལགས། ལགས། ཏེ་ལཱ་འབད་མི་འདི་ཚོང་པ་ཨིན་མས། ཚོང་པ་ལུ་སྟབས་བདེ་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་ཏེ་དཔལ་འབྱོར་གྱི་བདེ་ཏོག་ཏོ་འདི་ག་ཏེ་ལས་ཐོན་ནི་ལགས། ལགས། ཏེ་གཙོ་བོ་ར་ཚོང་པ་འདི་སྒྲིང་སྒྲིང་སྦེ་ལེགས་ཤོམ་སྦེ་འབད་ཐངས་ཀྱི་གནས་སྟངས་ཁྲིམས་དང་ལམ་ལུགས་འདི་ཚུ་ཡང་འཕྲོད་འཕྲོད། ཏེ་དེ་འབདཝ་ད་ལུ་ཡང་འཕྲོད་འཕྲོད་ཟེརཝ་ད་ལུ་ཏེ་ ང་བཅས་རའི་དངུལ་ཁང་ཚུ་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཡར་ལས་མར་ར་རྒྱལ་གཞུང་དངུལ་ལས་དབང་འཛིན་གྱིས་གཟིགས་གནང་མི་འདི་ཚུ་ཡང་རྒྱལ་ཁབ་ཀྱི་མཐའ་དོན་ལུ་ར་གཟིགས་གཟིགསཔ་འོང་། དངུལ་ཁང་ཚུ་གིས་ད་ལྟོ་ཨ་ནེམ་ཅིག་རྡོབ་འདྲེན་མི་ཡང་ཏེ་རྒྱལ་ཁབ་ཀྱི་དཔལ་འབྱོར་དང་རྒྱལ་ཁབ་ཀྱི་གནས་སྟངས་ལེགས་ཤོམ་བཟོ་ནི་གི་དོན་ལས་ཨིན་མས། ཏེ་དེ་འབདཝ་ད་རྒྱལ་ཁབ་ཀྱི་གནས་སྟངས་འདི་ལེགས་ཤོམ་འགྱོ་དགོ་པ་ཅིན་ཏེ་དཔལ་འབྱོར་འདི་ཚོང་འབྲེལ་གྱི་ལཱ་འབད་མི་འདི་ཏེ་མི་སེར་ཚོང་པ་ཚུ་ཨིན་མས། ཏེ་ཚོང་པ་འདི་ཚུ་གིས་ཁྲིམས་འདི་གནམ་མེད་ས་མེད་དམ་བཟོ་བཞག། ཏེ་ཕར་གནས་སྟངས་འདི་བདེ་ཏོག་ཏོ་བཟོ་ནི་ཨིན་ཟེརཝ་ད་ལུ་ཏེ་ཟླཝ་དག་པ་ཅིག་དང་ལོ་དག་པ་ཅིག་བཀག་བཞག་བཞག་པའི་གི་འདི་ང་བཅས་ཀྱི་དཔལ་འབྱོར་འདི་རང་བཞིན་གྱིས་ལེགས་ཤོམ་མི་འགྱོ། ལཱ་འབད་བཅུག་དགོ་ཟེར་ཞུ་ནི་ལགས། འདི་ལས་བརྟེན་ཏེ་གིས་སྦེ་ཏེ་ཐབས་ཤེས་འདི་ཨ་ནི་སྟོན་དགོ་ཟེར་ཞུ་ནི། གོམ་པ་སྤོ་ནི་གི་དོན་ལུ་ད་དཔེ་འབད་བ་ཅིན་ཏེ་ཚོང་རྐྱབ་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རེས་ཀྱི་གནས་སྟངས་འདི་ཏེ་ད་ཅི་ནཱ་གིས་ལོག་ཅི་ར་གསུངས་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཀྱི་ཏེ་རྒྱལ་ཁབ་ཀྱི་དཔལ་འབྱོར་གྱི་དོན་ལུ་ར་འོང་ཟེར། རྒྱལ་ཁབ་ཀྱི་དོན་ལུ་ར་འོང་ཟེར། ད་རྒྱལ་ཁབ་ཀྱི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གཉིས་ཆ་ར་ཕན་ཐོགས་ནི་མས་པ་ལགས། གཉིས་ཆ་ར་ཁག་ཆེ་ནི་ཨིན་མས། ད་ཨ་ནི་འབདཝ་ད་ལུ་བར་ན་གི་ད་ཨ་ནི་འབད་བ་ཅིན་དྲག་ནི་མས་ཟེར། གཞུང་གི་ཁ་ཐུག་ལས་ཨ་ནེམ་ཅིག་མཛད་པའི་རེ་ཆེ་ཡོད་ཟེར། ཏེ་ད་ཨ་ནི་འབད་བ་ཅིན་དྲག་ནི་མས་ཟེར་བའི་གི་རྡོག་ཐོ་རེ་རེ་ཅིག་དང་ཞུ་བ་གི་ནང་ལུ་གསལ་ཏོག་ཏོ་ཅིག་ཞལ་འཛོམས་ཏེ་གནང་སྟེ་གིས་སྦེ་ཐག་ག་ཅི་བཟུམ་ཅིག་བྱུང་ཡི་ལགས། ཐུགས་བདེན། ད་ཨ་ནི་དང་པ་ཏེ་ཁོང་ར་རོགས་དངུལ་ཁང་གི་ཁ་ཐུག་ལས་ཏེ་ཨ་ནི་སྟབས་བདེ་ཏོག་ཏོ་གནས་སྟངས་སྟབས་བདེ་ཏོག་ཏོ་བཟོ་དགོཔ་འདི་ཁག་ཆེ་ལགས། ད་འདི་བཟོ་བའི་གི་མཐའ་མ་ལུ་ཏེ་ང་བཅས་ར་ཚོང་པ་ཚུ་འབད་རུང་ཡང་ད་ཧེ་ད་འདི་གུ་ཕུལ་ཏེ་གིས་སྦེ་ཅ་བཙོང་སྟེ་སྡོད་ནི་མེན་པར་འབད་ཞིནམ་ལས་ཐ་དམ་ཚིག་ལས་རྒྱུ་འབྲས་གཙོ་བོ་བཏོན་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ལུ་ཕན་པའི་གི་ལཱ་འབད་དགོཔ་འདི་ཁག་ཆེ། ཏེ་ཨ་ནི་འདི་ཏེ་ག་ར་གིས་ར་ཅ་བཙོང་སྟེ་མ་སྡོད་པར་འབད་ཞིནམ་ལས་ད་རེས་ཐེངས་པོ་ཅིག་བདེ་ཐབས་ཐོན་ནི་གི་དོན་ལས་ད་རེས་གནས་སྐབས་ཅིག་ཏེ་ཨ་ནི་དཀའ་ངལ་འདི་སེལ་ཐབས་ཀྱི་དོན་ལས་དེ་སྦེ་འབདཝ་མ་གཏོགས་ཅིག་པོ་ལས་འདི་གི་ཐབས་ཤེས་འདི་ཏེ་ད་ང་བཅས་ར་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་ཡང་ཏེ་ཐབས་ཤེས་གནས་སྐབས་ཏེ་གོམ་སྤོ་ནི་གི་དོན་ལས་ལེ་ཤ་ཅིག་ར་ཕུལ་ཏེ་ཡོད། ཏེ་འདི་གུ་གཞི་བཞག་ཞིནམ་ལས་ང་བཅས་ར་ཚོང་པ་གིས་འབད་རུང་ག་ར་འབད་རུང་འདི་ནང་ལུ་རབ་རུབ་བཏང་སྟེ་གིས་སྦེ་ཏེ་ང་བཅས་ར་གི་ད་དཔེར་ན་ཕྱིར་ཚོང་འདི་ཏེ་ག་དེ་དྲག་དྲག་ཡར་སེང་རྐྱབ། དེ་ལས་ཏེ་ང་བཅས་ར་ནང་འདྲེན་འདི་ག་དེ་དྲག་དྲག་མར་ཕབ་རྐྱབ་སྟེ་གིས་སྦེ་ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ག་དེ་དྲག་དྲག་དམ་ཟབ་འབད་དེ་གིས་སྦེ་བདག་འཛིན་འབད་དགོཔ་འདི་ཏེ་འགན་ཁུར་འདི་ག་གུ་ཡང་ཕོགཔ་ཨིན་པས་ཟེར། ཏེ་སོ་སོ་ར་ཨ་ནི་འདི་གཙོ་བོ་བཏོན་ཏེ་གིས་སྦེ་འབད་ད་པ་ཅིན་ག་ར་གཅིག་ཁར་གཞུང་དངུལ་ཁང་དེ་ལས་ཚོང་རྐྱབ་མི་མི་སེར་ཟེར་ནི་མིན་འདུག། ག་ར་གིས་གཅིག་ཁར་ལགཔ་མཐུད་དེ་གིས་སྦེ་ཏེ་ཕྱག་ལཱ་མཛདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་འདི་ནང་ལུ་མེན་ས་འདི་ཏེ་སྤུ་ལས་ར་མི་འགྱོ་ཟེར་བའི་རེ་བ་འདི་དེ་སྦེ་ར་ག་གིས་ཡང་བསྐྱེདཔ་ཨིན་པས་ཟེར། ལགས། གནས་སྐབས་ཅིག་གི་དོན་ལུ་ད་ཨ་ནི་སྟབས་བདེ་ཏོག་ཏོ་སེལ་ཐབས་འདྲཝ་ཅིག་འབད་བ་ཅིན་མཇུག་གི་དོན་ལུ་ཏེ་འཆར་གཞི་ཡོད་ཟེར་སྦེ་འབདཝ་ད་ལུ་མཇུག་གི་འཆར་གཞི་འདི་ད་ལྟོ་ལས་བརྟེན་པའི་གི་བྱེམ་འདི་བསམ་ཅིག་ག་དེ་སྦེ་འགྲུབ་འགྱོ་ནི་ཨིན་ན་གི་གནས་སྟངས་ཅིག་མི་གིས་ཧ་གོ་དགོཔ་འདི་ཁག་ཆེ་ནི་མས། མཇུག་གི་འཆར་གཞི་འདི་ཁ་གསལ་ཅིག་སྦེ་གསུངས་ཚུགས་པ་ཅིན། མ་པ་ནི་ཝེ་ཕོར་ཝརཌ་ཟེར་སླབ་ནཱ་གིས་གསུངམ་ཨིན་པས། ཝེ་ཕོར་ཝརཌ། ནཱ་ཕར་ལུ་ལམ་ག་དེ་སྦེ་བཟང་བཟོ་ནི་གི་གསུངམ་ཨིན་པས། ང་བཅས་ཧོངས་ལས་ད་ཞུ་བ་གཞུང་གིས་མཛད་མི་འདི་གུ་མི་བཏུབ། དངུལ་ལས་དབང་འཛིན་གྱིས་མཛད་མི་འདི་གུ་མི་བཏུབ་ཟེར་མེན་ལགས། ལགས། ཁྲིམས་ལུ་ཡང་ང་བཅས་ཀྱིས་ཕྱག་ཞུ་ནི་ཟེར་ཨིན་ལགས། ལགས། ཨ་ནི་འབདཝ་ད་ལུ་ད་རེས་ཀྱི་ང་བཅས་ར་གི་ཨར་ཨེམ་ཨེ་གི་པྲུ་ཌེན་ཤལ་གའིཌ་ལའིན་ཟེར་མི་འདི་ཨ་ཙི་ཙི་ཆ་འཇོག་མཚམས་ཅིག་སྦེ་ད་བདུན་དང་ལྔའི་གུ་ཚར་གུ་མ་བཀལ་བར་12གུ་བཀལ། ཧེ་མ་ལགས། 15 དང་ 20 འབད་དོ་ལགས། ཨ་ནི་གཅིག་ལགས། གཉིས་འདི་ད་གཞུང་གིས་ད་ཨ་ནི་ང་བཅས་ཁོང་དང་གཅིག་ཁར་ལུ་ཏེ་ད་ཕར་ཨ་ནི་སྦེ་ལོག་ཚུར་ཨ་ནི་སྦེ་ཟེར་མཛད་མ་ད་པར་ཏེ་ད་ལགཔ་ཕྱག་གཉིས་མཐུད་ཨར་ཨེམ་ཨེ་དང་གཞུང་ཕྱག་གཉིས་མཐུད་དེ་སྦེ་གསུང་གྲོས་གནང་། དེ་ནང་ལུ་ཏེ་ང་བཅས་ལུ་བཀའ་རྒྱ་གནང་རུང་ཏེ་ང་བཅས་ནམ་ར་འབད་རུང་ཁོང་གིས་སྐུ་མདུན་བཅར་ཏེ་སྦེ་ཏེ་ང་བཅས་ཧོངས་ལས་སེལ་ཏེ་སྦེ་ཏེ་ཞུ་ནི་གི་ཡོད་ཟེར་ལགས། ལགས། གསུམ་པ་ལུ་ཏེ་ད་དངུལ་ལས་དབང་འཛིན་འབད་རུང་འདྲ་གཞུང་འབད་རུང་འབད་ཏེ་ང་བཅས་ར་གི་བཅའ་ཁྲིམས་ཆེན་མོ་གི་ཏེ་བཅའ་ཁྲིམས་དགུ་པ་འདི་ཐུགས་ལས་ཡོད་མ་ཚར་ཟེར། ལགས། ཨ་ནི་ཏེ་ག་ར་གཅིག་ཁར་སྦེ་རྒབ་སྟེ་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཉམས་མ་བཅུག། ཚོང་པ་ལུ་སྟབས་མ་བདེཝ་ཐོན་མ་བཅུག། ང་བཅས་ར་རྒྱལ་ཁབ་ཀྱི་མི་སེར་འདི་ཏེ་ནང་ན་ལུ་ཏེ་འཁྲུག་འཁྲུག་འགྱོ་མ་བཅུག་ཟེར་བའི་གི་ཏེ་ང་བཅས་ཀྱི་རེ་བ་འདི་ལོ་གཅིག་ལོ་གཅིག་ཏེ་ད་ནཱ་རྒྱང་བསྒྲགས་ལས་འཛིན་ནང་ཐོན་མི་འདི་ཚོང་པ་གི་གནས་སྟངས་འདི་ང་གིས་ཤེསཔ་ལས་བརྟེན་ཏེ་སྦེ་ཏེ་ད་རེས་ཞུ་དགོ་མི་ལགས། ང་ལུ་སྤྱིར་བཏང་ང་ལུ་ག་ནི་ཁེ་སང་མེད་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཧོངས་ལས་གསོལ་འདེབས་ལགཔ་གཉིས་གཅིག་བཟོ་སྟེ་སྦེ་གཞུང་དང་རྒྱལ་ཡོངས་དབང་འཛིན་ལུ་ཏེ་ད་ཨ་ནི་ག་དེ་དྲག་དྲག་ཅིག་ཆ་རོགས་མཛད་གནང་། ཡ་ཏེ་ང་བཅས་ཀྱིས་ཞུ་བ་ཕུལཝ་ད་ཏེ་ཡར་སྐུ་མདུན་ལུ་ཡང་ཏེ་ཨ་ཙི་ཙི་ཏེ་ང་བཅས་ཡང་མཇལ་ནི་གི་གོ་སྐབས་ཅིག་གནང་བཀའ་དྲིན་བསྐྱང་ད་ཟེར་ཞུ་ནི། ལགས་ལགས། ད་ཅི་དེ་ཏེ་འགན་ཁུར་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་ཕོག་ནི་བཟུམ་སྦེ་ར་དེ་སྦེ་ར་མཐོངམ་མས་ལགས། གཞུང་གི་ཁ་ཐུག་ལུ་ད་སྟབས་བདེ་ཏོག་ཏོ་ཅིག་མཛད་དགོ་པས་ཟེར་བའི་གི་ཞུ་བ་དེ་ལོག་ཅི་ར་ཕུལ་ཏེ་གི་སྦེ་འདུག་ལགས། ད་ཚོང་པ་གི་ཁ་ཐུག་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་སྐྱིན་འགྲུལ་འདི་ཚུ་ལེན་ཞིནམ་ད་ལུ་དེ་བཏབ་ནི་གི་དོན་ལུ་ལམ་ལུགས་འདི་ཚུ་ག་དེ་སྦེ་སྒྲིག་ནི་ཨིན་ན། སྐྱིན་འགྲུལ་འདི་ཚུ་ཚོང་ལས་བརྟེན་པའི་གི་ཁེ་ཕན་འདི་ཚོང་ལས་བརྟེན་ཏེ་གི་སྦེ་སྐྱིན་འགྲུལ་འདི་ཚུ་ལྷག་མི་ལུས་ནི་གི་དོན་ལུ་ཐབས་ལམ་ག་དེ་སྦེ་སྒྲིག་དགོཔ་ཨིན་ན། ད་དཔྱེ་ཅིག་སྦེ་བཞག་པ་ཅིན་ཚོང་སྐྱིན་འགྲུལ་འདི་ཚོང་ལམ་གྱི་ དོན་ལུ་ལེན་ཚོང་ལཱ་གི་དོན་ལུ་ལེན་ཏེ་སོ་སོ་ཁར་བཏང་སྟེ་གི་སྦེ་གནད་དོན་ལོག་སྤྱོད་འབད་བའི་གི་ལོ་རྒྱུས་འདི་ཚུ་ཡང་ཐོན་སྦེ་འབདཝ་ད་ལུ་ཨ་ནི་ཚུ་ཡང་འགན་ཁུར་འབག་དགོཔ་འདི་ཁག་ཆེ་ནི་བཟུམ་སྦེ་ཚོརཝ་མས། འདི་འགན་ཁུར་ཅིག་གི་སྐོར་ལས་ག་དེ་སྦེ་གསུང་གྲོས་གནང་ཡི་ག་ཅིག་བཅུད་བསྡུ་ཙམ་ཅིག་སྦེ་ལགས། ལགས། ད་ང་བཅས་ཀྱི་སྐྱིན་འགྲུལ་འདི་གཞུང་ང་བཅས་ར་དངུལ་ཁང་ནང་ལས་ལེནམ་ད་གཏམ་བཞག་དགོ་ལགས། ལགས། ཏེ་ད་ཁོ་ཚོང་འདི་རྨགཔ་འདི་རྐྱབ་ནི་ཟེར་ཚོང་རྨགཔ་རྐྱབ་ནི་ཟེར་ཡིག་ཆ་འདི་དེ་སྦེ་ཕུལ་སྦེ་འབད་སྦེ་སྐྱིན་འགྲུལ་འདི་ལེནམ་ད་ཁོ་ར་གི་གཏམ་འདི་ཁོ་ར་གི་རྡོ་གཏད་འདི་བཞག་དགོ་པས་ལགས། ལགས། ཏེ་ཁོ་གིས་ཚོང་རྐྱབ་ནི་ཟེར་དེ་གུ་འབྲུག་རྒྱལ་ཁབ་ནང་ད་རེས་རྒྱལ་རབས་ནང་ཚུད་པའི་ལཱ་མེད་ལགས། གཏམ་མ་བཞག་པར་བུ་ལོན་ཤིག་གི་ཅིག་ང་བཅས་ཀྱིས་ཚོང་པ་ལུ་བྱིན་བྱིནམ་མེད་ཟེར། ལགས། ཏེ་ཨ་ནི་འབདཝ་ད་ཏེ་རོགས་ཚོང་འདི་རྐྱབ་ནི་ཟེརཝ་ད་ཁོ་ར་རྐྱབ། དེ་འབདཝ་ད་ཟླཝ་གཅིག་གཉིས་རྒྱབ་ཁ་ལས་ཁོ་ར་གི་ཐབས་ཤེས་གནས་སྐབས་གསརཔ་ཚོང་དེ་ལས་ལྷག་པའི་གི་གོ་སྐབས་ཐོབ་པ་ཅིན་ཏེ་དེ་ནང་ཨ་ཙི་རེ་འགྱུར་བ་བཏང་འོང་ལགས། ལགས། ཏེ་དེ་ཏི་རུ་ར་འདི་མེད། ཏེ་ཏི་རུ་གསོལ་རས་མེད། ང་བཅས་བུ་ལོན་ཨིན། གཏམ་འདི་ང་བཅས་ཀྱིས་ཕར་སྒྲིང་སྒྲི་སྦེ་ར་ཕར་ཡོད། ཏེ་དངུལ་ཁང་འདི་ཚུ་ཐུགས་ཚ་གྱང་བཞེས་མི་དགོ་ཟེར་ལགས། ལགས། ད་ནི་འགན་ཁུར་ཅིག་ད་ནཱ་ལས་ཕར་ད་ལྟོ་ལོག་བཏབ་མ་ཚུགས་པའི་གི་གནས་སྟངས་འདི་གསུངས་སྦེ་འབདཝ་ད་ལུ་ཏེ་ཡོདཔ་ཅིག་ད་ཁེ་སོ་འདི་ཚུ་གིས་ཕར་དུས་ཚོད་ཁར་བཏབ་མ་ཚུགས་པའི་གི་གནས་སྟངས་ཅིག་འབདཝ་ད་ད་ལས་ཕར་གྱི་འགན་ཁུར་ཅིག་གི་གསུང་གྲོས་ཅིག། ལགས། ད་འགན་ཁུར་འདི་ད་གནམ་མེད་ས་མེད་དེ་ནང་ལུ་ང་བཅས་ཀྱི་ཚོང་པ་གིས་འགན་ཁུར་འབག་དགོ་ལོ་འབག་མི་དགོ་ཟེར་ག་ནི་ཞུ་དགོཔ་མེད་ལགས། ལགས་ལགས། སྐྱིན་འགྲུལ་འདི་ལེནམ་ད་དངུལ་ཁང་དང་གཅིག་ཁར་ལུ་གན་རྒྱ་བཟོ་ནི་ཡོད་ལགས། ལགས་ལགས། ཨ་ནི་གིས་ར་འགབ་ད་ཟེར་ལགས། ལགས་ལགས། ཏེ་ནཱ་ཕར་ལུ་ང་བཅས་ཚོང་དང་བཟོ་གྲྭ་གིས་སྐྱིན་འགྲུལ་ལེནམ་ད་དེ་གི་གྲངས་སུ་ཡང་འཛུལ་ནི་མེད། ཏེ་རོགས་ཁོང་ར་གི་གཏམ་འདི་ར་ཡོད། དངུལ་ཁང་འདི་ཚུ་གི་ལམ་ལུགས་སྒྲིག་གཞི་དང་འཁྲིལ་ཏེ་འབད་རུང་བྱིན་ད་འོང་ལགས། ཨ་ནི་འབདཝ་ད་འགན་ཁུར་འདི་ང་བཅས་ར་སྤྱིར་བཏང་མ་དངུལ་ལེན་མི་འདི་འགན་ཁུར་ཕོགཔ་ཨིན་ལགས། ལགས། རོགས་ཕར་ཕུལ་ནི་འདི་ལགས། ལགས་ལགས། བཀའ་དྲིན་ཆེ་ལགས། ད་རེས་ད་ང་བཅས་ར་ཚོང་འབྲེལ་གྱི་ཐད་ཁར་ལུ་ཏེ་གཞུང་ལུ་ཡང་ཞུ་བ་ཕུལ་ཏེ་གི་སྦེ་འདུག། ཏེ་དེ་བཟུམ་སྦེ་ར་ཏེ་ནང་འཁོད་ཏེ་ལོ་རྒྱུས་འདི་ཚུ་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ར་ཏེ་ཞལ་འཛོམས་འདི་ཚུ་ཚོགས་ས་ལས་ཚོགས་སྦེ་འབདཝ་ད་ལུ་ཏེ་ད་རེས་ཕུལ་མི་གི་ཡི་གུ་འདི་དེ་ཚུན་ཚོད་ཀྱི་ཐབས་མ་ཆག་པའི་གི་གནས་སྟངས་ཅིག། ཏེ་དེ་ལས་ཚོང་པ་ཚུ་འབད་དེ་འབད་སོང་ཅི་རུང་ད་རེས་ཀྱི་གནས་སྟངས་འདི་ཏེ་ག་དེ་སྦེ་ཨིན་ན་ལེགས་ཤོམ་སྦེ་ཧ་གོ་ཚུགསཔ་ཅིག་འབད་དེ་གི་སྦེ་བདེ་ལམ་ཅིག་བཟང་ཚུགས་པའི་གི་ཏེ་རེ་བ་ཡོད། དུས་ཚོད་བཏོན་ཏེ་གི་སྦེ་ཏེ་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ལགས། ད་ང་བཅས་ད་རེས་ཁ་ཙ་ཧིང་སངས་ཀྱི་ཏེ་ལས་རིམ་འདི་ནང་ལུ་ཏེ་དངུལ་འབྲེལ་དང་འབྲེལ་བའི་གི་ནང་ལས་ཏེ་NPL་སྐྱིན་འགྲུལ་གྱི་ཏེ་སྐོར་ལས་དང་དེ་བཟུམ་སྦེ་ར་སྐྱིན་འགྲུལ་བཀག་ཆ་འབད་མི་ལས་བརྟེན་ཏེ་གི་སྦེ་གནས་སྟངས་ག་ཅི་བཟུམ་ཅིག་ནང་ལུ་བྱུང་སྟེ་ཡོདཔ་ཨིན་ན་དེ་གི་གྲོས་བསྡུར་འདི་ཕུལ་ཡི་ཟེར་ཞུ་ནི། གྲོས་བསྡུར་འདི་ཕུལ་སྦེ་འབདཝ་ད་ལུ་གཙོ་བོ་ར་ད་རེས་ཚོང་པ་གི་ཚུ་གི་ནང་ལུ་སྟབས་མ་བདེཝ་འདི་ཏེ་བྱུང་དང་འབྱུང་བཞིན་དུ་ཡོད་ཟེར་ཨིན་མས། དེ་ཚུ་གི་ཞུ་བ་ཡང་ཕུལ་ཏེ་གི་སྦེ་ཡོད་ཟེར། ད་ཨ་ནི་ཞུ་བ་ཕུལ་མི་འདི་ལུ་ཏེ་དེ་ལན་གསལ་ཏེ་གནང་ནི་གི་འགན་ཁུར་འདི་ཏེ་ད་རྒྱལ་གཞུང་དངུལ་ལས་དབང་འཛིན་ལུ་ཕོགཔ་མས། ཏེ་ད་རེས་ཚུན་ཚོད་ལམ་ལུགས་འདི་ཚུ་ཡང་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གི་སྦེ་བརྩམས་ཏེ་གི་སྦེ་འདུག། ཏེ་མཐའ་མཇུག་ཏེ་ང་བཅས་ར་གཅིག་ཁར་གཅིག་སྒྲིལ་གྱི་ཐོག་ལས་འབད་ཞིནམ་ད་ལུ་ཚོང་ལམ་འདི་ག་ཅི་ར་བཟོ་སྟེ་འབད་སོང་ཅི་རུང་ཏེ་ལམ་ལུགས་འདི་གུ་གནས་ཏེ་འབད་སོང་ཅི་རུང་ཏེ་ལམ་ལུགས་བསྒྱུར་བཅོས་འབད་དེ་འབད་སོང་ཅི་རུང་ཏེ་ཚོང་ལམ་འདི་ལུ་ཕན་ཐོགས། རྒྱལ་ཁབ་ཀྱི་དཔལ་འབྱོར་གྱི་དོན་ལུ་ཕན་ཐོགས་ཚུགས་པའི་གི་ཏེ་ལམ་ལུགས་ཅིག་ལུ་འགྱུར་ཚུགས་པའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་མའི་གི་ལས་ར་བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་inquiry@drukair.com.bt དང་སྤྱོད་འཕྲུལ་དགོངས་ཡངས་ཨང་130000 གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་24ལས་སྣུམ་འཁོར་གྱི་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་ཐོན་ཏེ་ལམ་ཁར་ཐོ་ལུས་མི་ཚུ་གི་དོན་ལུ་འབྲུག་ཚོང་འབྲེལ་ལས་འཛིན་གྱི་འགྲུལ་སྐྱེལ་ཞབས་ཏོག་ལྟེ་བ་གིས་སྦེ་སྣུམ་འཁོར་ཝེན་དང་འཕྲུལ་རིག་ཚུ་བཏང་ནི་གི་ཞབས་ཏོག་ཅིག་འགོ་བཙུགས་ནི་ཟེར་ཨིན་མས། ཨིན་རུང་ཞབས་ཏོག་འདི་སྐབས་གཅིག་གི་དོན་ལུ་འབྲུག་ཚོང་འབྲེལ་ལས་འཛིན་ལས་མཁོ་སྒྲུབ་འབད་ཡོད་པའི་སྣུམ་འཁོར་ཊོ་ཡོ་ཊ་དང་ཊ་ཊ་ཨའི་ཀར་དང་SMLI ཚུ་ལུ་རྐྱངམ་ཅིག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17922137དང་77922137ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་20322600དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་ཐོག་འབྲུག་དབང་རྒྱལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་11པའི་སྤྱི་ཚེས་7ལས་ལྕང་གླིང་མི་ཐང་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་10པའི་སྤྱི་ཚེས་21ལས་སྤྱི་ཟླ་11པའི་སྤྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་འཛུལ་འཐུས་དངུལ་ཀྲམ་10000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་འབད་བའི་ཉིནམ་མཇུག་གི་ཚེ་གླང་ཇོ་ཕར་ཁ་མདའ་རྩེད་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་ཉིནམ་ཆུ་ཚོད་3དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་233283དང་17335543་དང་1768242ཨིན་མས། 17685225་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914དང་17716503གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊ་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་མས། ཅི་ཅི་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན། ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་ག་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666662དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། Kuzuzangpo, you're watching BBS News with Kezang Wangmo. In the headlines. Piggery farms in Tsirang struggling to find market. Royal Highland Festival in Laya ends. And suspect escapes from police through hospital window in Thimphu. Piggery farms in Tsirang have been struggling with marketing challenges for quite some time now. With demand gone down drastically, the farmers said they have been fetching an all-time low price for pork. The district currently has over 400 piggery farms. Wanchu Juwan, a former tour operator, returned home after the pandemic disrupted his tourism business. Back home, he saw a new way to earn his living by setting up a mega piggery farm in Tsirang. But with no market, his business has been at a halt. Now it's totally opposite la, totally irony བཟུམ་ཅིག་འགྱོ་དེ་ལགས། It's totally opposite. Like, there is no market, we are not able to sell whatever we product la, we are not able to sell that. Then moreover, when we not able to sell, we are not able to pay back loan, we are not able to buy, like, a feeds, karma feeds. And the story is no different for other piggery farmers. A kilogram of pork used to cost around 500 to 550 ngultrum about a year ago. But today it has fallen below 280 per kilogram. अनि अब यहाँ हाम्रो प्रोडक्सन छ। We have enough pigs ready for meat production, but we are not able to sell them off. If the government could help us improve the market accessibility, we would be able to upscale pork production, which would help achieve meat self-sufficiency. राम्रोसँगले गरिदिएर पब्लिकहरूलाई। मार्केट पाउनलाई चाहिँ के गर्नुपर्छ गभर्मेन्ट भन्ने, गभर्मेन्टले राम्रोसँग रिसर्च गर्नु। I feel that it is important for the government to conduct proper research on the pork production in the country. Looking at the production in the country, the government should import pork only if the country cannot meet the country's demand. This would help solve pork marketing issues. गरिदिनुपर्छ। त्यो भयो भने हामीले मार्केटलाई हामी प्रब्लम केही पनि हुँदैन। The piggery farmers in the district suspect there is still an inflow of pork from India amid the temporary ban. Following an outbreak of African swine fever in neighboring Indian states, the government banned the import of pork in July this year. I went to the meat shop and I asked, I questioned them. Then they said, like, they have still stock down there in Phuentsholing, in chiller house. They have more than 150 metric ton they have stock la. But now it's almost 2 months, still they have a stock la. Then it's very difficult to understand either they are importing or they are just, they have in the stock la. That's the main reason I think we are not able to sell our product also la. And while the demand for local pork has fallen, it's the loan repayment and rising feed prices that have added to their worries. We are already dragged to the court by feed agent, and we have to pay the loan on time. So last time they called me, the court called me and just made a installment basis. When there's no market for egg and for pork, so they stop them giving the credit. Meanwhile, livestock officials said that one of the reasons for the low price could be the overall increase in pork production across the country after the pandemic. And the other reason is piggery farmers not following a uniform farm gate price set by the Department of Livestock, thereby leading to price variations. The officials added that the Bhutan Agriculture and Food Regulatory Authority, in collaboration with the Integrated Check Post Authority, are keeping close vigilance on illegal imports across the porous border. So far, there have been no recorded cases of illegal imports. For Pema Tshewang in Tsirang, Sonam Pem for BBS News. And to get a better picture of the situation, we will now be talking to Wangchu Chuan, who is a piggery farm owner and also the chairman of the Tsirang Piggery Farmers Group la. Kuzuzangpo la, can you hear us la? Kuzuzangpo la. Lass. I'm Wangchu Chuan la. Lass, kuzuzangpo, Mister Chuan. So could you help us understand, is the situation similar for all the other 400, you know, piggery farmers in the district la? Yes la, madam. Actually, I was working in tourism field la, but due to pandemic, everyone knows the tourism condition la. So I decided to go village and establish a multi-mega farm la. So after establishing the farm, we, no, we farmers ask subsidy from government la. Then some ask loan, and we establish a farm la. But when we harvest, when we harvest, the market are totally saturated la. We farmers are not able to sell our product la, especially egg and pork la. Now we farmers have lot of problem la, lot of problems with farmers la. We are not able to pay our loan, not able to buy feeds for pig or poultry, and lot of court case between farmer and feed agent la. They are not able to pay the credit, and there are lot of this la, court case la. Yes, sir. And, you know, some of the piggery farmers are alleging that, you know, there are still some illegal imports of pork in the country, and that is one of the reasons for the challenges that you all are facing. So what about when the temporary ban is lifted? What solutions are you looking at after the lift, sir? Actually, like, due to this frozen imported meat la, last time, actually August 1st, the Minister of Agriculture, they have circulated the letter saying that they have banned the meat. But I have noticed, I have visited all the meat shops and I have noticed they have lot of stock down there in this cold storage in Phuentsholing la, more than 150 metric ton la. So due to that, we are not able to sell our production la. So as you mentioned, like, my suggestion la, if government could encourage all vendors, especially outlets, meat shops, to help and support farmers by selling their local products la, which will benefit farmers as well as consumer la. It's organic la. Yes, la. Shall I add la one point la? Yes, sir. If government could provide farmers outlet in and all dzongkhag la, so farmers can sell their product easily also la. Yes. And, you know, is there any possibility of lowering the price of the pork lower than the imported ones to solve this issue la? Actually, the livestock, they have circulated the letter regarding the price la, local pork la. The price which they have circulated letter is the equivalent to the import pork la. The selling price is only 450 per kg in the market la. Yes. And, you know, so the livestock officials mentioned in the story that some of the piggery farmers are not following the price set by the Bhutan Livestock Development Corporation. Do you agree with the statement la? I think it's not true la, because everybody knows la. If everybody go and see in the market, the truth is there la. We farmer, like, we used to take pork to town, especially Thimphu. Yes. So actually, as per the circulated letter given by Ministry of Agriculture, our farm gate price is 300 per kg la. But, yes, but when you take the pork to the Thimphu also, we are not able to sell 250 per kg la, and 250 per kg la. That's the problem la. Yes, and thank you so much for joining us, Mr. Wangchuk Choden. And over in Pema Gatshel, the only broiler farm in the district is also facing difficulty finding a market. Ngawang Tshering established the farm in August to minimize the import of chicken in the country, but today he is struggling to sell the chickens. A broiler farm raises chicken for its meat. And now, moving on to our next story. The NCHM has forecasted moderate to heavy rain in the southeastern, eastern and central parts of the country from today evening till tomorrow. The centre says Cyclone Sitrang is all set to intensify into a severe storm during the next 12 hours. The rest of the regions can expect mostly cloudy weather with light rain. Gusty wind is also likely over the eastern parts of the country. The fifth Royal Highland Festival in Laya, Gasa, has come to end. Thousands of people took part in the two-day event that concluded today. The festival also provided the opportunity for Highlanders from different communities to showcase their different culture and products. People of the Highland communities from 10 districts took part in the festival. Visitors at the Royal Highland Festival were able to get a glimpse of the unique dresses, local customs and products of the highland communities. For some visitors, like Sakteng Gup Tsewang Tshering from Trashigang, it was their first time at the festival. He says he enjoyed sharing his experiences and his culture with others at the event. But apart from representing his gewog and showcasing the local products, he says he wanted to learn about the preparation works as his gewog is also planning to host a similar event soon. I came here to see the dealings of people and the preparation works of such a big event. This is mainly to get experience myself so that I can do such preparation works successfully while celebrating such a big event in my gewog next year. Therefore, I felt I'm extremely fortunate and happy to get this opportunity. ཉམས་མྱོང་ཡང་གནམ་མེད་ས་མེད་ལེགས་ཤོམ་ཅིག་ཐོན་ནི་མས་ཟེར་ཏེ་ང་ར་གི་སེམས་ཁ་ལུ་སྐྱེས་ཏེ་ཡོད་ཟེར་ཞུ་ནི་ལགས། Some say the sharing of cultures and tradition has also allowed them to discover hidden economic opportunities for the local people. I found that people of Laya mostly need bags and ropes made of yak hairs for their horses, which they don't have right now. I realized that we can make these things at our place and sell it to them in future. Previously, I didn't see many highlanders taking that much interest in herding yaks. However, after the introductions of the Royal Highland Festival, I found the culture of herding yaks and the living standard in the communities have improved. The event also saw many items on display, including local products as well as new creations such as the BLDC's egg powder. It is exceptionally convenient as there's no risk of it breaking during transportation. This is the main reason for producing the egg powder. Otherwise, if we bring a tray of eggs which contains 30 numbers, there's a high chance that almost half of them will break during transportation. ཕྱེད་ཀ་ཅིག་ཆག་ནི་གི་ཉེན་ཁ་འདུག་པ་ལགས། Various cultural activities such as the Yak Cham of Sakteng, traditional horse races, and the display of decorated yaks and horses of the different highland communities were also held in the event. The first Royal Highland Festival was initiated by His Majesty the King in 2016 as an annual event celebrating and showcasing the unique highland culture and beauty. For Changa Dorji in Gasa, Sonam Pem for BBS News. And the Regional Immigration Office in Phuentsholing has announced that anyone entering or exiting the country through the pedestrian terminal will have to pay a user's fee of 10 ngultrum. This system is set to begin from next month. And the police are appealing for public help in their search for a runaway suspect. The under-trial detainee escaped from the National Referral Hospital in Thimphu. 46-year-old Namgay Tshering from Paro was referred to the hospital, but he escaped from the toilet window today. The police have announced a reward of 50,000 ngultrum to anyone who can provide information leading to his rearrest. And it is rare to see someone in the country make a living solely from sports. It may have seemed impossible in the past, but today many athletes are proving this wrong. 26-year-old Tenzin Dorji is one of them. A professional footballer, he was chosen as the most valuable player in the recent Coronation Cup and won a ticket to witness the World Cup in Qatar. Tenzin Dorji plays as a central defender for Druk Lhayul FC. His first step into professional football began in 2016 at the age of 17 when he started training under the Bhutan Football Federation. Back then, he says he would get an allowance of only 2,000 ngultrum a month. Tenzin says it was his passion for the game that kept him going despite all the challenges, including financial problems. ད་རེས་ནངས་པ་ང་བཅས་ང་བཅས་བ་དྲག་ལགས། There are much more talented athletes in different fields. My message to the youth is to not give up on your passion, because if you're determined and resilient enough, you can pave your way towards success. དེ་ལས་རང་རང་སོ་གི་འདུག་པ་ལགས། Tenzin says he was inspired by the famous Spanish footballer Fernando Torres. Today, he is an important player for both club and country, but he says more support is needed to encourage talented youth to take up sports-oriented career paths. ཡུཐ་ཚུ་ལུ་སཔོརཊ་འབད་མི་ལེ་ཤ་ཡོད་ལགས། If relevant organizations can support aspiring players who lack moral support, it would enable the youth to sustain from sports. Furthermore, it would help curb the problem of youth indulgence in harmful activities. So, other than sports, ཁོང་སོ་སོ་ནང་ཨིན་བོལབ་མི་འགྱོ་ནི་འབད་བ་ལགས། Today, Tenzin gets 30,000 ngultrum from the BFF and a salary from his parent club, which he says is enough to meet his expenses. He says he owes all his achievements to his hard work, determination, and support from his parents. For Tashi Yangden, Yeshe Gyaltsen, BBS News. Now, in international news, Rishi Sunak is all set to become the next UK Prime Minister after he won the race to lead the Conservative Party. He will be replacing Liz Truss, the outgoing leader who only lasted 44 days in the job before she resigned. He defeated politician Penny Mordaunt, who failed to get enough backing from lawmakers to enter the ballot, while former PM Boris Johnson withdrew from the contest, saying he could no longer reunite the party. According to the BBC, the 42-year-old will become the UK's first British Asian PM and the youngest in more than a century. It has not yet been confirmed when he will formally become Prime Minister. And Australia's flood crisis has entered its third week as heavy rains lash east. Already flooded towns across Australia's east were on high alert today after a weekend of heavy rains. Authorities are warning a wild weather system could persist until later this week and trigger renewed riverbank bursts. Thousands of homes and farms over a wide strip of New South Wales and Victoria, Australia's two most populous states, have been flooded. Five people in the country have lost their lives as the year's fourth flooding crisis in the east entered its third week. About 200 flood warnings remained in place in both states as of today morning, with 132 of those in New South Wales. Residents in parts of a town called Lismore, already devastated by floods in March, faced another deluge after up to 8 inches of heavy rain over the weekend. A severe weather warning was cancelled on Monday, but the region is still on flood alert. Many agricultural regions have been severely impacted. In neighbouring Victoria State, residents of a town remained sheltered behind a dirt levee erected last week as the Murray, Australia's longest river, broached a near 30-year high. The federal government on Monday said it would set aside about 570 million Australian dollars to speed up the processing of relief payments a day ahead of publishing the national budget. Kelzang Choden, BBS News. Now, a reminder of the headlines. Piggery farms in Tsirang struggling to find market. Royal Highland Festival in Laya ends. And suspect escapes from police through hospital window in Thimphu. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. This winter, plan your pilgrimage to Gaya with Drukair, Royal Bhutan Airlines. Starting this December, Drukair resumes flights to Gaya every Wednesday and Sunday. For bookings, please write to inquiry@drukair.com.bt or call toll-free number 1300. You can also book your flights using Drukair's mobile app from the comfort of your home. Bookings are now open. The Thimphu Thromde informs the general public that the annual census for the year 2022 will be conducted from 3rd of November till 23rd of December 2022. The annual census schedules are as follows. For Taba and Dechencholing, it will be conducted from 3rd till 9th of November, and from 10th till 18th of November, it will be held for Chungshina and Kawa Jangsa. From 21st till 25th of November, it will be held for Motithang, and for Changangkha, it will be held on 28th of November till 2nd of December. From 5th till 9th of December, it will be held from Norzin-Lam, and for Changmangthu and Olakha, it will be held from 12th till 16th of December. From 19th till 23rd of December, it will be held for Babesa. In this regard, the head of family or an eligible family member from every household is asked to report for the annual census to Civil Registration and Census Division as per the schedule without fail. The Thromde administration shall not be held responsible for any discrepancy in future due to non-compliance. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to procurement section, head office, BBS in Thimphu within 7th of November 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 AM to our procurement section, head office, Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322770 or 02322600 during office hours. Are you stranded on the road? If so, the State Trading Corporation of Bhutan Limited is introducing STCBL Mobile Service Center from 24th of October 2022, and their vans and technicians will come to your assistance. For the time being, the service shall be provided only for Toyota, Tata, Eicher and SMLI vehicles purchased from STCBL. For details, please call 17922137 or 77922137 during working hours. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 16th of November 2022 before 10:30 AM, and it will be opened on the same day at 11 AM. For more details, please contact our procurement section at 02322600 or email at procurementbbs.bt@gmail.com. The Bhutan Broadcasting Service would like to invite sealed bids from the eligible firms for the supply of encoder or decoder sets. The tender documents must be submitted to the procurement section at the head office of BBS Thimphu within 16th of November 2022 before 10:30 AM, and it will be opened on the same day at 11 AM. For further information, please call 02322600 during office hours or email at procurementbbs.bt@gmail.com. The Bhutan Amateur Athletic Federation is organizing the Thimphu Half Marathon on the 1st of November 2022 as a tribute to the coronation of His Majesty the Druk Gyalpo. Therefore, all interested runners, both national and foreigners, may register immediately during the office hours. For further details, please call Mr. Tsitum Yezer at 17716503 or Miss Pinky Pulami at 17591404. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, You can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculate numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number, which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm gonna offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forest in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks. And they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31, so another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1, And I did a calculation earlier, that's 524,287. And that was the biggest prime number that we knew in the 17th century, in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenged you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So, if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. This winter, plan your pilgrimage to Gaya with Drukair, Royal Bhutan Airlines. Starting this December, Drukair resumes flights to Gaya every Wednesday and Sunday. For bookings, please write to inquiry@drukair.com.bt or call toll-free number 1300. You can also book your flights using Drukair's mobile app from the comfort of your home. Bookings are now open. The Thimphu Thromde informs the general public that the annual census for the year 2022 will be conducted from 3rd of November till 23rd of December 2022. The annual census schedules are as follows. For Taba and Dechencholing, it will be conducted from 3rd till 9th of November, and from 10th till 18th of November, it will be held for Chungshina and Kawa Jangsa. From 21st till 25th of November, it will be held for Motithang, and for Changangkha, it will be held on 28th of November till 2nd of December. From 5th till 9th of December, it will be held from Norzin Lam, and for Changmangthu and Olakha, it will be held from 12th till 16th of December. From 19th till 23rd of December, it will be held for Babesa. In this regard, the head of family or an eligible family member from every household is asked to report for the annual census to Civil Registration and Census Division as per the schedule without fail. The Thromde administration shall not be held responsible for any discrepancy in future due to non-compliance. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to procurement section, head office, BBS in Thimphu within 7th of November 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 AM to our procurement section, head office, Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322770 or 02322600 during office hours. Are you stranded on the road? If so, the State Trading Corporation of Bhutan Limited is introducing STCBL Mobile Service Center from 24th of October 2022, and their vans and technicians will come to your assistance. For the time being, the service shall be provided only for Toyota, Tata, Eicher and SMLI vehicles purchased from STCBL. For details, please call 17922137 or 77922137 during working hours. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 16th of November 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. The Bhutan Broadcasting Service would like to invite sealed bids from the eligible firms for the supply of encoder or decoder sets. The tender documents must be submitted to the procurement section at the head office of BBS Thimphu within 16th of November 2022 before 10:30 a.m. and it will be opened on the same day at 11 a.m. For further information, please call 02-322-600 during office hours or email at procurementbbs.bt@gmail.com. The Bhutan Amateur Athletic Federation is organizing the Thimphu Half Marathon on the 1st of November 2022 as a tribute to the coronation of His Majesty the Druk Gyalpo. Therefore, all interested runners, both national and foreigners, may register immediately during the office hours. For further details, please call Mr. Tsitum Yezer at 17716503 or Miss Pinky Pulami at 17591404. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, you're watching BBS News with Kezang Wangmo. In the headlines. Piggery farms in Tsirang struggling to find market. Royal Highland Festival in Laya ends. And suspect escapes from police through hospital window in Thimphu. Piggery farms in Tsirang have been struggling with marketing challenges for quite some time now. With demand gone down drastically, the farmers said they have been fetching an all-time low price for pork. The district currently has over 400 piggery farms. Wanchu Juwan, a former tour operator, returned home after the pandemic disrupted his tourism business. Back home, he saw a new way to earn his living by setting up a mega piggery farm in Tsirang. But with no market, his business has been at a halt. Now it's totally opposite la, totally irony བཟུམ་ཅིག་འགྱོ་དེ་ལགས། It's totally opposite. Like, there is no market, we are not able to sell whatever we product la, we are not able to sell that. Then moreover, when we not able to sell, we are not able to pay back loan, we are not able to buy, like, a feeds, karma feeds. And the story is no different for other piggery farmers. A kilogram of pork used to cost around 500 to 550 ngultrum about a year ago. But today it has fallen below 280 per kilogram. अनि अब यहाँ हाम्रो प्रोडक्सन छ। We have enough pigs ready for meat production, but we are not able to sell them off. If the government could help us improve the market accessibility, we would be able to upscale pork production, which would help achieve meat self-sufficiency. राम्रोसँगले गरिदिएर पब्लिकहरूलाई। मार्केट पाउनलाई चाहिँ के गर्नुपर्छ गभर्मेन्ट भन्ने, गभर्मेन्टले राम्रोसँग रिसर्च गर्नु। I feel that it is important for the government to conduct proper research on the pork production in the country. Looking at the production in the country, the government should import pork only if the country cannot meet the country's demand. This would help solve pork marketing issues. त्यो भयो भने हामीले मार्केटलाई हामी प्रब्लम केही पनि हुँदैन। The piggery farmers in the district suspect there is still an inflow of pork from India amid the temporary ban. Following an outbreak of African swine fever in neighboring Indian states, the government banned the import of pork in July this year. I went to the meat shop and I asked, I questioned them la. Then they said, like, they have still stock down there in Phuentsholing la, in chiller house. They have more than 150 metric ton they have stock la. But now it's almost 2 months, still they have stock la. Then it's very difficult to understand either they are importing or they are just, they have in the stock la. That's the main reason I think we are not able to sell our product also la. And while the demand for local pork has fallen, it's the loan repayment and rising feed prices that have added to their worries. We are already dragged to the court by feed agent, and we have to pay the loan on time. So last time they called me, the court called me and just made a installment basis. When there's no market for egg and for pork, so they stop them giving the credit. Meanwhile, livestock officials said that one of the reasons for the low price could be the overall increase in pork production across the country after the pandemic. And the other reason is piggery farmers not following a uniform farm gate price set by the Department of Livestock, thereby leading to price variations. The officials added that the Bhutan Agriculture and Food Regulatory Authority, in collaboration with the Integrated Checkpost Authority, are keeping close vigilance on illegal imports across the porous border. So far, there have been no recorded cases of illegal imports. For Pema Tsewang in Tsirang, Sonam Pem for BBS News. And to get a better picture of the situation, we will now be talking to Wangcho Chuan, who is a piggery farm owner and also the chairman of the Tsirang Piggery Farmers Group la. Kuzuzangpo la, can you hear us la? Kuzuzangpo la. Yes. I'm Wangcho Chuan la. Yes, kuzuzangpo, Mister Chuan. So could you help us understand, is the situation similar for all the other 400, you know, piggery farmers in the district la? Yes la, madam. Actually, I was working in tourism field la, but due to pandemic, everyone knows the tourism condition la. So I decided to go village and establish a multi-mega farm la. So after establishing the farm, we farmers ask subsidy from government la. Then some ask loan, and we establish a farm la. But when we harvest, the market are totally saturated la. We farmers are not able to sell our product la, especially egg and pork la. Yes. Now we farmers have lot of problem la, lot of problems with farmers la. We are not able to pay our loan, not able to buy feeds for pig or poultry, and lot of court case between farmer and feed agent la. They are not able to pay the credit, and there are a lot of this la court case la. Yes la. And, you know, some of the piggery farmers are alleging that, you know, there are still some illegal imports of pork in the country, and that is one of the reasons for the challenges that you all are facing. So what about when the temporary ban is lifted? What solutions are you looking at after the lift la? Actually, like, due to this frozen imported meat la, last time, actually August 1st, the Minister of Agriculture, they have circulated the letter saying that they have banned the meat. But I have noticed, I have visited all the meat shops and I have noticed they have lot of stock down there in this cold storage in Phuentsholing la, more than 150 metric ton la. So due to that, we are not able to sell our production la. So as you mentioned, like, my suggestion la, if government could encourage all vendors, especially outlets, meat shops, to help and support farmers la by selling their local products la, which will benefit farmers as well as consumer la. It's organic la. Yes la. Shall I add la one point la? Yes la. If government could provide farmers outlet in and all dzongkhag la, so farmers can sell their product easily also la. Yes. And, you know, is there any possibility of lowering the price of the pork lower than the imported ones to solve this issue la? Actually, the livestock, they have circulated the letter regarding the price la, local pork la. The price which they have circulated letter is the equivalent to the import pork la. The selling price is only 450 per kg in the market la. Yes. And, you know, so the livestock officials mentioned in the story that some of the piggery farmers are not following the price set by the Bhutan Livestock Development Corporation. Do you agree with the statement la? I think it's not true la, because everybody knows la. If everybody go and see in the market, the truth is there la. We farmer, like, we used to take pork to town, especially Thimphu. Yes. So actually, as per the circulated letter given by Ministry of Agriculture, our farm gate price is 300 per kg la. But, yes, but when you take the pork to the Thimphu also, we are not able to sell 250 per kg la, and 250 per kg la. That's the problem la. Yes, and thank you so much for joining us, Mister Wangcho Chuan. And over in Pema Gatshel, the only broiler farm in the district is also facing difficulty finding a market. Ngawang Tshering established the farm in August to minimize the import of chicken in the country, but today he is struggling to sell the chickens. A broiler farm raises chicken for its meat. Ngawang Tshering from Borangma village in Norbugang Gewog raised 1,500 chicks on his farm. Normally, the birds mature by day 45 and are sold off. But Ngawang had to keep his chickens past the 45 days as he hasn't been able to find a proper market. I don't have a meat shop, so I couldn't sell the products on time. So if I can sell them in bulk right after 45 days, I will run into a loss. Even after 45 days, I have to feed them. Cost of the feed is high, and that's why I incur the loss. Today, he has more than 100 chickens left on his farm. He managed to sell the rest to Mongar and Nganglam for around 250 ngultrum per kilogram. He said most meat shops in Nganglam don't want his products as the imported ones are cheaper. Now he is planning to reduce the number of birds he raises. Now it would be better if I procure 500 chicks. Initially, I was unaware of this difficulty and procured about 1,500 chicks. Now I will raise only 500 chicks so that I don't run into a loss. He added that he is also planning to open his own meat outlet in Nganglam. Although upset, Ngawang says he will not give up and instead wants to explore new ways to make his business a success. For Thinley Dorji in Pemagatshel, Tshering Zam, BBS News. And now, moving on to our next story. The NCHM has forecasted moderate to heavy rain in the southeastern, eastern and central parts of the country from today evening till tomorrow. The centre says Cyclone Sitrang is all set to intensify into a severe storm during the next 12 hours. The rest of the regions can expect mostly cloudy weather with light rain. Gusty wind is also likely over the eastern parts of the country. The fifth Royal Highland Festival in Laya Gasa has come to end. Thousands of people took part in the two-day event that concluded today. The festival also provided the opportunity for Highlanders from different communities to showcase their different culture and products. People of the Highland communities from 10 districts took part in the festival. Visitors at the Royal Highland Festival were able to get a glimpse of the unique dresses, local customs and products of the highland communities. For some visitors, like Sakteng Gup Tsewang Tsering from Trashigang, it was their first time at the festival. He says he enjoyed sharing his experiences and his culture with others at the event. But apart from representing his gewog and showcasing the local products, he says he wanted to learn about the preparation works as his gewog is also planning to host a similar event soon. I came here to see the dealings of people and the preparation works of such a big event. This is mainly to get experience myself so that I can do such preparation works successfully while celebrating such a big event in my gewog next year. Therefore, I felt I'm extremely fortunate and happy to get this opportunity. ཉམས་མྱོང་ཡང་གནམ་མེད་ས་མེད་ལེགས་ཤོམ་ཅིག་ཐོན་ནི་མས་ཟེར་ཏེ་ང་ར་གི་སེམས་ཁ་ལུ་སྐྱེས་ཏེ་ཡོད་ཟེར་ཞུ་ནི་ལགས། Some say the sharing of cultures and tradition has also allowed them to discover hidden economic opportunities for the local people. I found that people of Laya mostly need bags and ropes made of yak hairs for their horses, which they don't have right now. I realized that we can make these things at our place and sell it to them in future. Previously, I didn't see many highlanders taking that much interest in herding yaks. However, after the introductions of the Royal Highland Festival, I found the culture of herding yaks and the living standard in the communities have improved. The event also saw many items on display, including local products as well as new creations such as the BLDC's egg powder. It is exceptionally convenient as there's no risk of it breaking during transportation. This is the main reason for producing the egg powder. Otherwise, if we bring a tray of eggs which contains 30 numbers, there's a high chance that almost half of them will break during transportation. ཕྱེད་ཀ་ཅིག་ཆག་ནི་གི་ཉེན་ཁ་འདུག་པ་ལགས། Various cultural activities such as the Yak Cham of Sakteng, traditional horse races, and the display of decorated yaks and horses of the different highland communities were also held in the event. The first Royal Highland Festival was initiated by His Majesty the King in 2016 as an annual event celebrating and showcasing the unique highland culture and beauty. For Changa Dorji in Gasa, Sonam Pem for BBS News. And the Regional Immigration Office in Phuentsholing has announced that anyone entering or exiting the country through the pedestrian terminal will have to pay a user's fee of 10 ngultrum. This system is set to begin from next month. And the police are appealing for public help in their search for a runaway suspect. The under-trial detainee escaped from the National Referral Hospital in Thimphu. 46-year-old Namgay Tshering from Paro was referred to the hospital, but he escaped from the toilet window today. The police have announced a reward of 50,000 ngultrum to anyone who can provide information leading to his rearrest. And it is rare to see someone in the country make a living solely from sports. It may have seemed impossible in the past, but today many athletes are proving this wrong. 26-year-old Tenzin Dorji is one of them. A professional footballer, he was chosen as the most valuable player in the recent Coronation Cup and won a ticket to witness the World Cup in Qatar. Tenzin Dorji plays as a central defender for Druk Lhayul FC. His first step into professional football began in 2016 at the age of 17 when he started training under the Bhutan Football Federation. Back then, he says he would get an allowance of only 2,000 ngultrum a month. Tenzin says it was his passion for the game that kept him going despite all the challenges, including financial problems. ད་རེས་ནངས་པ་ང་བཅས་བ་དྲགཔ་ལགས། There are much more talented athletes in different fields. My message to the youth is to not give up on your passion, because if you're determined and resilient enough, you can pave your way towards success. དེ་ལས་རང་རང་སོ་གི་འདུག་པ་ལགས། Tenzin says he was inspired by the famous Spanish footballer Fernando Torres. Today, he is an important player for both club and country. But he says more support is needed to encourage talented youth to take up sports-oriented career paths. ཡུཐ་ཚུ་ལུ་སཔོརཊ་འབད་མི་ལེ་ཤ་ཡོད་ལགས། If relevant organizations can support aspiring players who lack moral support, it would enable the youth to sustain from sports. Furthermore, it would help curb the problem of youth indulgence in harmful activities. So, other than sports, ཁོང་སོ་སོ་ནང་ཨིན་བོལབ་མི་འགྱོ་ནི་འབད་བ་ལགས། Today, Tenzin gets 30,000 ngultrum from the BFF and a salary from his parent club, which he says is enough to meet his expenses. He says he owes all his achievements to his hard work, determination, and support from his parents. For Tashi Yangden, Yeshe Gyaltsuen, BBS News. Now, in international news, Rishi Sunak is all set to become the next UK Prime Minister after he won the race to lead the Conservative Party. He will be replacing Liz Truss, the outgoing leader who only lasted 44 days in the job before she resigned. He defeated politician Penny Mordaunt, who failed to get enough backing from lawmakers to enter the ballot, while former PM Boris Johnson withdrew from the contest, saying he could no longer reunite the party. According to the BBC, the 42-year-old will become the UK's first British Asian PM and the youngest in more than a century. It has not yet been confirmed when he will formally become Prime Minister. And Australia's flood crisis has entered its third week as heavy rains lash east. Already flooded towns across Australia's east were on high alert today after a weekend of heavy rains. Authorities are warning a wild weather system could persist until later this week and trigger renewed riverbank bursts. Thousands of homes and farms over a wide strip of New South Wales and Victoria, Australia's two most populous states, have been flooded. Five people in the country have lost their lives as the year's fourth flooding crisis in the east entered its third week. About 200 flood warnings remained in place in both states as of today morning, with 132 of those in New South Wales. Residents in parts of a town called Lismore, already devastated by floods in March, faced another deluge after up to 8 inches of heavy rain over the weekend. A severe weather warning was cancelled on Monday, but the region is still on flood alert. Many agricultural regions have been severely impacted. In neighbouring Victoria State, residents of a town remained sheltered behind a dirt levee erected last week as the Murray, Australia's longest river, broached a near 30-year high. The federal government on Monday said it would set aside about 570 million Australian dollars to speed up the processing of relief payments a day ahead of publishing the national budget. Gyalzang Choden, BBS News. Now, a reminder of the headlines. Piggery farms in Tsirang struggling to find market. Royal Highland Festival in Laya ends. And suspect escapes from police through hospital window in Thimphu. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. This winter, plan your pilgrimage to Gaya with Drukair, Royal Bhutan Airlines. Starting this December, Drukair resumes flights to Gaya every Wednesday and Sunday. For bookings, please write to inquiry@drukair.com.bt or call toll-free number 1300. You can also book your flights using Drukair's mobile app from the comfort of your home. Bookings are now open. The Thimphu Thromde informs the general public that the annual census for the year 2022 will be conducted from 3rd of November till 23rd of December 2022. The annual census schedules are as follows. For Taba and Dechencholing, it will be conducted from 3rd till 9th of November, and from 10th till 18th of November, it will be held for Chungshina and Kawa Jangsa. From 21st till 25th of November, it will be held for Motithang, and for Changangkha, it will be held on 28th of November till 2nd of December. From 5th till 9th of December, it will be held from Norzin-Lam, and for Changmangthu and Olakha, it will be held from 12th till 16th of December. From 19th till 23rd of December, it will be held for Babesa. In this regard, the head of family or an eligible family member from every household is asked to report for the annual census to Civil Registration and Census Division as per the schedule without fail. The Thromde administration shall not be held responsible for any discrepancy in future due to non-compliance. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to procurement section, head office, BBS in Thimphu within 7th of November 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours or log on to www.bbs.bt.